ཙན་དན་བཀོད་པའི་རྒྱལ་ཁབ་ནང་། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་འདི་ཞུ་གེ། ནད་ཡམས་ཀོ་བིཌ་19ལུ་བརྟེན་ཏེ་སྟབས་མ་བདེཝ་ཚུ་ཐོན་ཏེ་འབད་རུང་རྒྱལ་ཁབ་ཀྱི་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་སྒྲུབ་ནི་གི་ཐད་ལུ་ཤུགས་ལེགས་ཤོམ་སྦེ་ཐོན་དོ་ཡོདཔ་ཨིན་མས། ཏེ་ཡུན་བརྟན་གོང་འཕེལ་དམིགས་ཡུལ་གྱི་སྙན་ཞུ་2023ཅན་མ་དང་འཁྲིལཝ་ད་ད་ལྟོ་ཚུན་ཚོད་ཡུན་བརྟན་གོང་འཕེལ་གྱི་དམིགས་ཡུལ་བརྒྱ་ཆ་40ལྷགཔ་ཅིག་གྲུབ་ཚར་ཏེ་ཡོདཔ་ཨིན་མས། སྙན་ཞུ་འདི་ནང་ལུ་དམིགས་ཡུལ་ཚུ་སྒྲུབ་ནི་གི་ཐད་ཁར་ལུ་རྒྱལ་ཁབ་སོ་སོའི་ལཱ་ཤུལ་ཚུ་དབྱེ་ཞིབ་འབད་དེ་ཡོདཔ་ཨིན་མས། ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་ཡང་འཛམ་གླིང་སྤྱི་ཚོགས་ཀྱིས་དབུལ་ཕོངས་རྩ་མེད་བཏང་ནི་དང་རང་བཞིན་གནས་སྟངས་དང་གནམ་གཤིས་ཚུ་ཉེན་སྲུང་འབད་ནི་བརྩིས་ཏེ་རྒྱལ་སྤྱིའི་དམིགས་ཡུལ་17བཀོད་དེ་ཡོད་མི་ཚུ་ཨིན་མས། ཏེ་དམིགས་ཡུལ་འདི་ཚུ་ཡང་སྤྱི་ལོ་2030གི་ནང་འཁོད་འགྲུབ་དགོཔ་ཨིན་མས། ཡུན་བརྟན་གོང་འཕེལ་དམིགས་ཡུལ་གྱི་སྙན་ཞུ་དང་འཁྲིལཝ་ད་དམིགས་ཡུལ་17ཡོད་ས་ལས་འབྲུག་རྒྱལ་ཁབ་ཀྱིས་དམིགས་ཡུལ་13པ་གནམ་གཤིས་དང་ལེན་གྱི་དམིགས་ཡུལ་འདི་འགྲུབ་ཚུགས་ཏེ་ཡོདཔ་སྦེ་བཀོད་ནུག། ཏེ་འཛམ་གླིང་སྤྱི་ཚོགས་ཀྱི་གནད་དོན་མཉམ་འབྲེལ་པ་གིས་བཤད་མི་ནང་རྒྱལ་ཁབ་ནང་ནགས་ཚལ་ཉམས་སྲུང་གི་ཐབས་ལམ་དམ་དམ་སྦེ་ཡོད་མི་ས་གཞི་འཛིན་སྐྱོང་གི་ལས་རིམ་ཚུ་ལས་བརྟེན་མཐའ་འཁོར་དང་གནམ་གཤིས་དང་ལེན་གྱི་དམིགས་ཡུལ་འགྲུབ་ནི་ལུ་ཕན་ཐོགས་ཅི་ཟེར་ཨིན་མས། In South Asia, Bhutan continues to be a leader. ལྷོ་ཨེ་ཤི་ཡ་ལུ་མཐའ་འཁོར་ཉམས་སྲུང་དང་སླར་འབྱུང་ནུས་ཤུགས་དེ་ལས་མི་སྡེའི་ཕན་ལྡན་གྱི་ཐད་ཁར་འབྲུག་རྒྱལ་ཁབ་འདི་དྲག་ཤོས་ཅིག་ཨིན། དེ་འབདཝ་ལས་ཁྱིམ་ཚང་རྒྱལ་ཁབ་ཚུ་ལས་ཡང་ངོས་ལེན་ཡང་ལེགས་ཤོམ་སྦེ་ར་ཐོབ་སྟེ་ཡོད། འབྲུག་གི་ཁ་ཐུག་ལས་གནས་ཚད་འདི་མཐོ་དྲགས་སྦེ་བཟོ་སྟེ་ཡོད། Bhutan has also set the bar very, very high. མོ་གིས་སླབ་མི་ནང་རྒྱལ་ཁབ་ནང་གནམ་གཤིས་ལུ་བརྟེན་པའི་བྱེམ་ཕོག་ནིའི་ཉེན་ཁ་ཆེ་སུ་ཡོདཔ་ལས་དམིགས་ཡུལ་འདི་འགྲུབ་ནི་ལུ་བརྩོན་ཤུགས་བསྐྱེད་བསྐྱེད་ས་སྡོད་དགོ་ཟེར་ཨིན་མས། དེ་བཟུམ་སྦེ་གསོ་བ་དང་ཤེས་རིག་དང་འབྲེལ་བའི་དམིགས་ཡུལ་ཚུ་གི་ཐད་ལུ་ཡང་ཡར་དྲག་སྦོམ་སྦེ་ར་སོང་ཡོདཔ་ཨིན་མས། འཛམ་གླིང་སྤྱི་ཚོགས་ཀྱི་གནས་སྡུད་དང་འཁྲིལ་བ་ཅིན་སྤྱི་ལོ་2015ལས་2021གི་བར་ན་ཨ་ལུ་གསར་སྐྱེས་ཤི་མི་གི་ཚད་གཞི་འདི་བརྒྱ་ཆ་3ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་མས། དེ་བཟུམ་སྦེ་སློབ་གྲྭ་ཆུང་བ་ནང་གསར་བཙུགས་ཀྱི་ཚད་གཞི་འདི་བརྒྱ་ཆ་93དང་འབྲིང་རིམ་སློབ་གྲྭའི་ཚད་གཞི་འདི་བརྒྱ་ཆ་90ལྷགཔ་ཅིག་ཡོདཔ་སྦེ་བཀོད་ནུག། I'd be remiss if I also didn't mention the focus on education and healthcare has also གསོ་བ་དང་ཤེས་རིག་གི་ལས་སྡེ་ནང་ལུ་ཡང་གྲུབ་འབྲས་ལེགས་ཤོམ་སྦེ་ར་ཐོན་ཏེ་ཡོད། དེ་གུ་འབྲུག་རྒྱལ་ཁབ་ཀྱིས་ཤེས་ཡོན་དང་དཔལ་འབྱོར་གྱི་གོ་སྐབས་བརྒྱུད་དེ་ཨམ་སྲུ་དང་ཨ་ལུ་ཚུའི་ལྕོགས་གྲུབ་ཡར་རྒྱས་གཏང་ནི་ནང་བརྩོན་ཤུགས་བསྐྱེད་དེ་ཡོད། Opportunities. And this is reflected in its commitment to gender equality. སྙན་ཞུ་དང་འཁྲིལཝ་ད་དེ་སྦེ་གྲུབ་འབྲས་ཚུ་སྟོན་ཏེ་ཡོད་རུང་འབྲུག་རྒྱལ་ཁབ་ལུ་དབུལ་ཕོངས་རྩ་མེད་གཏང་ནི་དང་འོང་འབབ་ཡོདཔ་དང་མེད་པའི་བར་ན་ཁྱད་པར་ཉུང་སུ་བཟོ་ནི་དེ་ལས་དཔལ་འབྱོར་གྱི་ལས་རིམ་སོ་སོ་བཟོ་ནི་དང་ཉེན་ཁ་ཆེ་སུ་ཡོད་མི་སྡེ་ཚན་ཚུའི་དགོས་མཁོ་སྒྲུབ་ནི་གི་ཐད་ཁར་སྟབས་མ་བདེཝ་ཚུ་འབྱུང་དོ་ཡོདཔ་ཨིན་མས། When we look at all of these together, we need to understand. དེ་ཚུ་ག་ར་ལྟ་བ་དང་དམིགས་ཡུལ་ཚུ་གི་བར་ན་འབྲེལ་བ་ཡོདཔ་ཨིནམ་ཧ་གོ་དགོ། འབྲེལ་བ་ཡོདཔ་ལས་བརྟེན་ལཱ་ཚུ་ཡང་མཉམ་འབྲེལ་འབད་དགོ། དམིགས་ཡུལ་ཚུ་སྒྲུབ་ནིའི་དོན་ལུ་ལས་དོན་ལེ་ཤ་ཅིག་དང་འབྲེལ་བ་ཡོདཔ་ལས་ལཱ་ཡང་ལེ་ཤ་འབད་དགོཔ་ And stakeholders need to come together to agree on how this is going to happen. ད་རེས་ཡུན་བརྟན་གོང་འཕེལ་དམིགས་ཡུལ་གྱི་གནས་རིམ་ནང་རྒྱལ་ཁབ་166གི་གྲས་ལས་འབྲུག་རྒྱལ་ཁབ་འདི་ཨང་61པ་ནང་ཚུད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གསུང་རབ་གསེར་བྲིས་ལས་ཁང་གིས་ཤོག་ལེབ་444ཡོད་མི་བརྒྱད་སྟོང་པ་འདི་ད་རེས་ཧཱ་རྫོང་ཁག་བདག་སྐྱོང་ལུ་རྩིས་སྤྲོད་ནུག། ཏེ་བརྒྱད་སྟོང་པ་འདི་ཡང་སངས་རྒྱས་ཀྱི་གསུང་རབ་ཚུ་གི་གྲས་ལས་རྩ་ཅན་དང་ཁག་ཆེ་ཤོས་ཅིག་སྦེ་བརྩིཝ་ཨིན་མས། ཏེ་རྒྱལ་པོའི་གཟིམ་དཔོན་ཡིག་ཚང་གི་འོག་ལུ་ཡོད་མི་བཀའ་འགྱུར་གསེར་བྲིས་ལས་འགུལ་འདི་སངས་རྒྱས་ཀྱི་གསུང་རབ་ཚུ་གསེར་གྱིས་བྲི་ནི་གི་དོན་ལས་གཞི་བཙུགས་འབད་ཡོདཔ་ཨིན་མས། བརྒྱད་སྟོང་པ་གསེར་བྲིས་ཅནམ་འདི་ཧཱ་རྫོང་ཁག་ལུ་རྩིས་སྤྲོད་པའི་སྐབས་ལུ་གཞུང་གྲྭ་ཚང་གི་ཧེ་མའི་གཙུག་ལག་སློབ་དཔོན་གྱིས་དབུ་བཞུགས་གནང་ཡི། དོ་རུང་རྩིས་སྤྲོད་ཀྱི་རྟེན་འབྲེལ་འདི་ནང་ལུ་རྒྱལ་པོའི་གཟིམ་དཔོན་ཡིག་ཚང་ནང་ལས་འཐུས་མི་ཚུ་དང་ཧཱ་རྫོང་ཁག་ནང་ལས་རབ་སྡེའི་བླམ་གནས་བརྟན་དང་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་བརྒྱད་སྟོང་པ་འདི་གསེར་གྱིས་བྲི་ནི་གི་དོན་ལས་དངུལ་ཀྲམ་ས་ཡ་ཕྱེད་དང་བཞི་གནས་ཡོདཔ་ད་མ་དངུལ་ཚུ་ཡང་ཧཱ་རྫོང་ཁག་གི་མི་སེར་ཚུ་གིས་ཞལ་འདེབས་ཕུལ་ཡོདཔ་ཨིན་མས། ཏེ་ང་བཅས་ར་གི་རྒྱལ་ཁབ་འདི་ནང་ལུ་གསེར་གྱི་གླེགས་བམ་ཟེར་མི་འདི་དང་ཕུ་ལས་ཡང་ཨ་ཙི་རེ་འདི་ཡོད་ཡོད་ནི་འདི་ཨིན་རུང་གསརཔ་བཞེངས་བཞེངསཔ་འདི་ཡོད་ར་མེད། ཏེ་མེད་མི་འདི་ད་རིས་ང་བཅས་ཀྱི་ཏེ་གསེར་བྲིས་ལས་ཁང་གིས་སྦེ་མངའ་བདག་རིན་པོ་ཆེ་བཀའ་དྲིན་གྱི་འོག་ལུ་ང་བཅས་ཀྱི་ཧཱ་རྫོང་ཁག་གིས་སྦེ་བཞེངས་ནི་འགོ་བཙུགས་ཅི་ཟེར་ཞུ་ནི། ལཱ་གི་འགོ་འདི་ཧཱ་གི་རྫོང་ཁག་ལས་འགོ་བཙུགས་ཅི། བཙུགས་དགོ་མི་འདི་ཏེ་དང་ཤ་ལས་ང་བཅས་ཀྱི་ཏེ་བཀའ་འགྱུར་འདི་གྲུབ་ཚར་ཞིནམ་ད་ལས་མངའ་བདག་རིན་པོ་ཆེ་གི་བཀའ་འགྱུར་འདི་གྲུབ་ཞིནམ་ད་ལས་དེ་ལས་བཀའ་རྒྱ་འདི་ད་རུང་ར་གསེར་བྲིས་ལས་ཁང་འདི་སྒོ་མ་བསྡམ་པར་འཕྲོ་མཐུད་དེ་ར་བཞག་དགོ་པའི་བཀའ་རྒྱ་གནང་། ད་རྫོང་ཁག་འདི་ཚུ་གི་རྒས་འཁོགས་དང་ཐུགས་ཁུར་འདི་ང་བཅས་ཀྱིས་སྒྲུབ་དགོ་པའི་བཀའ་གནང་ཞིནམ་ད། ཨི་ཊ་ལི་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་སྤྱི་ལོ་2024ལོའི་ Boxing First World Qualification Tournament ཟེར་མི་མཛོ་ཁལ་འགྲན་བསྡུར་ནང་ལུ་འབྲུག་པའི་མཛོ་ཁལ་རྒྱལ་མི་བཀྲ་ཤིས་འོད་ཟེར་འདི་གཟུགས་ཀྱི་ལྗིད་ཚད་ཀེ་ཇི་57གྱི་དབྱེ་ཁག་ནང་ལུ་ནིའུ་ཛི་ལེནཌ་གི་མཛོ་ཁལ་རྒྱལ་མི་ཨེ་ལེགསི་མིའུ་ཀི་ཀ་ལས་ཕམ་ཡོདཔ་ཨིན་མས། ཏེ་འགྲན་བསྡུར་འདི་དུས་ཅི་ཧྥ་རན་སི་གི་ས་གནས་པེ་རིསི་ལུ་སྦེ་འགོ་འདྲེན་འཐབ་ནི་ཨིན་མི་སམ་མར་ཨོ་ལིམ་པིགསི་གི་དོན་ལུ་གོ་སྐབས་ཀྱི་འགྲན་བསྡུར་ཅིག་ཨིན་མས། ནངས་པ་འབྲུག་པའི་མཛོ་ཁལ་རྒྱལ་མི་བཀྲ་ཤིས་དབང་འདུས་ཀྱིས་གཟུགས་ཀྱི་ལྗིད་ཚད་ཀེ་ཇི་51གི་དབྱེ་ཁག་ནང་ལུ་དོ་འགྲན་འབད་ནི་ཨིན་མས། ཏེ་པེ་རིསི་གི་ཨོ་ལིམ་པིག་ནང་ལུ་མི་ངོམ་49ལུ་གོ་སྐབས་ཡོད་མི་གི་དོན་ལས་མཛོ་ཁལ་རྒྱལ་མི་600ལྷགཔ་ཅིག་གིས་དོ་འགྲན་འབད་དོ་ཡོདཔ་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁ་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་བྱང་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་སིམ་སིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ད་ཕྱི་ཁ་ཉིནམ་གསུམ་གྱི་རིང་ནུབ་དང་བྱང་དེ་ལས་ཤར་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་དང་པའི་གི་26གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི། གོ་གནས་གསརཔ་བཀོད་ནི། ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི། ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི། ཁྱིམ་གསརཔ་ནང་ལུ་འཛུལ་ནི། དེ་ལས་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་27གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི། གོ་གནས་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི། སྡོད་གནས་སྤོ་ནི། བང་མཛོད་བཙུགས་ནི། ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་གི་བསྟུན་གྲོས་འབད་ནི། ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི། ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། འབྲུག་གི་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt ནང་ལུ་སྤྱི་ཟླ་3པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་2023434341དང་ཡང་ན་ཐད་ཀར་ཨང་40033ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་ས་ཁོངས་འཆར་གཞི་གསུམ་པའི་ནང་ཚུད་མི་སའི་ཇོ་བདག་ཚུ་དང་གཅིག་ཁར་སྟོང་ཅན་འདི་ས་གནས་ས་ཁོངས་འཆར་གཞི་གསུམ་པའི་ནང་གྲལ་བཙུགས་འབད་ནི་ཨིན་པའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཅིག་སྤྱི་ཟླ་3པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལས་རྫོང་ཁག་ཚོགས་འདུ་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་སའི་ཇོ་བདག་ཚུ་གིས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་གོང་འཁོད་ཚེས་གྲངས་ལུ་བཅའ་མར་གཏོགས་མ་ཚུགས་པ་ཅིན་སྟོང་ཅན་འདི་ས་གནས་ས་ཁོངས་འཆར་གཞི་གསུམ་པའི་ནང་གྲལ་བཙུགས་འབད་ནི་ལུ་ངོས་ལེན་ཡོདཔ་སྦེ་ཆ་བཞག་ནི་ཟེར་ཨིནམ་མ་ཚད་ཤུལ་ལས་འདི་དང་འབྲེལ་བའི་ཉོགས་བཤད་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ངོས་ལེན་མི་འབད་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་འདི་སྤྱི་ཟླ་3པའི་སྤྱི་ཚེས་7ལས་8རང་ཟླ་དང་པའི་27ལས་28ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་ལུང་ཕྱོགས་ཁག་གི་འགོ་དཔོན་ཡོངས་ཀྱིས་སྤྱི་ཟླ་3པའི་སྤྱི་ཚེས་7ཀྱི་དྲོ་པ་ཆུ་ཚོད་8:30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་11དང་12ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་འོན་ཕོ་ལྷ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་3པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་3པའི་སྤྱི་ཚེས་10དྲོ་པ་ཆུ་ཚོད་9:30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་འབྲུག་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་2023226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་མས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགསཔ་ཨིན་ན་ཟེར་བ་ཅིན་དེ་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་དེ་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་དེ་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གིས་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་དེ་ཡང་དེ་ལས་ཚེ་ཟད་དེ་གིས་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་ཤི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུམ། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་མང་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་འཇུག་པའི་རྟེན་འབྲེལ་ཕུན་སུམ་ཚོགས་དགོ་པས། དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་ལུ་ལོངས་སྤྱོད་སྡོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་མས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་ཏེ་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་སྔོན་བསགས་རྗེས་འབྲེལ་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་ཅིག་དང་ཕྱད་དེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། དེ་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་གྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཡིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གིས་འབད་ས་ཅིག་རུང་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོཔ་ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་ཏེ་འབད་ས་ཅིག་རུང་རིང་ཐག་ལོ་100་དེ་ལས་90་དེ་ལས་80་ ཏེ་ཐུང་ཀུ་ར་དེ་ལས་ཏེ་70གི་འོག་རྒྱུ་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་སྒྲུབ་པ་ཅིན་ང་བཅས་མིའི་ལུས་འདི་ཐོབ་འདི་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གིས་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པར་སྦེ་རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། རེ་ཅིག་སྐབས་ཚོང་ཁང་ནང་ལས་ཕར་འགྱོ་རོགས་ཀྱི་ཅ་ལ་རེ་བརྐུ། ཏེ་འདི་མེན་འདི་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་ཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས་ཐབས་ཆག་ཐབས་ཆག། ང་བཅས་ར་མི་ལུས་འབྱོར་པོ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་ཅིག་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི་ཨིན། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་ཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེགས་ཤོམ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕམ་གྱི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ན་བ་བསད་དགོ་ཟེར་ན་ར་བསད་དགོ་ཟེར་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལུ་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་པས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གི་ཕོག་ས་འདི་ཁར་ལུ་ཏེ་ཁྱེགས་དང་སྦ་མོ་ཚུ་མི་འོང་ཞུ་ཡར་འོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ཕོ་ཁ་ཚུ་ནང་ལུ་ལྟ་བུ་ན་བུ་ཁྱེགས་ཀྱིས་ཞུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གིས་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་བསྒྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་ཨིན་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལས་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་འདིའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག་སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཟེརཝ་ད་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བས། སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་ཕར་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བས། དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བས། ཨ་ནི་འབདཝ་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་པས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་བཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངན་སྨ་རམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱི་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོག་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་སྟེ་མེན་པར་ཏེ། ཏེ་ང་བཅས་ཀྱིས་སྨན་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་འབདན་ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་མངོན་ཤེས་མ་དགོ་པས། རིག་ཤེས་མ་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་དེ་ལས་བླ་མ་ཨིན་རུང་འདྲ། ད་དགེ་བཤེས་ཨིན་རུང་འདྲ། མཁན་པོ་ཨིན་རུང་འདྲ། དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བསྐྱལ་སྲོག་མ་བཅད་ཟེར་སླབ་མི་འདི་ཡང་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་འོང་དོ་འདི་གིས་དེ་ལུ་སྙིང་རྗེ་གི་སྒོ་ལས་དེ་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། ཏེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་སོང་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ས་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོགཔ་སྦེ་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་གཡུས་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་སྦེ་གིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གིས་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉི་མ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་མཆོད་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་དགེ་བ་རྒྱས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཨ་ནི་སྦེ་ཡོད། ཏེ་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་པ་དེ་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་འབྲེལ་ཏེ་སྨོན་ལམ་བཏབ་སྟེ་གིས་ཨ་ནི་འདི་ཏེ་ད་ལྟོ་རྡུལ་ཕྲན་ལས་འགྱོ་མ་ཚུགས་ཏེ་འབད་ས་ཅིག་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གིས་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་རྫིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མེས་ཀྱི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་ནུག། ལཱ་འཛོལ་ཞིནམ་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡར་ནམ་མཁའ་ལས་མར་རྡོ་འབུད་དོ་བཟུམ་སྦེ་འདུག་ག་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གིས་ལོ་ཏེ་ ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་ཟེར་མི་ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། འདི་ཚུ་གིས་དཔལ་འབྱོར་ལོངས་སྤྱོད་གྲ་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡར་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི་དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི་རིག་རྩལ་གྱི་སྒོ་ལས་ལཱ་འབད་མི་ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི་ཏེ་ཨ་ནི་ཚུ་ཏེ་ཡར་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད་ཨརཝ་རྐུ་ས་ལས་རྐུ་མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་རའི་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་གཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་སྦེ་འོང་ས་ཅིག་བལྟ་ད། བལྟཝ་ད་ར་ཤེས་པས། ཏེ་ཁོང་དང་འདྲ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 ་མ་ཚད་ཕྱེད་ཀ་གི་ཕྱེད་ཀ་བདའ་ཚུགས་མི་ཡང་འདུག་པ། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་རོ་ཁྱི་ཨིན་མས། ཨ་ནི་ཚུ་རང་གི་ཨ་ལུ་བཟུམ་སྦེ་འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ་དེ་ལས་ཏེ་གྲ་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོཝ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ཏེ་ཡར་འགོ་འདྲེན་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་གྱལ་ཁ་རྒྱ་ཙམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་སྒྲིག་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་དེ་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་གདུག་དྲགས། རོ་ཁྱི་གདུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་གཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་པས། ཏེ་ཨ་ནི་རོ་ཁྱི་གདུག་དྲགས་ཚུ་ཕར་ལས་ཐབ་ཤོར་འོང་པའི་སྒོ་ལས་དེ་ལས་མི་ང་བའི་ང་དྲག་འདི་ག་ར་བྱོག། ལ་ལུ་ཅིག་ཏེ་ཏེ་ཐག་གིས་འགོ་ཐུག་མ་ཐུག་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་གདུག་དྲགས་ག་ནི་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་སར་ཕབ། དྲིམ་ཚར་གཅིག་ཧུམ། སྐོར་ར་ཚར་གཅིག་རྐྱབ། མཇུག་མ་ངུ་སྦེ་སྦེ་འགྱོ་སྦེ། ཨ་ནི་བཟུམ་སྦེ་ལྕགས་ཕྱེ་དང་ཨ་ནི་འབུཔ་ཆ་ཁྱབ་གིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་སྦེ་ཨིན་ན་ཟེརཝ་ད་ད་ཨ་ནི་སྙིང་རྗེ་འདི་གིས་མས་པ། ཨ་ནི་སྙིང་རྗེ་ཡོད་མི་འདི་ལུ་སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་ རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོགས་ཅིག་དགོད་བྲ་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་རག་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མི་ཟེར་མས། ཁ་རག་སྒོམ་ཆུང་ལུ་དེ་ར་ཨོམ་བཞོ་སྟེ་སྦེ་སྦེ། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་རག་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོཝ་མས་ག་ཅི་ཨིན་ན་ཟེར་གསུངམ་ད་ཁ་རག་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད། ང་ཚེ་རབས་500གི་གོང་ལས་ཤ་ཟ་ནི་སྤང་ཚར་སོ་ཨིན་ཟེར་ཁ་རག་སྒོམ་ཆུང་གིས་ཨ་ནི་གསུངས་འདུག། ཏེ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་འདི་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་འདི་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་འབདན་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོན་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཁྱེད་ཨ་ནི་ག་ར་འཁྲུགས་ཏེ་གིས་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བེེ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་བཀོ། ཤིག་དོང་ནང་བཀོ། སྦུལ་གྱི་དོང་ནང་བཀོ་སྟེ་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ་གནོད་མ་བཀལ་མི་འདི་ཨ་ནི་མེན་འདུག་ལགས། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་གིས་འདི་ཨིན་པས། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སྲོག་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སྲོག་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་ལྕང་ལཱ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་མེན་ན་ཟེར། ད་ཨ་ནི་སེམས་ཀྱི་མནོ་སླབ་སྟེ་མིན་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་རི་ཁ་པར་རིལ་བ་ཅིག་ཚང་མས། ད་ང་བཅས་ཨ་རིང་བཟུམ་ཅིག་ལྕང་ལཱ་རྐྱབ་ལྟོའི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་ལྕང་ལཱ་རྐྱབ་གེ་མནོ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མཐོང་པ་ཏེ། རོགས་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་ལྕང་ལཱ་རྐྱབ་མར་ལས་ཐོག་བཀལ་ལོ་ཐོག་ཅིག་སྤུས་ཚད་འབད་ཏེ་ལྟོ་ཅིག་སྤུས་ཚད་འབད་ཆུམ་ཐོན་ཡོདཔ་སྦེ་བཟོ་ནི་མནོ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོག་ཚུགས་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅིག་ཡང་མ་ཚང་། མ་ཚངམ་ད་ལུ་འདི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པས་གོས་པ་ཟེར་སླབ་པས། ང་བཅས་རྫམ་གུ་ལགཔ་བཤུབ་ད་ལགཔ་གུ་རྫ་ནག་རེག་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཞག་ལཱ་འབདཝ་ད་ལགཔ་གུ་ཐལཝ་རེག་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕར་ཕྱགས་པ་ཅིན་དེ་ལས་དག་བཏུབ། ཏེ་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ། སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལས་ཨིན་པས། ཏེ་མ་པ་ལས་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ནི་ཨིན། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕྲེནཌ་རི་ཀུཝེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཕྱད་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་འཚོལ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་སྡོད་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་བཤད་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཕྱད་མི་ཚུ་གིས་ངོ་མ་སྦེ་ཕྱད་གེ་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདའ་སྟེ་རུང་རྗེས་སུ་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མེད། ནམ་ར་འབད་རུང་ཡོངས་འབྲེལ་ནང་ལུ་མ་ཚུད་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཡང་ན་ཐད་ཀར་ཨང་40333ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་ས་ཁོངས་འཆར་གཞི་གསུམ་པའི་ནང་ཚུད་མི་ས་ཡི་ཇོ་བདག་ཚུ་དང་གཅིག་ཁར་སྟོང་ཅན་འདི་ས་གནས་ས་ཁོངས་འཆར་གཞི་གསུམ་པའི་ནང་གྲལ་བཙུགས་འབད་ནི་ཨིན་པའི་སྐོར་ལས་ མི་མང་གྲོས་བསྟུན་ཞལ་འཛོམས་ཅིག་སྤྱི་ཟླ་གསུམ་པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལས་རྫོང་ཁག་ཚོགས་འདུ་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ས་ཡི་ཇོ་བདག་ཚུ་གིས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་གོང་འཁོད་ཚེས་གྲངས་ལུ་བཅའ་མར་གཏོགས་མ་ཚུགས་པ་ཅིན་སྟོང་ཅན་འདི་ས་གནས་ས་ཁོངས་འཆར་གཞི་གསུམ་པའི་ནང་གྲལ་བཙུགས་འབད་ནི་ལུ་ངོས་ལེན་ཡོདཔ་སྦེ་ཆ་བཞག་ནི་ཟེར་ཨིནམ་མ་ཚད་ཤུལ་ལས་འདི་དང་འབྲེལ་བའི་ཉོགས་བཤད་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ངོས་ལེན་མི་འབད་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་སྤྱི་ཟླ་གསུམ་པའི་སྤྱི་ཚེས་7ལས་8 རང་ཟླ་དང་པའི་27ལས་28ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་ལུང་ཕྱོགས་ཁག་གི་འགོ་དཔོན་ཡོངས་ཀྱིས་སྤྱི་ཟླ་གསུམ་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་11དང་12ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་ཡོན་ཕུ་ལ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་གསུམ་པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་9དང་སྐར་མ་30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་འབྲུག་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ནད་ཡམས་ཀོ་ཝིཌ་19ལུ་བརྟེན་ཏེ་སྟབས་མ་བདེཝ་ཚུ་ཐོན་ཏེ་འབད་རུང་རྒྱལ་ཁབ་ཀྱི་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་འགྲུབ་ནི་གི་ཐད་ལུ་ཤུགས་ལེགས་ཤོམ་སྦེ་ཐོན་དོ་ཡོདཔ་ཨིན་མས། འཛམ་གླིང་དངུལ་ཁང་གིས་འབྲུག་གི་ལས་མི་བརྟག་ཞིབ་ཀྱི་སྙན་ཞུ་ནང་ལུ་ཨམ་སྲུ་ཚུ་གིས་ལས་མི་སྦེ་གྲལ་ཁར་གཏོགས་མི་གི་གྱངས་ཁ་ཉུང་སུ་ཡོད་མི་གི་རྒྱུ་རྐྱེན་ལེ་ཤ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། ནད་ཡམས་ཀོ་ཝིཌ་19ལུ་བརྟེན་ཏེ་སྟབས་མ་བདེཝ་ཚུ་ཐོན་ཏེ་འབད་རུང་འབྲུག་རྒྱལ་ཁབ་ཀྱི་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་འགྲུབ་ནི་གི་ཐད་ལུ་ཤུགས་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་ཡུན་བརྟན་གོང་འཕེལ་དམིགས་ཡུལ་གྱི་སྙན་ཞུ་2023ཅན་མ་དང་འཁྲིལཝ་ད་ད་ལྟོ་ཚུན་ཚོད་ཡུན་བརྟན་གོང་འཕེལ་གྱི་དམིགས་ཡུལ་བརྒྱ་ཆ་40ལྷགཔ་ཅིག་འགྲུབ་ཚར་ཏེ་ཡོདཔ་ཨིན་མས། སྙན་ཞུ་དེ་ནང་ལུ་དམིགས་ཡུལ་ཚུ་འགྲུབ་ནི་གི་ཐད་ཁར་རྒྱལ་ཁབ་སོ་སོའི་ལཱ་ཤུལ་ཚུ་དབྱེ་ཞིབ་འབད་དེ་ཡོདཔ་ཨིན་མས། ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་ཡང་འཛམ་གླིང་སྤྱི་ཚོགས་ཀྱི་དབུལ་ཕོངས་རྩ་མེད་བཏང་ནི་དང་རང་བཞིན་གནས་སྟངས་དང་གནམ་གཤིས་ཚུ་ཉེན་སྲུང་འབད་ནི་བརྩིས་ཏེ་རྒྱལ་སྤྱིའི་དམིགས་ཡུལ་17བཀོད་དེ་ཡོད་མི་ཚུ་ཨིན་མས། ཏེ་དམིགས་ཡུལ་འདི་ཚུ་ཡང་སྤྱི་ལོ་2030གི་ནང་འཁོད་འགྲུབ་དགོཔ་ཨིན་མས། ཡུན་བརྟན་གོང་འཕེལ་དམིགས་ཡུལ་གྱི་སྙན་ཞུ་དང་འཁྲིལཝ་ད་དམིགས་ཡུལ་17ཡོད་ས་ལས་འབྲུག་རྒྱལ་ཁབ་ཀྱི་དམིགས་ཡུལ་13པ་གནམ་གཤིས་དང་ལེན་གྱི་དམིགས་ཡུལ་འདི་འགྲུབ་ཚུགས་ཏེ་ཡོདཔ་སྦེ་བཀོད་ནུག། ཏེ་འཛམ་གླིང་སྤྱི་ཚོགས་ཀྱི་གནད་དོན་མཉམ་འབྲེལ་པ་གིས་བཤད་མི་ནང་རྒྱལ་ཁབ་ནང་ནགས་ཚལ་ཉམས་སྲུང་གི་ཐབས་ལམ་དམ་དམ་སྦེ་ཡོད་མི་ས་གཞི་འཛིན་སྐྱོང་གི་ལས་རིམ་ཚུ་ལས་བརྟེན་མཐའ་འཁོར་དང་གནམ་གཤིས་དང་ལེན་གྱི་དམིགས་ཡུལ་འགྲུབ་ནི་ལུ་ཕན་ཐོགས་ཅི་ཟེར་ཨིན་མས། In South Asia, Bhutan continues to be a leader. ལྷོ་ཨེ་ཤི་ཡ་ལུ་མཐའ་འཁོར་ཉམས་སྲུང་དང་སླར་འབྱུང་ནུས་ཤུགས་དེ་ལས་མི་སྡེའི་ཕན་ལྡན་གྱི་ཐད་ཁར་འབྲུག་རྒྱལ་ཁབ་འདི་དྲག་ཤོས་ཅིག་ཨིན། དེ་འབདཝ་ལས་ཁྱིམ་ཚང་རྒྱལ་ཁབ་ཚུ་ལས་ཡང་ངོས་ལེན་ཡང་ལེགས་ཤོམ་སྦེ་ར་ཐོབ་སྟེ་ཡོད། འབྲུག་གི་ཁ་ཐུག་ལས་གནས་ཚད་འདི་མཐོ་དྲགས་སྦེ་བཟོ་སྟེ་ཡོད། Bhutan has also set the bar very, very high. མོ་གིས་སླབ་མི་ནང་རྒྱལ་ཁབ་ནང་གནམ་གཤིས་ལུ་བརྟེན་པའི་བྱེམ་ཕོག་ནིའི་ཉེན་ཁ་ཆེ་སུ་ཡོདཔ་ལས་དམིགས་ཡུལ་འདི་འགྲུབ་ནི་ལུ་བརྩོན་ཤུགས་བསྐྱེད་བསྐྱེད་ས་སྡོད་དགོ་ཟེར་ཨིན་མས། དེ་བཟུམ་སྦེ་གསོ་བ་དང་ཤེས་རིག་དང་འབྲེལ་བའི་དམིགས་ཡུལ་ཚུ་གི་ཐད་ལུ་ཡང་ཡར་དྲག་སྦོམ་སྦེ་ར་སོང་ཡོདཔ་ཨིན་མས། འཛམ་གླིང་སྤྱི་ཚོགས་ཀྱི་གནས་སྡུད་དང་འཁྲིལ་བ་ཅིན་སྤྱི་ལོ་2015ལས་2021གི་བར་ན་ཨ་ལུ་གསར་སྐྱེས་ཤི་མི་གི་ཚད་གཞི་འདི་བརྒྱ་ཆ་3ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་མས། དེ་བཟུམ་སྦེ་སློབ་གྲྭ་ཆུང་བ་ནང་གསར་བཙུགས་ཀྱི་ཚད་གཞི་འདི་བརྒྱ་ཆ་93དང་འབྲིང་རིམ་སློབ་གྲྭའི་ཚད་གཞི་འདི་བརྒྱ་ཆ་90ལྷགཔ་ཅིག་ཡོདཔ་སྦེ་བཀོད་ནུག། I'd be remiss if I also didn't mention The focus on education and healthcare has also གསོ་བ་དང་ཤེས་རིག་གི་ལས་དོན་ནང་ལུ་ཡང་གྲུབ་འབྲས་ལེགས་ཤོམ་སྦེ་ར་ཐོན་ཏེ་ཡོད། དེ་གུ་འབྲུག་རྒྱལ་ཁབ་ཀྱིས་ཤེས་ཡོན་དང་དཔལ་འབྱོར་གྱི་གོ་སྐབས་བརྒྱུད་དེ་ཨམ་སྲུ་དང་ཨ་ལུ་ཚུའི་ལྕོགས་གྲུབ་ཡར་རྒྱས་གཏང་ནི་ནང་བརྩོན་ཤུགས་བསྐྱེད་དེ་ཡོད། Opportunities. And this is reflected in its commitment to gender equality. སྙན་ཞུ་དང་འཁྲིལཝ་ད་དེ་སྦེ་གྲུབ་འབྲས་ཚུ་སྟོན་ཏེ་ཡོད་རུང་འབྲུག་རྒྱལ་ཁབ་ལུ་དབུལ་ཕོངས་རྩ་མེད་གཏང་ནི་དང་འོང་འབབ་ཡོདཔ་དང་མེད་པའི་བར་ན་ཁྱད་པར་ཉུང་སུ་བཟོ་ནི། དེ་ལས་དཔལ་འབྱོར་གྱི་ལས་རིམ་སོ་སོ་བཟོ་ནི་དང་ཉེན་ཁ་ཆེ་སུ་ཡོད་མི་སྡེ་ཚན་ཚུའི་དགོས་མཁོ་སྒྲུབ་ནི་གི་ཐད་ཁར་སྟབས་མ་བདེཝ་ཚུ་བྱུང་དོ་ཡོདཔ་ཨིན་མས། When we look at all of these together, we need to understand དེ་ཚུ་ག་ར་ལྟ་བ་དང་དམིགས་ཡུལ་ཚུ་གི་བར་ན་འབྲེལ་བ་ཡོདཔ་ཨིནམ་ཧ་གོ་དགོ། འབྲེལ་བ་ཡོདཔ་ལས་བརྟེན་ལཱ་ཚུ་ཡང་མཉམ་འབྲེལ་འབད་དགོ། དམིགས་ཡུལ་ཚུ་སྒྲུབ་ནིའི་དོན་ལུ་ལས་དོན་ལེ་ཤ་ཅིག་དང་འབྲེལ་བ་ཡོདཔ་ལས་ལཱ་ཡང་ལེ་ཤ་འབད་དགོཔ་ And stakeholders need to come together to agree on how this is going to happen. ད་རེས་ཡུན་བརྟན་གོང་འཕེལ་དམིགས་ཡུལ་གྱི་གནས་རིམ་ནང་རྒྱལ་ཁབ་166གི་གྲས་ལས་འབྲུག་རྒྱལ་ཁབ་འདི་ཨང་61པ་ནང་ཚུད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གསུང་རབ་གསེར་བྲིས་ལས་ཁང་གིས་ཤོག་ལེབ་444ཡོད་མི་བརྒྱད་སྟོང་པ་འདི་ད་རེས་ཧཱ་རྫོང་ཁག་བདག་སྐྱོང་ལུ་རྩིས་སྤྲོད་ནུག། བརྒྱད་སྟོང་པ་འདི་ཡང་སངས་རྒྱས་ཀྱི་གསུང་རབ་ཚུ་གི་གྲས་ལས་རྩ་ཅན་དང་ཁག་ཆེ་ཤོས་ཅིག་སྦེ་བརྩིཝ་ཨིན་མས། ཏེ་རྒྱལ་པོའི་གཟིམ་དཔོན་ཡིག་ཚང་གི་འོག་ལུ་ཡོད་མི་བཀའ་འགྱུར་གསེར་བྲིས་ལས་འགུལ་འདི་སངས་རྒྱས་ཀྱི་གསུང་རབ་ཚུ་གསེར་གྱིས་བྲི་ནི་གི་དོན་ལས་གཞི་བཙུགས་འབད་ཡོདཔ་ཨིན་མས། བརྒྱད་སྟོང་པ་གསེར་བྲིས་ཅནམ་འདི་ཧཱ་རྫོང་ཁག་ལུ་རྩིས་སྤྲོད་པའི་སྐབས་ལུ་གཞུང་གྲྭ་ཚང་གི་ཧེ་མའི་གཙུག་ལག་སློབ་དཔོན་གྱིས་དབུ་བཞུགས་གནང་ཡི། ད་རུང་རྩིས་སྤྲོད་ཀྱི་རྟེན་འབྲེལ་འདི་ནང་ལུ་རྒྱལ་པོའི་གཟིམ་དཔོན་ཡིག་ཚང་ནང་ལས་འཐུས་མི་ཚུ་དང་ཧཱ་རྫོང་ཁག་ནང་ལས་རབ་སྡེ་གི་བླམ་གནས་བརྟན་དང་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་བརྒྱད་སྟོང་པ་འདི་གསེར་གྱིས་བྲི་ནིའི་དོན་ལས་དངུལ་ཀྲམ་ས་ཡ་ཕྱེད་དང་བཞི་གནས་ཡོདཔ་ད་མ་དངུལ་ཚུ་ཡང་ཧཱ་རྫོང་ཁག་གི་མི་སེར་ཚུ་གིས་ཞལ་འདེབས་ཕུལ་ཡོདཔ་ཨིན་མས། ཏེ་ང་བཅས་ར་གི་རྒྱལ་ཁབ་འདི་ནང་ལུ་གསེར་གྱི་གླེགས་བམ་ཟེར་མི་འདི་དང་ཕུ་ལས་ཨ་ཙི་རེ་འདི་ཡོད་ཡོད་ནི་འདི་ཨིན་རུང་གསརཔ་བཞེངས་བཞེངསཔ་འདི་ཡོད་ར་མེད། ཏེ་མེད་མི་འདི་ད་རིས་ང་བཅས་ཀྱི་ཏེ་གསེར་བྲིས་ལས་ཁང་གིས་སྦེ་མངའ་བདག་རིན་པོ་ཆེ་བཀའ་རྒྱ་གི་འོག་ལུ་ང་བཅས་ཀྱི་ཧཱ་རྫོང་ཁག་གིས་སྦེ་བཞེངས་ནི་འགོ་བཙུགས་ཅི་ཟེར་ཞུ་ནི། ལཱ་གི་འགོ་འདི་ཧཱ་གི་རྫོང་ཁག་ལས་འགོ་བཙུགས་ཅི། བཙུགས་དགོ་མི་འདི་ཏེ་དང་ཤ་ལས་ང་བཅས་ཀྱི་ཏེ་བཀའ་འགྱུར་འདི་གྲུབ་ཚར་ཞིནམ་ད་ལས་མངའ་བདག་རིན་པོ་ཆེ་གི་བཀའ་འགྱུར་འདི་གྲུབ་ཞིནམ་ད་ལས་དེ་ལས་བཀའ་རྒྱ་འདི་ད་རུང་ར་གསེར་བྲིས་ལས་ཁང་འདི་སྒོ་མ་བསྡམ་པར་འཕྲོ་མཐུད་དེ་ར་བཞག་དགོ་པའི་བཀའ་རྒྱ་གནང་། ད་རྫོང་ཁག་འདི་ཚུ་གི་དགོས་མཁོ་དང་ཐུགས་ཁུར་འདི་ང་བཅས་ཀྱིས་སྒྲུབ་དགོ་པའི་བཀའ་གནང་ཞིནམ་ད། འཛམ་གླིང་དངུལ་ཁང་གིས་འབྲུག་གི་ལས་མི་བརྟག་ཞིབ་ཀྱི་སྙན་ཞུ་ནང་ལུ་ཨམ་སྲུ་ཚུ་གིས་ལས་མི་སྦེ་གྲལ་ཁར་གཏོགས་མི་གི་གྱངས་ཁ་ཉུང་སུ་ཡོད་མི་དེ་ཡང་ཨམ་སྲུ་ཆ་ཁྱབ་ལུ་ལམ་སྟོན་མེད་མི་དང་ཤེས་ཡོན་ལྷབ་མི་དང་གཅིག་ཁར་བལྟ་མ་ཐུབ་མི་དེ་ལས་ཨམ་སྲུ་ཚུ་གིས་ཕོ་སྐྱེས་ཚུ་དང་འདྲ་འདྲ་སྦེ་ལཱ་འབད་མི་ཚུགས་ཟེར་བའི་མནོ་བསམ་བཏང་དོ་ཡོད་མི་དང་དེ་ལས་བཟའ་ཚང་དང་འབྲེལ་བའི་སྟབས་མ་བདེཝ་ཡོད་མི་ལུ་བརྟེན་ཏེ་ཨིནམ་སྦེ་བཀོད་ནུག། ད་རུང་སྙན་ཞུ་འདི་ནང་ལུ་བུམོ་གཞོནམ་ཚུ་ཕོ་སྐྱེས་ཚུ་བཟུམ་སྦེ་ཤེས་ཡོན་དང་ལཱ་གཡོག་མེད་པའི་ཁར་སྦྱོང་བརྡར་ཚུ་ཡང་འབད་དེ་མེདཔ་ཨིན་མས། འབྲུག་གི་ལས་མི་བརྟག་ཞིབ་ཀྱི་སྙན་ཞུ་ནང་སྤྱི་ལོ་2013ལས་2022ཚུན་ལས་མི་གི་གྲལ་ཁར་ཨམ་སྲུ་ཚུ་དང་ཕྱདཔ་ད་ཕོ་སྐྱེས་ཀྱི་གྱངས་ཁ་འདི་ཨ་རྟག་ར་མཐོ་སུ་ཡོདཔ་ཨིན་མས། ད་རུང་གྱངས་ཁ་འདི་ལོ་ཚད་ག་ཅི་བཟུམ་ནང་ལུ་ཡང་ཕོ་སྐྱེས་ཀྱི་ལས་མི་ཚུ་མང་སུ་ཡོདཔ་སྦེ་བཀོད་ནུག། ཏེ་སྤྱི་ལོ་2021དང་2022ཀྱི་བར་ན་ལོ་35ལས་49གི་བར་ན་འབད་མི་ཨམ་སྲུའི་ལས་མི་གི་ཚད་གཞི་འདི་བརྒྱ་ཆ་10ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་མས། དེ་བཟུམ་སྦེ་ཁྲོམ་སྡེ་དང་གྲོང་གསེབ་གཉིས་ཆ་ར་ནང་ལས་མི་ཕོ་སྐྱེས་ཀྱི་གྱངས་ཁ་འདི་འདྲན་འདྲ་ཙམ་ཅིག་ཡོད་རུང་ཨམ་སྲུའི་ལས་མི་འདི་གྲོང་གསེབ་ཀྱི་ཨམ་སྲུའི་གྱངས་ཁ་འདི་མཐོ་སུ་ཡོདཔ་ཨིན་མས། དེ་ཡང་སྤྱི་ལོ་2022ལུ་གྲོང་གསེབ་ནང་ཨམ་སྲུའི་ལས་མི་འདི་བརྒྱ་ཆ་58ཡོད་དེ་འབད་རུང་ཁྲོམ་སྡེའི་ས་གནས་ནང་བརྒྱ་ཆ་47ལས་བརྒལ་མེདཔ་ཨིན་མས། ད་རུང་སྙན་ཞུ་འདི་ནང་ཨམ་སྲུ་ཚུ་ཕོ་སྐྱེས་བཟུམ་སྦེ་གྱངས་ཁ་འདྲ་མཉམ་མེད་མི་འདི་ས་གནས་ལུ་བརྟེན་ཏེ་ཨིནམ་སྦེ་བཀོད་ནུག། དེ་ལས་ཨམ་སྲུ་དང་ཕོ་སྐྱེས་ཀྱི་ལོ་ཚད་ག་ཅི་ནང་ཨིན་རུང་ལས་མི་གི་གྲངས་སུ་གྱངས་ཁ་ཉུང་ཤོས་འདི་ཡང་ཁྲོམ་ཁའི་ཨམ་སྲུ་ཚུ་ཡོདཔ་ཨིན་མས། དེ་བཟུམ་སྦེ་ལོ་ཚད་40དང་44གི་བར་ན་ཁྲོམ་ཁའི་ཕོ་སྐྱེས་དང་ཨམ་སྲུ། དེ་ལས་གྲོང་གསེབ་ཀྱི་ཕོ་སྐྱེས་དང་ཁྲོམ་ཁའི་ཨམ་སྲུ་ཚུ་གི་བར་ན་ལས་མི་གི་ཁྱད་པར་འདི་བརྒྱ་ཆ་40ལྷགཔ་ཅིག་ཡོདཔ་སྦེ་བཤད་ཅི། ཏེ་སྙན་ཞུ་དང་འཁྲིལ་བ་ཅིན་ཁྲོམ་སྡེའི་ས་གོ་ཚུ་ནང་ཨམ་སྲུ་ཚུ་ལུ་ཆེ་རིམ་གནས་ཚད་ཀྱི་ཤེས་ཡོན་ཡོད་པ་ཅིན་ཨམ་སྲུའི་ལས་མི་གྲལ་ཁར་གཏོགས་མི་འདི་མང་སུ་ཡོད་དེ་འབད་རུང་གྲོང་གསེབ་ནང་ཤེས་ཡོན་གྱི་གནད་དོན་ལུ་བརྟེན་ཨམ་སྲུ་གྲལ་ཁར་གཏོགས་མི་འདི་ཉུང་སུ་ཡོདཔ་སྦེ་བཀོད་ནུག། དེ་ལས་ཨམ་སྲུ་ཚུ་ལུ་ཤེས་ཡོན་ག་དེ་སྦེ་ཡོད་དེ་འབད་རུང་ཨམ་སྲུ་བཞི་གི་གྲལ་ལས་གསུམ་གྱིས་ལས་མི་སྦེ་འཛུལ་དོ་ཡོད་རུང་ཕོ་སྐྱེས་ཚུ་གིས་ལས་མི་སྦེ་འཛུལ་མི་ནང་ཤེས་ཚད་ག་དེ་སྦེ་ཡོད་རུང་བལྟ་དོ་མེདཔ་ཨིན་མས། ཏེ་སྙན་ཞུ་ནང་ལུ་ཨམ་སྲུ་ལོ་45འོག་རྒྱུ་དང་ཨ་ལུ་གཅིག་གི་ཨའི་ཨིན་མི་ཚུ་གིས་ལས་མི་གྲལ་ཁར་གཏོགས་མི་འདི་ཉུང་སུ་ཡོདཔ་ཨིན་མས། དེ་ཡང་སློབ་གྲྭ་ནང་འགྱོ་མི་དང་མི་རྒན་ཤོས་ཁྱིམ་ནང་སྡོད་མི་ཡོད་མི་དེ་གིས་ཡང་ཨམ་སྲུ་ལས་མི་སྦེ་གྲལ་ཁར་གཏོགས་མི་གི་གྱངས་ཁ་འདི་ཉུང་སུ་འགྱོ་དོ་ཡོདཔ་ཨིན་མས། དེ་དང་གཅིག་ཁར་བུམོ་གཞོནམ་ལོ་ཚད་15ལས་24གི་བར་ན་འབད་མི་ཚུ་ཁྱིམ་ནང་བཟའ་ཚང་གི་འགན་ཁུར་དང་རང་སོའི་གཡུས་ཁ་གི་ལུགས་སྲོལ་ལུ་བརྟེན་ཨམ་སྲུ་མང་ཤོས་ཅིག་ཤེས་ཡོན་དང་ལཱ་གཡོག་དེ་ལས་སྦྱོང་བརྡར་ཚུ་ནང་གྲལ་ཁར་གཏོགས་དོ་མེདཔ་སྦེ་བཀོད་ནུག། དེ་ཡང་བུམོ་གཞོནམ་བརྒྱ་ཆ་33དེ་ཅིག་ཁྱིམ་ནང་བཟའ་ཚང་གི་འགན་ཁུར་འབག་དགོ་མི་ལུ་བརྟེན་ཤེས་ཡོན་དང་ལཱ་གཡོག་དེ་ལས་སྦྱོང་བརྡར་ཚུ་ནང་གྲལ་ཁར་གཏོགས་མི་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་མོ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། ཨི་ཊ་ལི་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་སྤྱི་ལོ་2024ལོའི་ Boxing First World Qualification Tournament ཟེར་མི་མཛོ་ཁལ་འགྲན་བསྡུར་ནང་ལུ་འབྲུག་པའི་མཛོ་ཁལ་རྐྱབ་མི་བཀྲ་ཤིས་འོད་ཟེར་འདི་གཟུགས་ཀྱི་ལྗིད་ཚད་ཀེ་ཇི་57གྱི་དབྱེ་ཁག་ནང་ལུ་ནིའུ་ཛི་ལེནཌ་གི་མཛོ་ཁལ་རྐྱབ་མི་ཨེ་ལེགསི་མིལ་ཀྱུ་ག་ལས་ཕམ་ཡོདཔ་ཨིན་མས། ཏེ་འགྲན་བསྡུར་འདི་དུས་ཅི་ཧྥ་རན་སི་གི་ས་གནས་པེ་རིས་ལུ་སྦེ་འགོ་འདྲེན་འཐབ་ནི་ཨིན་མི་ས་མར་ཨོ་ལིམ་པིགསི་གི་དོན་ལུ་གོ་སྐབས་ཀྱི་འགྲན་བསྡུར་ཅིག་ཨིན་མས། ནངས་པ་འབྲུག་པའི་མཛོ་ཁལ་རྐྱབ་མི་བཀྲ་ཤིས་དབང་འདུས་ཀྱིས་གཟུགས་ཀྱི་ལྗིད་ཚད་ཀེ་ཇི་51གི་དབྱེ་ཁག་ནང་ལུ་དོ་འགྲན་འབད་ནི་ཨིན་མས། ཏེ་པེ་རིས་ཀྱི་ཨོ་ལིམ་པིགསི་ནང་ལུ་མི་ངོམ་49ལུ་གོ་སྐབས་ཡོད་མི་གི་དོན་ལུ་མཛོ་ཁལ་རྐྱབ་མི་600ལྷགཔ་ཅིག་གིས་དོ་འགྲན་འབད་དོ་ཡོདཔ་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། ནད་ཡམས་ཀོ་ཝིཌ་19ལུ་བརྟེན་སྟབས་མ་བདེཝ་ཚུ་ཐོན་ཏེ་འབད་རུང་འབྲུག་རྒྱལ་ཁབ་ཀྱི་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་འགྲུབ་ནི་གི་ཐད་ལུ་ལེགས་ཤོམ་སྦེ་ཐོན་དོ་ཡོདཔ་ཨིན་མས། འཛམ་གླིང་དངུལ་ཁང་གིས་འབྲུག་གི་ལས་མི་བརྟག་ཞིབ་ཀྱི་སྙན་ཞུ་ནང་ལུ་ཨམ་སྲུ་ཚུ་གིས་ལས་མི་སྦེ་གྲལ་ཁར་གཏོགས་མི་གི་གྱངས་ཁ་ཉུང་སུ་ཡོད་མི་གི་རྒྱུ་རྐྱེན་ལེ་ཤ་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་བྱང་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་ལུ་ཡང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་ནུབ་དང་བྱང་དེ་ལས་ཤར་དང་དབུས་ཕྱོགས་ཀྱི་ས་གནས་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་26གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་དེ་ལས་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་27གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་བང་མཛོད་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཨིན་ན། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་སྡེ་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་ གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཡང་ན་ཐད་ཀར་ཨང་40433ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་ས་ཁོངས་འཆར་གཞི་གསུམ་པའི་ནང་ཚུད་མི་ས་ཡི་ཇོ་བདག་ཚུ་དང་གཅིག་ཁར་སྟོང་ཅན་འདི་ས་གནས་ས་ཁོངས་འཆར་གཞི་གསུམ་པའི་ནང་གྲལ་བཙུགས་འབད་ནི་ཨིན་པའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཅིག་སྤྱི་ཟླ་གསུམ་པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལས་རྫོང་ཁག་ཚོགས་འདུ་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ས་ཡི་ཇོ་བདག་ཚུ་གིས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་གོང་འཁོད་ཚེས་གྲངས་ལུ་བཅའ་མར་གཏོགས་མ་ཚུགས་པ་ཅིན་སྟོང་ཅན་འདི་ས་གནས་ས་ཁོངས་འཆར་གཞི་གསུམ་པའི་ནང་གྲལ་བཙུགས་འབད་ནི་ལུ་ངོས་ལེན་ཡོདཔ་སྦེ་ཆ་བཞག་ནི་ཟེར་ཨིནམ་མ་ཚད་ཤུལ་ལས་འདི་དང་འབྲེལ་བའི་ཉོགས་བཤད་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ངོས་ལེན་མི་འབད་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་སྤྱི་ཟླ་གསུམ་པའི་སྤྱི་ཚེས་7ལས་8རང་ཟླ་དང་པའི་27ལས་28ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་ལུང་ཕྱོགས་ཁག་གི་འགོ་དཔོན་ཡོངས་ཀྱིས་སྤྱི་ཟླ་གསུམ་པའི་སྤྱི་ཚེས་7ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་11དང་12ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་ཡོན་ཕུ་ལ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་གསུམ་པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་9དང་སྐར་མ་30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་འབྲུག་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ལོ་རྒྱུས་ཅིག་ག་ཅི་ར་སླབ་རུང་ཡང་དཔལ་འབྱོར་གོང་འཕེལ་གྱི་ལོ་རྒྱུས་སླབ་ཨིན་པས་ཟེར་ཞུ་ནི། དཔལ་འབྱོར་གོང་འཕེལ་གྱི་གནས་སྟངས་འདི་སྒྲིང་སྒྲིང་ཐལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་སྒེར་སྡེ་གོང་འཕེལ་འདི་མནོ་དོ་བཟུམ་སྦེ་འཆར་གཞི་བརྩམ་དོ་བཟུམ་སྦེ་དམིགས་པ་བསྐྱེད་དོ་བཟུམ་སྦེ་འགྱོ་དགོ་ནི་ཨིན་པས་ཟེར་ཨིན་ཞུ་ནི། ཨིན་དེ་གིས་སྦེ་འབད་རུང་ད་རིས་སྒེར་སྡེ་ནང་ལུ་སྟབས་མ་བདེཝ་ལེ་ཤ་ཡོད་པའི་གི་གྲལ་ཁ་ལས་སྟབས་མ་བདེཝ་ཅིག་འདི་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བདེ་སྒྲིག་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་སྒེར་སྡེ་གི་ཕྱག་ལཱ་གནངམ་ད་ལུ་འཆར་གཞི་དང་འཁྲིལ་ཏེ་འགྱོ་མ་ཚུགསཔ་དེ་བཟུམ་སྦེ་དམིགས་པ་བསྐྱེད་མི་དང་འཁྲིལ་ཏེ་འགྱོ་མ་ཚུགས་པའི་གི་དཀའ་ངལ་ཐོན་ཏེ་ཡོདཔ་ཨིནམ་ང་བཅས་ག་ར་གིས་ཤེས་ཟེར་ཞུ་ནི། ཨིན་དེ་གིས་སྦེ་འབད་རུང་ད་རེས་སྤྱི་ཚོགས་བཞི་པའི་གི་གཞུང་དབུ་བརྙེསཔ་ཅིག་ར་ཉིནམ་དང་པའི་ནང་ལུ་ཕྱག་ལཱ་ལེ་ཤ་གནང་བའི་གི་གྲལ་ཁ་ལས་གཅིག་འདི་ང་བཅས་ར་སྒེར་སྡེ་གི་ཚོང་ལཱ་འདི་ཚུ་ལེགས་ཤོམ་འགྱོ་ནི་གི་དོན་ལུ་སྲིད་བྱུས་ལེགས་བཅོས་འབད་དགོཔ་བསྐྱར་ཞིབ་འབད་དགོཔ་འདི་ཚུ་གི་བཀོད་རྒྱ་ཅིག་གནང་འབདཝ་ད་ད་རེས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་གཙོས་ཏེ་གིས་སྦེ་སྒེར་སྡེ་ཚུ་ཐེམ་ཐད་ཁར་ལས་ཕར་ཏེ་གྲོས་བསྟུན་འདི་ཚུ་འབད་བསྐྱར་ཞིབ་འདི་ཚུ་འབད་བའི་གི་རིམ་པ་གནས་སྟངས་འདི་ཚུ་ང་བཅས་ཀྱིས་མཐོངམ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་ར་གིས་སྒེར་སྡེ་གོང་འཕེལ་ལུ་གཞི་བཟུང་སྟེ་གིས་སྦེ་སྟབས་བདེཝ་དང་མ་བདེཝ་ཚུ་ག་ཅི་ར་ཡོད་ག་ད་ལས་ཕར་གཞུང་དང་གཅིག་ཁར་ཕྱག་གཅིག་ཁར་མཐུད་དེ་གིས་སྦེ་ཕྱག་ལཱ་གནང་ནི་གི་དོན་ལུ་སྒེར་སྡེ་གི་ཁ་ཐུག་ལས་རེ་བ་རེ་ཆེ་ཚུ་ག་དེ་སྦེ་ར་བསྐྱེད་དོ་ག་སྲིད་བྱུས་ལེགས་བཅོས་འབད་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་གི་ཁ་ཐུག་ལས་རྒྱབ་སྣོན་འདི་ཚུ་ག་ཅི་ར་བཀོད་པའི་ནང་གུ་གཞི་བཟུང་སྟེ་གིས་སྦེ་ལས་རིམ་ཅིག་འགོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི། དེ་གི་དོན་ལུ་ང་ར་གི་སྐུ་མགྲོན་དང་པ་འདི་ཨིན་པ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་རྟ་མགྲིན་དབང་ཕྱུག། ང་ར་གིས་ཞུ་བ་ཕུལ་བཞིན་དུ་ནང་བྱོན་གནང་མི་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི། དེ་བཟུམ་སྦེ་འབྲུག་ལག་བཟོ་ཚོགས་པ་གི་བཀོད་ཁྱབ་མདོ་ཆེན་ཆོས་དོན་རྡོ་རྗེ་བྱོན་པ་ལེགས་སོ་ཡོད་ལགས། དེ་བཟུམ་སྦེ་ར་ང་བཅས་ར་V4GCP ཟེར་མི་ལས་འགུལ་ཅིག་གཞི་བཙུགས་འབད་དེ་གིས་སྦེ་ད་ལྟོ་ཟླ་ངོ་གཅིག་མ་ལང་ལས་འགུལ་འདི་གི་འཛིན་སྐྱོང་པ་ང་བཅས་ཁམས་པ་ནང་བྱོན་ཏེ་གིས་སྦེ་ནཱ་གསུམ་ཆ་ར་ལུ་ད་རེས་དུས་ཚོད་བཏོན་ཏེ་གིས་སྦེ་རྒྱང་བསྒྲགས་ཁང་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། གོང་ལས་ཞུ་དོ་བཟུམ་སྦེ་ང་ར་གི་དྲི་བ་དང་པ་འདི་ནཱ་འབྲུག་ཚོང་དང་བཟོ་གྲྭ་ཚོགས་སྡེ་ལུ་ཞུ་དགོ་ནི་ཨིན་པས་ཟེར། ང་བཅས་ར་གི་སྒེར་སྡེ་འདི་མནོ་དོ་བཟུམ་སྦེ་དམིགས་པ་བསྐྱེད་དོ་བཟུམ་སྦེ་འཆར་གཞི་བརྩམ་དོ་བཟུམ་སྦེ་འགྱོ་མ་བཏུབ་མི་འདི་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བདེ་སྒྲིག་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་ཨིན་ཟེར། ཨིན་རུང་ཡང་ད་རེས་གཞུང་དབུ་བརྙེསཔ་ཅིག་ར་གཞུང་གིས་ཨ་ནི་བཟུམ་མའི་གི་སྲིད་བྱུས་འདི་ཚུ་ལེགས་བཅོས་དང་བསྐྱར་ཞིབ་འབད་ནི་གི་དོན་ལུ་བཀོད་རྒྱ་ཅིག་གནང་འབདཝ་ད་ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་དེ་འཕྲོ་ལས་གོ་སྐབས་བཟུང་སྟེ་གིས་སྦེ་ཕྱག་ལཱ་ཅིག་ག་ཅི་གནང་དོ་ག་ཟེར། ལགས། ད་ད་རེས་གཞུང་གིས་ཏེ་ད་ང་བཅས་ལུ་བཀའ་རྒྱ་ཕེབས་ལགས། ཏེ་བཀའ་རྒྱ་ཕེབས་མི་འདི་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་གི་སྲིད་བྱུས་དང་ཁྲིམས་དང་དེ་ལས་ད་པོ་ལི་སི་འདི་ཚུ་གིས་སྦེ་ཏེ་སྟབས་མ་བདེ་བར་ང་བཅས་ར་ཚོང་རྐྱབ་མི་གི་ཚོང་དཔོན་ཡོངས་འདི་ཏེ་སྟབས་མ་བདེ་བར་ཏེ་ཚོང་རྐྱབ་མ་ཚུགས་ཟེར་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་རུང་ད་རེས་ཀྱི་གཞུང་མི་རྗེ་བློན་ཆེན་གྱིས་ཏེ་ཁོ་ར་ཧེ་མ་ལོ་ལྔ་གཞུང་ཕྱག་ཞུ་ཞུ་གི་ཉམས་མྱོང་གིས་སྦེ་ཏེ་ག་དེམ་ཅིག་མཁྱེན་ཏེ་སྦེ་ཏེ་དེ་གནམ་མེད་ས་མེད་ཁག་ཆེ་ཟེར་ཏེ་ཁོ་ར་གི་ཐུགས་ཀྱིས་ཏེ་ཨ་ནི་མཁྱེན་ཏེ་སྦེ་ཏེ་ད་རེས་བཀའ་རྒྱ་གནང་མི་འདི་གིས་འདི་ཏེ་ང་བཅས་ལུ་ཕན་ཐབས་སྦོམ་སྦེ་ར་འོང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་འཕྲོ་མཐུད་དེ་གིས་སྦེ་ནཱ་ལུ་ཞུ་གེ། ད་ལྟོ་ལས་འགུལ་འཛིན་སྐྱོང་པ་ལུ་ཞུ་དགོ་ནི་མས་ལགས། V4GCP ཟེར་མི་ལས་འགུལ་ཅིག་གཞི་བཙུགས་འབད་དེ་གིས་སྦེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་ལྟོ་ཟླ་ངོ་གཅིག་ཡང་མ་ལང་ལགས། ཨ་ནི་འབདཝ་ད་མི་གི་དང་པ་ར་ལས་འགུལ་འདི་གི་ཁ་གསལ་ཅིག་དུམ་གྲ་ཅིག་མཁྱེན་ནི་གི་དང་འདོད་ཡོདཔ་འོང་ཟེར། ལས་འགུལ་གྱི་ཁ་གསལ་ཅིག་དང་ད་རེས་གཞུང་གིས་གནང་མི་བཀོད་རྒྱ་དང་འཁྲིལ་འབདཝ་ད་ལུ་འདི་ལས་འགུལ་འདི་འབྲེལ་བ་ག་དེ་སྦེ་ཡོད་ག། ལས་འགུལ་འདི་ལས་བརྟེན་ཏེ་གིས་སྦེ་གཞུང་གིས་བཀོད་རྒྱ་གནང་མི་ནང་ལུ་སྲིད་བྱུས་ཀྱི་ལྷན་ཐབས་ག་ཅི་འབད་ཚུགསཔ་ཡོད་ག། བསྐྱར་ཞིབ་འབདཝ་ད་ལུ་འདི་གིས་གྲོས་འདེབས་ཕུལ་ཚུགས་པའི་གི་ས་གོ་ཅིག་ག་ཅི་ཡོདཔ་སྦེ་གཟིགས་ཅི་ག་ཟེར། ལགས་སོ་ལགས། དང་པ་ར་ཏེ་ནཱ་མི་མང་ལུ་གསལ་ཏེ་གིས་སྦེ་ཞུ་དགོ་པས་ལགས། ང་བཅས་ནི་V4GCP ཟེར་མི་འདི་ད་ཨིང་སྐད་ནང་འབད་བ་ཅིན་Voice for Green Change Partnership ཟེར་སླབ་ཨིན་ལགས། ད་ཨ་ནི་ལས་འགུལ་འདི་དང་པ་ལུ་ཏེ་ད་ཡོད་རོགས་ཏེ་ཨ་ནི་ཡུ་རོ་པི་ཡན་གཅིག་བསྡོམས་ཚོགས་པའི་གི་གཞུང་ཡུ་རོ་པི་ཡན་ཡུ་ནི་ཡན་གྱིས་སྦེ་ཏེ་ད་མ་དངུལ་གནང་སྟེ་གིས་སྦེ་ང་བཅས་ཨ་ནི་ལས་འགུལ་འདི་འགོ་བཙུགས་ཚུགས་ཅི་ཟེར་ཞུ་ནི་ཨིན་ལགས། ད་ཨ་ནི་ལས་འགུལ་གྱི་དམིགས་ཡུལ་ངོ་མ་འདི་ར་ཏེ་ད་ང་བཅས་ར་ཚོང་ལས་བར་མ་དང་དེ་ལས་ཆུང་ཀུ་ཆ་ཁྱབ་ལུ་ཏེ་ད་ཕན་ཐོགས་ཚུགས་པའི་གི་ལས་འགུལ་ཅིག་ཨིན་ཟེར་ཞུ་ནི་ཨིན་ལགས། ད་དེ་ཡང་ག་ཅི་སྨོ་ཟེར་བ་ཅིན་ཏེ་དང་པ་ལུ་ང་བཅས་ར་གི་ཏེ་ད་ཨ་ནི་ཚོང་ལས་ཆུང་ཀུ་ཆ་ཁྱབ་ལུ་འབྲེལ་བའི་གི་ཏེ་ད་གཞུང་གི་སྲིད་བྱུས་དང་ལམ་ལུགས་འདི་ཚུ་ཚོང་གི་སྲིད་བྱུས་དང་ལམ་ལུགས་འདི་ཚུ་ཏེ་ད་ག་དེ་སྦེ་ར་འདུག་ག་འདི་ཚུ་ག་ར་ཏེ་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་གི་ཁོང་དང་འབྲེལ་བ་ཡོད་པའི་གི་ཚོང་པ་ཆ་ཁྱབ་འདི་ཚུ་དང་གཅིག་ཁར་ལུ་ཏེ་ད་ང་བཅས་ཀྱིས་བསྟུན་གྲོས་རྐྱབ་སྟེ་གིས་སྦེ་ཏེ་ད་འདི་ཚུ་ང་བཅས་ར་གིས་ལེགས་ཤོམ་སྦེ་བདེ་སྒྲིག་འབད་དེ་གིས་སྦེ་ལེགས་བཅོས་འབད་ནི་གི་ཅིག་ཨིན་ལགས། ཏེ་དེ་ཡང་ག་ཅི་སྨོ་ཟེར་བ་ཅིན་ད་རིས་ང་བཅས་ཀྱི་ཏེ་ད་འབྲུག་ཚོང་དང་བཟོ་གྲྭའི་ཚོགས་སྡེ་གིས་ཏེ་ད་འགོ་འདྲེན་འཐབ་སྟེ་གིས་སྦེ་ཏེ་ང་བཅས་ར་གི་ལས་འགུལ་དང་གཅིག་ཁར་ལུ་ཏེ་ད་ལགཔ་མཐུན་ཏེ་གིས་སྦེ་ཏེ་ད་རིས་ང་བཅས་ཀྱི་སྒེར་སྡེ་ཚོང་རྐྱབ་མི་ཆ་ཁྱབ་ག་ར་ཏེ་འབོ་སྟེ་གིས་སྦེ་ཏེ་ཁོང་གི་སྟབས་བདེཝ་དང་མ་བདེཝ་འདི་ཚུ་ ག་དེ་སྦེ་ར་ཡོད་ག། ཏེ་འདི་ཚུ་གི་ཏེ་འདི་ཚུ་ང་བཅས་ར་གིས་ཐོ་རྐྱབ་ནི་གི་དོན་ལས་ད་རེས་བསྟུན་གྲོས་ཅིག་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གི་ཏེ་ད་ཨ་ནི་བསྟུན་གྲོས་རྐྱབ་འབདཝ་ད་ལུ་ད་འདི་ནང་ལུ་ཏེ་ད་བསྟུན་གྲོས་ག་དེ་སྦེ་བྱོན་དགོ་ཟེར་བ་ཅིན་ཏེ་འདི་ནང་ལུ་ད་སྟབས་བདེཝ་མ་བདེཝ་ཆ་ཁྱབ་ཏེ་ད་དང་པ་ཅིག་ལུ་དང་པ་ཟེརཝ་ད་ལུ་ཏེ་ད་ང་བཅས་ར་གི་གཞུང་གི་དཔལ་འབྱོར་གོང་འཕེལ་གཏང་ནི་གི་དོན་ལས་སྲིད་བྱུས་འདྲཝ་མ་འདྲཝ་འདི་ཚུ་ག་ཅི་ར་ཡོད་ག། ད་དཔེ་འབད་བ་ཅིན་ཏེ་ད་ང་བཅས་ར་གི་དཔལ་འབྱོར་གོང་འཕེལ་གྱི་སྲིད་བྱུས་ཨིན་པས། གཉིས་པ་ཟེརཝ་ད་ལུ་འབྲུག་གི་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་བཅའ་ཁྲིམས་དང་དེ་བཟུམ་སྦེ་ཏེ་ད་ཕྱི་ཁ་ལས་ཏེ་ད་མ་རྩ་བཙུགས་ནི་གི་སྲིད་བྱུས་འདི་ཚུ་དེ་ལས་ཏེ་ད་ང་བཅས་ར་གཞུང་དང་སྒེར་སྡེ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་སྲིད་བྱུས་ཨ་ནི་ཏེ་སྲིད་བྱུས་འདྲཝ་མ་འདྲཝ་འདི་ཚུ་ག་ར་ང་བཅས་ར་གིས་བལྟ་འབདཝ་ད་ལུ་དེ་ནང་ལུ་ཏེ་ད་སྟབས་བདེཝ་མ་བདེཝ་ཨ་ཙི་རེ་ཡོད་མི་ཆ་ཁྱབ་ཏེ་ད་ང་བཅས་ར་གི་གཞུང་ལུ་ཏེ་འདི་ཚུ་ག་དེ་སྦེ་ང་བཅས་ཀྱིས་དེ་འགྲུབ་འབད་ཚུགས་ནི་ན་འདི་གི་གྲོས་འཆར་ཅིག་ཡང་ཕུལ་ཚུགས་ནི་མས་ལགས། ད་གཉིས་པ་ཟེརཝ་ད་ལུ་ང་བཅས་ར་གི་ཏེ་ད་ཚོང་ལས་ཆུང་ཀུ་དང་བར་མ་ཆ་ཁྱབ་ལུ་ཏེ་ད་དེ་བཟུམ་སྦེ་ཏེ་ང་བཅས་ར་གི་སྤྱིར་བཏང་ཚོང་ལས་ཚོང་རྐྱབ་མི་ཆ་ཁྱབ་ལུ་ཏེ་ད་སྲིད་བྱུས་སྟབས་མ་བདེཝ་སྲིད་བྱུས་ནང་ལུ་སྟབས་བདེཝ་མ་བདེཝ་ག་ཅི་ར་ཡོད་ག། དཔེ་འབད་བ་ཅིན་ད་ཆོག་ཐམ་དང་འབྲེལ་བའི་གི་ཏེ་ད་སྲིད་བྱུས་ནང་ལུ་སྟབས་མ་བདེཝ་དང་གདོང་ལེན་འདི་ཚུ་ག་ཅི་ར་ཡོད་ག། འདི་ཚུ་བལྟ་ནི་དང་དེ་ལས་ཏེ་དེ་བཟུམ་སྦེ་ཏེ་ད་ང་བཅས་ར་གི་མི་སྟོབས་དང་དེ་ལས་ཏེ་ཕྱི་ཁ་ལས་ཕར་ཕྱི་ཁ་ལས་ང་བཅས་ར་གི་མི་སྟོབས་འཚོལ་ཏེ་གིས་སྦེ་ནང་ན་འབག་འོང་འབདཝ་ད་ལུ་དེ་ནང་ལུ་ཏེ་ད་སྲིད་བྱུས་དང་གདོང་ལེན་ག་དེ་སྦེ་ར་འདུག་ག། ད་དེ་བཟུམ་སྦེ་ང་བཅས་ར་གི་ཏེ་ད་ཚོང་རྐྱབ་ད་ལུ་ཏེ་མ་དངུལ་མ་ཐོབ་པའི་གི་དཀའ་ངལ་ག་དེ་སྦེ་འདུག་ག། ད་དེ་བཟུམ་སྦེ་ཏེ་ང་བཅས་ར་གི་ཚོང་འདི་ཏེ་ད་བཏོན་འབདཝ་ད་ལུ་དེ་ནང་ལུ་ཏེ་བཙོང་ས་གི་ས་གོ་འདི་ཚུ་ཏེ་མ་ཐོབ་པའི་གི་གདོང་ལེན་འདི་ཚུ་ག་དེ་སྦེ་ར་ཡོད་ག། འདི་ཚུ་ག་ར་ཏེ་ང་བཅས་ར་གི་ད་རེས་གསུང་གྲོས་མ་བཏུབ་བཏུབ་སྦེ་གནང་སྟེ་གིས་སྦེ་དོ་རུང་ཡང་ང་བཅས་ར་གིས་འཕྲོ་མཐུད་སྦེ་ར་ཏེ་ད་གསུང་གྲོས་གནང་ནི་སྦེ་ཡོད་པས་ལགས། ཏེ་ད་ཨ་ནི་འདི་ཚུ་ག་ར་ང་བཅས་ར་གིས་ཏེ་ད་གཅིག་ཁར་བསྡུ་སྟེ་གིས་སྦེ་ཏེ་ད་ང་བཅས་ར་གི་བཟོ་གྲྭ་ཚོང་ལས་དང་དེ་ལས་ཏེ་ལཱ་གཡོག་ལྷན་ཁག་ལུ་ཏེ་ད་ང་བཅས་ར་གིས་ཏེ་ད་གྲོས་འཆར་མ་བཏུབ་བཏུབ་སྦེ་ཏེ་ཕུལ་ནི་གི་ཏེ་ད་ལཱ་ཨ་ནི་བཟུམ་ཅིག་འབད་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ད་ང་བཅས་འབྲུག་ལག་བཟོ་ཚོགས་པ་གི་བཀོད་ཁྱབ་མདོ་ཆེན་ལུ་ཞུ་དགོ་ནི་མས་ལགས། ད་འབྲུག་ལག་བཟོ་ཚོགས་པ་འདི་གཞུང་མིན་ལས་ཚོགས་ཅིག་ཨིན་ལགས། ད་རེས་ལས་འགུལ་འདི་འགོ་འཛིན་དང་འདི་གི་འགོ་འདྲེན་ཅིག་ཏེ་འབྲུག་ལག་བཟོ་ཚོགས་པ་གིས་འཐབ་འབདཝ་ད་ལུ་ང་བཅས་སྒེར་སྡེ་གི་ཚོང་ལམ་ལེགས་བཅོས་འབད་ནི་དང་སྒེར་སྡེ་གི་ཚོང་ལམ་ལེགས་ཤོམ་འགྱོ་ནི་གི་ནང་ལུ་འདི་གི་ལྷན་ཐབས་ཅིག་ག་དེ་སྦེ་འབྱུང་ཚུགས་ག་ཟེར་མི་ཅིག་སྤྱིར་བཏང་གི་དྲི་བ་ཅིག་ཨིན་ལགས། ལགས། བཀའ་དྲིན་ཆེ་ལགས། ཐད་ཀར་དུ་ད་དང་པ་ར་ཏེ་ད་གཞུང་གི་ད་ལྟོ་སྲིད་བྱུས་དང་ལམ་ལུགས་འདི་ཚུ་ཏེ་སྒྲིག་མཐུན་བཟོ་ནི་གི་དོན་ལུ་གནམ་མེད་ས་མེད་གལ་ཆེཝ་སྦེ་བརྩི་མི་འདི་ལུ་ཏེ་ང་བཅས་ལག་བཟོ་ཚོགས་པ་དང་དེ་ལས་ང་བཅས་བཟུམ་སྦེ་གི་ཏེ་ལས་སྡེ་ཚུ་ག་ར་ཁ་ཐུག་ལས་གནམ་མེད་ས་མེད་ཏེ་བཀའ་དྲིན་དགའ་ཚོར་བསམ་སྟེ་ཡོད་ཟེར་ཞུ་ནི་ཨིན་ལགས། ད་གཞུང་ང་བཅས་འབྲུག་ལག་བཟོ་ཚོགས་པ་འདི་ཏེ་ཚོང་ལཱ་ཆུང་བ་གི་ངོ་ཚབ་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ལས་འགུལ་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཕྱག་ལཱ་གནང་མི་ཚུ་ག་ར་ཏེ་ཚོང་ལཱ་ཆུང་ར་དང་འབྲེལ་བའི་གི་མི་སྡེ་ལས་ཚོགས་ཙང་ཙང་ཡོད་ཟེར་ཞུ་ནི་ཨིན། བསྡོམས་ལུ་ང་བཅས་དྲུག་དེ་ལས་འདི་དང་གཅིག་ཁར་མཉམ་རུབ་སྦེ་འབད་མི་གཉིས་འབདཝ་ད་ང་བཅས་བརྒྱད་ཡོད་ཟེར་ཞུ་ནི་ཨིན། ད་ང་བཅས་ཀྱི་དམིགས་གཏད་ངོ་མ་འདི་ག་ཅི་སྨོ་ཟེར་བ་ཅིན་ད་རེས་གཞུང་གིས་གནམ་མེད་ས་མེད་གལ་ཆེཝ་བརྩི་སྟེ་གིས་སྦེ་ཏེ་ཉིནམ་དང་པ་ལས་འགོ་བཙུགས་ཏེ་བཀའ་ཤོག་གནང་མི་དང་ཏེ་ང་བཅས་ལས་འགུལ་སྔོན་མ་ལས་བརྩམས་བཞག་སྟེ་གིས་སྦེ་ཏེ་ཡུ་རོ་པི་ཡན་ཡུ་ནི་ཡོན་གྱིས་རྒྱབ་སྐྱོར་གནང་སྟེ་ཡོད་མི་འདི་གཉིས་ད་མཐུན་ཅི་ཟེར་ཞུ་ནི་ཨིན་ལགས། དེ་ཡང་ག་དེ་སྦེ་ཨིནམ་ཟེར་བ་ཅིན་ལས་འགུལ་འདི་གི་དམིགས་གཏད་ངོ་མ་འདི་ཏེ་སྲིད་བྱུས་དང་ལམ་ལུགས་གྲོས་བསྟུན་འབད་ས་འདི་ཚུ་སྒྲིག་མཐུན་བཟོ་སྟེ་གིས་སྦེ་ཏེ་གཞུང་དང་གཅིག་ཁར་ལགཔ་མཐུད་དེ་གིས་སྦེ་སྒེར་སྡེ་ཡར་རྒྱས་གཏང་ནི་འདི་ཏེ་དམིགས་གཏད་ངོ་མ་ཨིན་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་ང་བཅས་ཀྱི་ལས་འགུལ་ཡོད་དེ་གིས་འབདཝ་ད་ལུ་ད་རུང་ད་རེས་གཞུང་གིས་ནཱ་སྲིད་འཛིན་གྱིས་གསུངས་དོ་བཟུམ་སྦེ་ཏེ་གཞུང་གིས་ཁོ་ར་གི་སྔོན་མ་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དེ་ལས་རྒྱལ་ཁབ་ལུ་ཚ་གྱང་འདི་ཚུ་དང་འཁྲིལ་ཏེ་གིས་སྦེ་ཏེ་སྒེར་སྡེ་ཡར་རྒྱས་གཏང་ནི་གནམ་མེད་ས་མེད་གལ་ཆེཝ་སྦེ་བརྩི་སྟེ་གིས་འོངམ་ད་ལུ་ཏེ་ང་བཅས་འདི་ནང་ལུ་འདི་ཏེ་གནམ་མེད་ས་མེད་ཏེ་ཞབས་ཏོག་ལེ་ཤ་ཞུ་ཚུགས་ནི་གི་ཏེ་གོ་སྐབས་སྦོམ་སྦེ་ར་མཇལ་ཅི་ཟེར་ཞུ་ནི་ཨིན་ལགས། ལས་འགུལ་གྱི་ ལགས་སོ། ད་ནཱ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ལུ་ཞུ་དགོ་ནི་མས་ལགས། ད་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་གི་གོ་སྐབས་ཅིག་ད་རེས་སྒོ་ཕྱེ་གནང་འབདཝ་ད་ལུ་སྒེར་སྡེ་འདི་ཚུ་ཐེམ་ཐེ་ཁ་ལས་ཕར་ས་ལང་སྟེ་ཡོད་པའི་གི་ལོ་རྒྱུས་ནཱ་གསུམ་ཆ་ར་གི་ཁ་ཐུག་ལས་གསུང་གནངམ་ཨིན་པས་ལགས། ཨ་ནི་འབདཝ་ད་ནམ་ར་འབད་རུང་ཁྲིམས་དང་སྲིད་བྱུས་ལམ་ལུགས་སྲིད་བྱུས་ཀྱི་ལམ་སྟོན་ཅིག་གནང་དགོ་རུང་གཞུང་གིས་གནང་དགོ་པས། འཆར་གཞི་ལས་བརྟེན་པའི་གི་ལེགས་བཅོས་ཅིག་འོང་སྟེ་གིས་སྦེ་ང་བཅས་སྒེར་སྡེ་ལེགས་བཅོས་ཅིག་འབད་དགོ་རུང་གཞུང་གི་འཆར་གཞི་དང་སྲིད་བྱུས་ལས་རིམ་ཚུ་ལས་བརྟེན་ཏེ་གིས་སྦེ་གནང་དགོཔ་ཨིན་པས་ཟེར། ཨིནམ་ད་ལུ་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་གི་གོ་སྐབས་ཅིག་སྒོ་ཕྱེ་འབདཝ་ད་སྒེར་སྡེ་གི་ཁ་ཐུག་ལས་ཧེ་མ་དང་ཕྱད་པ་ཅིན་ང་བཅས་ཨ་ནི་སྦེ་སྡོད་པ་མི་བཏུབ་པས་ཟེར། ཧེ་མ་ང་བཅས་སྒེར་སྡེ་ནང་ལུ་སྟབས་མ་བདེཝ་ཨ་ནི་བཟུམ་ཡོད་མི་ཚུ་ད་རེས་གོ་སྐབས་ཅིག་བཟུང་སྟེ་གིས་སྦེ་དུས་ཚོད་ལས་སེལ་དགོ་པས་ཟེར། སྟབས་མ་བདེཝ་ལེ་ཤ་ཡོད་པའི་གི་གྲལ་ཁ་ལས་ད་རེས་སྒེར་སྡེ་གི་ཁ་ཐུག་ལས་གཙོ་རིམ་ཅིག་ག་ཅི་ལུ་སྒྲིག་སྟེ་གིས་སྦེ་གསུང་གྲོས་གནང་དོ་ག་ཟེར། ལགས། ང་བཅས་དབྱིན་ཟླ་གཉིས་པའི་གི་དབྱིན་ཚེས་གཅིག་ལུ་ཏེ་ཡར་ང་བཅས་ཀྱི་མོའིསི་ནང་ལས་བཀའ་རྒྱ་ཕེབས་ཅི་ལགས། དེ་བཀའ་རྒྱ་ནང་ལུ་སྤྱིར་བཏང་སྲིད་བྱུས་ནང་ལུ་ཏེ་ང་བཅས་ར་ཚོང་རྐྱབ་ད་གི་སྟབས་བདེཝ་མ་བདེཝ་གི་ལོ་རྒྱུས་འདི་ཚུ་ཏེ་གཞུང་ལུ་ཕུལ་ཟེར་བའི་གི་ཏེ་ལྷོད་ཅི་ཟེར་ལགས། ཏེ་དེ་སྟབས་མ་བདེཝ་འདི་ང་བཅས་ཀྱི་ཚོང་དང་བཟོ་གྲྭ་གི་ཧེ་མ་ལས་ཁྱད་ཆོས་འདི་ཚུ་བཙུགས་ཏེ་སྦེ་ ཏེ་ཞིབ་འཚོལ་འབདཝ་གི་ཏེ་ད་ཡིག་ཆ་འདི་ཚུ་ཡང་ག་ར་གྲ་སྒྲིག་ཡོད་ཟེར་ལགས། ཨ་ནི་འབདཝ་ད་དུས་ཐུང་ཀུ་ཅིག་ནང་ར་ཏེ་ད་ང་བཅས་ར་གིས་གཞུང་ལུ་ཕུལ་ཚུགསཔ་ཁ་ཁ་ལུ་ད་རིས་ང་བཅས་ཀྱི་ཏེ་V4GCP་གི་པྲོ་ཇེཀཊ་གི་སྦེ་ཏེ་ད་ད་རིས་འབདཝ་ད་ཉིནམ་བཞི་ང་བཅས་ར་ཚོང་པ་གི་ནང་ན་བསྟུན་གྲོས་རྐྱབ་སྟེ་སྦེ་ཏེ་ད་ཧ་ལམ་ཅིག་ཏེ་ནངས་པ་ལས་མཇུག་བསྡུ་སྦེ་ཏེ་གཞུང་ལུ་ཕུལ་ནི་ཨིན་ཟེར་ལགས། ཨིན་རུང་ར་ནཱ་ཕར་ལུ་གཞུང་གི་བཀའ་རྒྱ་དང་འཁྲིལ་ཏེ་སྦེ་ང་བཅས་ཀྱི་ཀ་མི་ཊི་རྒྱག་ས་ཡོད་ལགས། SDF་གི་ཀ་མི་ཊི་སོ་སོ་སྦེ་ར་ཡོད། ཏེ་ད་ང་བཅས་ར་མར་ས་མཚམས་ནང་གི་སྟབས་བདེཝ་མ་བདེཝ་འདི་ཚུ་གི་གསུང་གྲོས་ཨ་ནཱ་གནང་བཏུབ། དེ་ལས་ཌོ་ལར་100ཅིག་ཕྱི་རྒྱལ་ཁབ་ཀྱི་ཕྱི་གླིངཔ་འདི་ཚུ་འོངམ་ད་གི་ཌོ་ལར་100ཅིག་འདི་གི་གསུང་གྲོས་ཨ་ནི་ནང་ལུ་ང་བཅས་ཀྱི་མཁས་མཆོག་འདི་ཚུ་གིས་སྦེ་ཏེ་ཨ་ནི་ཀ་མི་ཊི་ནང་ལུ་ང་བཅས་ཚོང་པ་ཡོད་ལགས། ཏེ་ཨ་ནི་འབདཝ་ད་ཏེ་ཁོང་གིས་ཧུར་ཐུག་ལས་ཕུལ་འོང་ཟེར། གཉིས་པ་ལུ་ང་བཅས་ཀྱི་FDI་ནང་ལུ་འདི་ད་ཀ་མི་ཊི་ནང་གཅིག་འདི་ང་ར་ཨིན་པས། ཏེ་ཨ་ནི་འབདཝ་ད་FDI་གི་ནང་ལུ་ཏེ་ང་བཅས་ཀྱི་ཞིབ་འཚོལ་འདི་ཏེ་ང་བཅས་ཀྱི་ཤེས་རིག་གི་གཅིག། དེ་ལས་གློག་མེ་གི་གཉིས། དེ་ལས་ང་བཅས་ར་ཧེལཐ་གི་ལགས། ཧེལཐ་གི་ཧུར་ཐུག་ལས་ཨེག་རི་ཀལ་ཅར་དེ་ལས་ཨིན་ཌསི་ཊི་དེ་ལས་ང་བཅས་ར་ས་གཏེར་གྱི་ཨ་ནི་སྲིད་བྱུས་འདི་ཚུ་ང་བཅས་ག་ར་ཏེ་ད་ད་རིས་ཀྱི་ཨིན་ཚེ་ད་ད་རིས་འབདཝ་ད་ཏེ་ཡོདཔ་ཅིག་ད་ཉིནམ་10དེ་ཅིག་གི་ནང་ན་ལུ་ཕརསཊ་མི་ཊིང་འདི་ཏེ་ཚར་གཅིག་ཚོགས་གེ་ཟེར་བའི་གི་ཏེ་དེ་ལས་མར་བཀའ་རྒྱ་ཡང་དེ་སྦེ་ཕེབས་ཅི་ཟེར་ལགས། ཨ་ནི་འབདཝ་ད་དེ་གི་ནང་ན་ལུ་ཏེ་ང་བཅས་རང་རང་སོ་གི་འཐུས་མི་ཀ་མི་ཊི་ནང་ཡོད་མི་འདི་ཚུ་གིས་ཏེ་ག་ར་ཏེ་ནང་ན་ལུ་གྲ་སྒྲིག་འབད་དེ་རུང་གཞུང་དང་གཅིག་ཁར་ལུ་གཞུང་ལུ་ཕནམ་རང་སྒེར་ལུ་ཕན་མི་གི་ཏེ་སྲིད་བྱུས་དང་ཏེ་ལམ་ལུགས་འདི་ཚུ་ང་བཅས་ཧུར་ཐུག་ལས་ལེགས་ཤོམ་སྦེ་ར་ཞབས་ཏོག་ཞུ་ཚུགས་ཟེར་ཞུ་ནི་ལགས། ལགས་སོ། ད་འཕྲོ་ནེམ་འདི་ར་ནཱ་ལུ་ར་ཞུ་དགོ་ནི་མས་ལགས། སྒེར་སྡེ་ནང་ལུ་སྟབས་མ་བདེཝ་ཅིག་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་འདི་སྟབས་མ་བདེ་ཁག་ཁ་ཡོད་པའི་གི་ལོ་རྒྱུས་ཧེ་མ་ལས་ཐོན་ཡི། ད་རིས་བཟུམ་ཅིག་འབད་བ་ཅིན་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་འདི་བསྐྱར་ཞིབ་འབད་ནི་གི་དོན་ལུ་སྒེར་སྡེ་གི་ཁ་ཐུག་ལས་གྲོས་འདེབས་ཅིག་ག་ཅི་བཀོད་དོ་ག་ཟེར་ད་རིས་གཞུང་གིས་གོ་སྐབས་སྒོ་ཕྱེ་སྟེ་གི་སྦེ་འདུག་པ་ལགས། ལགས། ཨ་ནི་ཕྱི་ཁ་གི་མ་དངུལ་གཞི་བཙུགས་འབད་ནི་འདི་ཏེ་མི་རྗེ་བློན་ཆེན་ལས་བཀའ་རྒྱ་ཕེབས་མི་ནང་ལུ་ཀ་མི་ཊི་འདི་Economic Development Board་ཟེར་མི་འདི་ལགས། ཨ་ནཱ་ལུ་བཀའ་རྒྱ་ནང་ལུ་ཏེ་ད་ག་དེ་སྦེ་བཀོད་འདུག་ཟེར་བ་ཅིན་ཨ་ནི་བོརཌ་འདི་གིས་ཕྱི་ཁ་གི་མ་དངུལ་འབྲུག་ལུ་གཞི་བཙུགས་འབད་ནི་གི་ཏེ་རང་རང་སོ་གི་ཁྱད་ཆོས་ཐབས་ལམ་གནས་སྐབས་མཐུན་ལམ་ག་ར་ཏེ་འབྲུག་ལུ་ག་དེ་སྦེ་བཙུགས་ནི་ན་ཟེར་བའི་གསུང་གྲོས་འདི་ད་རིས་ཀྱི་ཟླཝ་བཞི་རིམ་ད་ལུ་ཏེ་གནང་གེ་ཟེར་དེ་སྦེ་ཨིན་བེསཊ་མེནཊ་ཕྱི་ཁ་གི་མ་དངུལ་གཞི་བཙུགས་འདི་ཏེ་ཨ་ནི་གི་བདག་འཛིན་འབད་འོང་ལགས། ཏེ་དེ་ནང་གི་ཅེར་མེན་འདི་འབད་བ་ཅིན་མི་རྗེ་བློན་ཆེན་ལགས། ཏེ་ཨ་ནི་འབདཝ་ད་ཏེ་ད་རིས་ང་བཅས་ཀྱིས་ད་ལྟོ་འདི་ག་དེ་སྦེ་འབད་ན་འདི་ང་བཅས་ཀྱིས་མི་ཊིང་མ་ཚོགས་པར་མི་ཤེས་པས། ཨིན་རུང་ཡི་གུ་དང་འཁྲིལ་བ་ཅིན་འདི་ཏེ་ང་བཅས་ཀྱིས་ཧུར་ཐུག་ལས་གཞུང་ལུ་ཨ་ནི་ཚོགས་པ་ནང་ལུ་ག་དེ་སྦེ་ཞུ་ནི་ན་ཏེ་འདི་ང་བཅས་གྲ་སྒྲིག་ཡོད་ལགས། ཕྱི་ཁ་གི་མ་དངུལ་ནང་ལུ་བཙུགས་ནི་གི་ལགས། ཏེ་ཧེ་མ་གི་འདི་འབད་བ་ཅིན་ཏེ་ང་བཅས་ཀྱིས་ཕྱི་ཁ་གི་མ་དངུལ་ནང་གཞི་བཙུགས་འབད་ནི་གི་འདི་FDI་ཟེར་སླབ་ཨིན་པས། ཏེ་ཨ་ནཱ་ལུ་མ་དངུལ་མ་བཙུགས་མི་ཕྱི་ཁ་གི་མི་གིས་སྤྲོ་བ་མ་བསྐྱེད་མི་འདི་ཨ་ནི་དང་ལྟ་སྟངས་འདི་སྦེ་སྲིད་བྱུས་གཉིས་འབད་མི་ཅིག་དགོ་པས་ལགས། ཨིན་སོལ་ཝེན་སི་དང་ཏེ་ད་ལས་ད་ང་བཅས་ར་གི་ཀམ་པི་ཊི་ཤཱན་བིལ་ཟེར་ཨ་ནི་བཅའ་ཁྲིམས་སྦེ་ར་དགོཔ་འདུག་པ་ལགས། ཏེ་ཨ་ནི་འདི་ཚུ་ཏེ་ཟླཝ་དྲུག་དེ་ཅིག་གི་ཧེ་མ་གཞུང་གིས་གོ་སྐབས་གནང་སྦེ་ཏེ་ང་བཅས་དང་གཅིག་ཁར་གསུང་གྲོས་གནང་། ཏེ་ང་བཅས་ར་གི་ཁྱད་ཆོས་འདི་ཚུ་གིས་ཁོང་དང་གཅིག་ཁར་ལུ་གསུང་གྲོས་གནང་སྦེ་ཏེ་ང་བཅས་ཧུར་ཐུག་ལས་ཞུ་བ་འདི་ཚུ་ཏེ་ག་ར་ཕུལ་ཚར་ཡི། ཏེ་དེ་ཨིན་རུང་ར་ཏེ་ནངས་པ་གནངས་ཚེ་ང་བཅས་ཀྱི་EDB་Economic Development Board་གཞི་བཙུགས་འབདཝ་ད་ཏེ་ང་ར་ཧུར་ཐུག་ལས་མགྲོན་བསུ་སྦེ་ཏེ་མི་རྗེ་བློན་ཆེན་ལགས་ཏེ་དེ་ནང་གི་འཐུས་མི་ཏེ་ང་བཅས་ར་གི་མོའིསི་གི་མི་རྗེ་བློན་པོ་ཡོད་ལགས། དེ་ལས་དྲུང་ཆེན་གཉིས་ཡོད། ཏེ་མཁས་མཆོག་བཞི་ཡོད་ལགས། ཕྱི་ཁ་ལས་གཉིས་དང་དེ་ལས་ང་བཅས་ར་འབྲུག་པའི་གི་མཁས་མཆོག་གཉིས། ཏེ་ཨ་ནི་འདི་ཚུ་གི་ནང་ན་ལུ་གསུང་གྲོས་གནང་སྦེ་ཏེ་ད་ག་དེ་སྦེ་ཐོན་འོང་ག་ཏེ་ད་ང་བཅས་ར་གི་ཝེབ་སའིཊ་ནང་ལུ་ཏེ་ཧིང་སངས་ས་སྦེ་བཀོད་བཞག་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ནཱ་འབྲུག་ལག་བཟོ་ཚོགས་པ་གི་བཀོད་ཁྱབ་མདོ་ཆེན་ལུ་ཞུ་དགོ་ནི་མས་ལགས། ང་བཅས་ར་གི་རྒྱལ་ཁབ་ནང་ལུ་སྒེར་སྡེ་ལས་བརྟེན་ཏེ་གིས་སྦེ་ང་བཅས་ར་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་ཅིག་འབད་དགོ་རུང་དཔལ་འབྱོར་གོང་འཕེལ་ལུ་ལྷན་ཐབས་ཅིག་འབད་དགོ་རུང་ནང་བཟོ་དང་བཟོ་གྲྭ་ཆུང་བའི་གི་ཁ་ཐུག་ལས་གཅིག། དེ་ལས་ཚོང་ལམ་བར་ན་སྐོམ་ཚོང་ལམ་བར་ན་སྐོམ་འཐབ་མི་ཚུ་གི་ཁ་ཐུག་ལས་གཉིས། ཨ་ནི་ཚུ་ར་ལེགས་ཤོམ་འགྱོཝ་འདྲཝ་ཅིག་འབད་བ་ཅིན་ང་བཅས་དཔལ་འབྱོར་ལུ་སྒེར་སྡེ་གི་ཁ་ཐུག་ལས་ལྷན་ཐབས་སྦོམ་འབྱུང་ཚུགས་པས། དེ་སྦེ་ར་རྩིཝ་ཨིན་པས་ཟེར། ཨ་ནི་འབདཝ་ད་ད་རེས་ནང་བཟོ་དང་བཟོ་གྲྭ་ཆུང་བའི་ནང་ལུ་སྟབས་མ་བདེཝ་ག་ཅི་ཡོད་ག། དེ་བཟུམ་སྦེ་ཚོང་ལམ་ཚོང་ལམ་བར་ན་སྐོམ་རྐྱབ་མི་ཚུ་གི་སྟབས་མ་བདེཝ་ཅིག་ག་ཅི་ཡོད་ག། ད་རེས་ཀྱི་གོ་སྐབས་ལས་བརྟེན་ཏེ་གིས་སྦེ་འདི་ཚུ་ལེགས་བཅོས་འབད་ཚུགས་པའི་གི་ལམ་ཅིག་ག་ཅི་གཟིགས་ཅི་ག་ཟེར་ལགས། ལགས་སོ། ད་ང་བཅས་ཀྱིས་སྔོན་མ་ལས་འགུལ་འདི་བཟོ་བའི་སྐབས་ལུ་ཏེ་ཞིབ་འཚོལ་ཅིག་འབད་འབདཝ་ད་ལུ་ཏེ་ང་བཅས་དཀའ་ངལ་གཉིས་གསུམ་ཅིག་མཇལ་ཡི་ཟེར་ཞུ་ནི་ཨིན་ལགས། གདོང་ལེན་དང་པ་འདི་ཏེ་ད་གཞུང་དང་སྒེར་སྡེ་དེ་ལས་མི་སྡེ་ལས་ཚོགས་ཚུ་གི་བར་ན་གསུང་གྲོས་གནང་ས་གི་གཞི་ཅིག་ཏན་ཏན་ཅིག་མེདཔ་ཅིག་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། གཉིས་པ་ལྷོདཔ་ད་ལུ་སྒེར་སྡེ་དང་ཏེ་ཚོང་ལས་ཆུང་བ་འདི་ཚུ་གིས་གཞུང་ལུ་ ཏེ་ཞུ་བ་ཕུལ་ཏེ་གི་འབད་རུང་ཞུ་བ་ཚུ་ངེས་བདེན་ཞིབ་འཚོལ་འབད་དེ་གི་སྦེ་ཕུལ་མ་ཤེས་པའི་གི་གདོང་ལེན་ཅིག་ཨ་ནི་མཇལ་ཅི་ཟེར་ཞུ་ནི་ལགས། གསུམ་པ་ལྷོདཔ་ད་ལུ་ཏེ་གཞུང་ལས་ང་བཅས་ལུ་གྲོགས་རམ་རེ་གནང་སྟེ་ར་འབད་རུང་ར་འདི་ནང་ལུ་འདི་དང་བསྟུན་པའི་གི་ཏེ་དབྱེ་བ་དཔྱད་ནི་གི་དོན་ལས་གཞི་རིམ་འདི་ཚུ་ལེགས་ཤོམ་སྦེ་ཕུལ་མ་ཚུགས་མེད་པའི་གི་ཏེ་གདོང་ལེན་འདི་ཚུ་ཁག་ཆེཝ་སྦེ་མཇལ་ཅི་ཟེར་ཞུ་ནི་ལགས། ད་ང་བཅས་ཀྱི་ལས་འགུལ་གྱི་ཐོག་ལས་ཞབས་ཏོག་འདི་ག་ཅི་ཞུ་ནི་སྨོ་ཟེར་བ་ཅིན་དང་པ་ཏེ་གཞུང་དང་སྒེར་སྡེ་སྤྱི་ཚོགས་འདི་ཚུ་གི་སྦུག་ན་ལུ་ཏེ་གསུང་གྲོས་གནང་ནི་གི་ལམ་སྲོལ་ཅིག་ཏེ་གཞུང་དང་གཅིག་ཁར་གཞུང་ལས་རྒྱབ་སྐྱོར་ལེན་ཞིནམ་ཅིག་ལས་ཏེ་ཞིབ་འཚོལ་ཅིག་ལས་རིམ་ཅིག་ལེགས་ཤོམ་སྦེ་སྒྲིག་ཚུགས་པ་ཅིན་ཟེར་རེ་བ་འདི་ལུ་བསྐྱེད་དེ་ཡོད་ཟེར་ཞུ་ནི་ལགས། གཉིས་པ་སྒེར་སྡེ་ང་བཅས་ར་ནང་དོ་ར་འབད་རུང་ར་ཏེ་མི་སྡེ་ལས་ཚོགས་ང་བཅས་ནང་དོ་ར་འབད་རུང་ར་ཏེ་གཞུང་ལུ་ཞུ་བ་རེ་ཕུལ་འབདཝ་ད་ལུ་འོས་འབབ་ལྡན་ཏོག་ཏོ་ཞིབ་འཚོལ་དང་འབྲེལ་ཏེ་གི་སྦེ་ཕུལ་ཚུགས་པའི་གི་ལྕོགས་གྲུབ་ཅིག་ཡར་སེང་བཏང་ནི་གི་རེ་བ་བསྐྱེད་དེ་ཡོད་ཟེར་ཞུ་ནི་ལགས། གསུམ་པ་ལུ་ལྷོདཔ་ད་ལུ་ད་ཚོང་འབྲེལ་འཐབ་མི་ཆ་ཁྱབ་ནང་དོ་གཅིག་གིས་གཅིག་ལུ་རིག་པ་བརྗེ་སོར་དེ་ལས་ཐབས་ལམ་བརྗེ་སོར་དང་ཏེ་ད་གནས་སྐབས་འདི་ཚུ་བརྗེ་སོར་འབད་ནི་གི་དོན་ལས་ཏེ་ལམ་སྲོལ་ཅིག་ཏེ་ང་བཅས་ར་ནང་དོ་ཡང་གཞི་བཙུགས་འབད་དགོཔ་ངེས་བདེན་འདུག། འདི་ཚུ་འབད་ནི་གི་དོན་ལས་ཏེ་ཐབས་ལམ་སྟོན་ནི་གི་དམིགས་གཏད་བསྐྱེད་བཞིན་དུ་ཏེ་ང་གིས་འབད་བ་ཅིན་ཏེ་ད་ལྟོ་གཞུང་འདི་རུང་ཚོང་འབྲེལ་ལུ་གནམ་མེད་ས་མེད་ཁག་ཆེཝ་སྦེ་དཔལ་འབྱོར་ལུ་ཁག་ཆེཝ་སྦེ་བརྩི་མི་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ཏེ་ཕྱག་མཐུད་ནི་གི་གོ་སྐབས་ཅིག་ཏེ་ལེན་ནི་གི་དུས་ཚོད་ཐོབ་ཅི་ཟེར་ང་ར་གིས་དེ་སྦེ་རེ་བ་བསྐྱེད་དོ་ཟེར་ཞུ་ནི། ལགས། ལས་འགུལ་འཛིན་སྐྱོང་པ་ལུ་ཨ་ནི་ཞུ་དགོ་ནི་མས་ལགས། ལོགས་གཅིག་ཁ་ལས་སྒེར་སྡེ་གོང་འཕེལ་མ་འགྱོ་འབདཝ་ད་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བདེ་སྒྲིག་འབད་མ་ཚུགས་པའི་དཀའ་ངལ་ཅིག་ཨིན་པས་ཟེར། ལོགས་གཅིག་ཁ་ལས་ང་བཅས་ར་ཚོང་ལཱ་འཐབ་མི་ཚུ་ཚུ་ལུ་ཚོང་ལཱ་འབད་ནི་གི་རིག་པ་གནས་སྐབས་ཐབས་ཤེས་འདི་ཚུ་ར་ཞན་སུ་ཅིག་ཡོདཔ་ལས་བརྟེན་ཏེ་གི་སྦེ་རང་གི་མནོ་དོ་བཟུམ་རང་གི་བསམ་དོ་བཟུམ་སྦེ་འགྱོ་མ་བཏུབ་པའི་གི་དཀའ་ངལ་ཐོནམ་ཨིན་པས་ཟེར། ད་ལས་ཕར་ཨ་ནི་བཟུམ་མའི་གི་གོ་སྐབས་འདི་ཚུ་གདོང་ཁར་ཐོན་འབདཝ་ད་ལུ་ཚོང་ལཱ་འབད་མི་ཚུ་གི་དོན་ལུ་རིག་རྩལ་གོང་འཕེལ་གཏང་དགོཔ། ཐབས་ཤེས་དང་གནས་སྐབས་དུས་ཚོད་དང་བསྟུན་པའི་གི་ཐབས་ཤེས་དང་གནས་སྐབས་སྟོན་དགོ་པའི་གི་ས་གོ་ཅིག་ག་ཅི་ཡོདཔ་སྦེ་གཟིགས་ཅི་ཟེར། ལགས་སོ་ལགས། ད་ད་རིས་ང་བཅས་ཨ་ནི་B4GCPགི་ལས་འགུལ་འདི་གིས་ལགས། ད་ང་བཅས་ར་གི་ཚོང་པ་ཆུང་ཀུ་ཆ་ཁྱབ་དང་དེ་ལས་ཚོང་པ་བར་མ་ཚུ་ལུ་ལགས། ཏེ་ད་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ཚོང་པ་ཆུང་ཀུ་དང་བར་མ་ཆ་ཁྱབ་ཟེར་སླབ་ད་ལུ་ཏེ་ང་བཅས་ར་གི་ད་རིས་རྒྱལ་ཁབ་ནང་བལྟ་བ་ཅིན་ད་ཚོང་ལས་མང་ཤོས་ར་ཁོང་ཆ་ཁྱབ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཁོང་ལུ་ད་གདོང་ལེན་སྦོམ་ཤོས་འདི་ར་དང་པ་ལུ་ཏེ་ད་ཚོང་གི་ཁྲིམས་ལུགས་དང་ལམ་ལུགས་འདི་ཏེ་ལེགས་ཤོམ་སྦེ་ཧ་གོ་མ་ཚུགས་འབདཝ་ད་ལུ་ཏེ་ད་ཁོང་གིས་ཡང་ཏེ་ཚོང་ལེགས་ཤོམ་ཅིག་སྦེ་རྐྱབ་མ་ཚུགས། ཏེ་ད་ཨ་ནི་སྦེ་ཏེ་འདི་ནང་དོ་ཉིད་ལས་དོ་རུང་ཡང་ཏེ་ད་ཁོང་ར་ཏེ་ད་ཚོང་འདི་ད་ཡུན་བརྟན་གྱི་དོན་ལུ་ལགས། ད་Sustainable and Green Practices ཟེར་སླབ་མས་ལགས། ད་ཨ་ནི་འདི་འབད་དགོ་པ་ཅིན་ཏེ་ད་འདི་ནང་ལུ་ཏེ་ད་Technical know how ཟེར་སླབ་མས་པ་ལགས། ང་བཅས་ར་ཨིན་སྨོ་ལགས། རིག་རྩལ་དང་ལག་རྩལ། ཏེ་ད་ཚོང་རྐྱབ་ནི་གི་གནས་སྐབས་འདི་ཚུ། འདི་ཚུ་ཡང་ཏེ་ད་མེད་པའི་གི་གདོང་ལེན་ཅིག་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ང་བཅས་ཀྱི་B4GCPགི་ལས་འགུལ་གྱི་ཁ་ཐུག་ལས་ཏེ་ད་ཨ་ནི་གནས་སྐབས་དང་ཐབས་ལམ་འདི་ཚུ་ག་ར་ཏེ་ད་ཁོང་ལུ་ཏེ་ད་འབག་འོང་ཚུགས་ནི་གི་དོན་ལས་ཏེ་ད་གོ་སྐབས་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཡང་ག་ཅི་སྦེ་ཟེར་བ་ཅིན་ད་ལྟོ་ང་བཅས་ར་གི་ནཱ་ཏེ་ད་ད་ལྟོ་ནཱ་ང་བཅས་ར་གི་ཏེ་ད་འབྲུག་ལག་བཟོ་ཚོགས་པ་གི་ཏེ་ད་བཀོད་ཁྱབ་མདོ་ཆེན་གྱིས་གསུངས་དོ་བཟུམ་སྦེ་ཨིན། ཏེ་ད་འདི་ནང་ལུ་ཏེ་ད་ཁོང་ལུ་ཏེ་ད་དང་པ་ར་ཏེ་ད་མི་སྟོབས་གོང་འཕེལ་བཏང་ནི་དང་དེ་ལས་ཏེ་ལག་རྩལ་དང་རིག་རྩལ་གོང་འཕེལ་བཏང་སྟེ་གི་སྦེ་ཏེ་གཉིས་པ་ཟེརཝ་ད་ལུ་ང་བཅས་ར་གི་ཏེ་ད་གཞུང་དང་དེ་བཟུམ་སྦེ་ཏེ་ད་ལྟོ་ནཱ་འབྲུག་ཚོང་དང་བཟོ་གྲྭའི་ཚོགས་སྡེ་ཏེ་བར་ན་ལུ་བཙུགས་ཏེ་གི་སྦེ་ཏེ་ང་བཅས་ར་གི་གཞུང་དང་སྒེར་སྡེ་གི་བར་ན་ལུ་ཏེ་ད་སྲིད་བྱུས་བརྩམ་ཐངས་ལས་འགོ་བཙུགས་ཏེ་གི་སྦེ་ལེགས་ཤོམ་སྦེ་བརྩམས་ཏེ་གི་སྦེ་ཏེ་ད་ཚོང་ལས་ཆུང་ཀུ་ཆ་ཁྱབ་དང་བར་མ་ཆ་ཁྱབ་ག་ར་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་ཏེ་ད་ཕུན་སུམ་ཚོགས་ཏེ་གི་སྦེ་ཏེ་ཨ་ནི་བཟུམ་མའི་གི་འབད་ཚུགས་པ་ཅིན་ལགས། ཏེ་ད་ཁོང་ལུ་ཏེ་ད་ཚོང་འབྲེལ་འཐབ་ནི་གི་ཏེ་ཐབས་ལམ་འདི་ཚུ་ང་བཅས་ར་གིས་ཏེ་མ་བཏུབ་བཏུབ་སྦེ་ཏེ་སྟོན་ཚུགས་ནི་མས་ཟེར་ཞུ་ནི་མས་ལགས། ཏེ་ང་བཅས་ར་གི་ད་རིས་B4GCPགི་ལས་འགུལ་འདི་གིས་ཡང་ཏེ་ད་ཁོང་ལུ་ཕན་ཐོགས་ཚུགས་པའི་གི་གོ་སྐབས་དང་འོས་འབབ་འདི་ཚུ་ཏེ་ད་ཨ་ནི་བཟུམ་འབག་འོང་ནི་གི་དམིགས་ཡུལ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ནཱ་ལུ་ར་འཕྲོ་ནེམ་འདི་ནཱ་ལུ་ར་ཞུ་དགོ་ནི་མས་ལགས། ད་རེས་སྒེར་སྡེ་ནང་ལུ་ཡོད་པའི་གི་སྟབས་མ་བདེཝ་ཚུ་སྒེར་སྡེ་ནང་ལས་ཀྱི་འབྲེལ་བ་ཡོད་པའི་གི་ལས་སྡེ་ཁག་ཚུ་ཡང་འཛོམས། དེ་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་ཡང་བར་ན་བཙུགས་ཏེ་གི་སྦེ་བསྟུན་གྲོས་ཚུ་རྐྱབ་འབདཝ་ད་ལུ་སྟབས་བདེཝ་དང་མ་བདེཝ་ཡང་ལེ་ཤ་ཐོན་ནུག། དེ་བཟུམ་སྦེ་གཞུང་ལུ་ཕུལ་ནི་གི་ཚུ་ཡང་གྲ་སྒྲིག་འགྱོ་སྟེ་གི་སྦེ་འདུག་ལགས། ད་རེས་གཞུང་ལུ་རྒྱབ་སྣོན་བཀོད་དགོཔ་ཚུ་བཀོད་ཡོད་པའི་ཤུལ་ད་ལས་ང་བཅས་སྒེར་སྡེ་གོང་འཕེལ་ནང་ལུ་དེ་ལས་བརྟེན་ཏེ་གི་སྦེ་ལྷན་ཐབས་ཅིག་ག་ཅི་འབྱུང་ཚུགས་ནི་བཟུམ་སྦེ་གཟིགས་ཅི་ག། གཅིག་འདི་ད་ལས་ཕར་སྒེར་སྡེ་གི་ཕྱག་ལཱ་ག་ཅི་ར་གནང་རུང་འཇོན་ཐབས་ཅན་སྦེ་འགྱོ་ཚུགས་པའི་གི་འོས་འབབ་ཅིག་ག་ཅི་མཐོང་ཡི་ག་ཟེར། ལགས་ལགས། མ་པ་ཏེ་ད་ང་བཅས་ར་གི་ད་རེས་ཏེ་ད་དཔལ་འབྱོར་གྱི་གནས་སྟངས་འདི་བལྟ་བ་ཅིན་ལགས། ཏེ་འདི་ནང་ལུ་ཏེ་ད་ང་བཅས་ར་གི་འདི་ནང་ལུ་ཏེ་ང་བཅས་ར་གི་སྒེར་སྡེ་གོང་འཕེལ་འདི་ད་ཨ་ཙི་ཙི་ཏེ་ལེགས་ཤོམ་ཅིག་འགྱོ་མ་ཚུགས་པའི་གི་གནས་སྟངས་ཅིག་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གིས་ཏེ་ད་ག་ར་གིས་ཤེས་ས་དང་མཐོང་ས་ཨིན་ལགས། ད་སྒེར་སྡེ་འདི་དཔལ་འབྱོར་གྱི་དོན་ལས་ག་དེམ་ཅིག་ཁག་ཆེཝ་ཨིན་ན་ལགས། སྒེར་སྡེ་གོང་འཕེལ་བཏང་ནི་གི་འདི་ལགས། ད་འདི་ནང་དོ་ཉིད་ལས་ཏེ་ད་ང་བཅས་ར་གི་གཙོ་བོ་ར་ཏེ་ད་ ཚོང་པ་ཏེ་ཆེ་འབྲིང་ཆུང་གསུམ་ག་ར་ལུ་ད་ཚོང་ལས་ཆེ་འབྲིང་ཆུང་གསུམ་ག་ར་ཏེ་ལེགས་ཤོམ་སྦེ་ཏེ་གོང་འཕེལ་བཏང་ཚུགས་པ་ཅིན་ང་བཅས་ར་གི་སྒེར་སྡེ་འདི་ཡང་ཏེ་ད་ཡར་རྒྱས་འགྱོ། འབདཝ་ད་ལུ་ཏེ་ད་ང་བཅས་ར་གི་དཔལ་འབྱོར་འདི་ཡང་རང་བཞིན་གྱིས་སྦེ་ཕུན་སུམ་ཚོགས་ནི་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ད་རེས་ང་བཅས་ཀྱིས་ཏེ་ད་ལས་ཀ་ལན་གསུམ་ཅིག་ཏེ་འགོ་འདྲེན་འཐབ་འབདཝ་ད་ལུ་ཏེ་གཙོ་བོ་ར་ང་བཅས་ར་གི་ཏེ་ད་གཞུང་དང་སྒེར་སྡེ་གི་བར་ན་ལུ་ཏེ་ད་སྲིད་བྱུས་བཟོ་ཐངས་ལས་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་ཏེ་ད་ཐབས་ལམ་དང་གནས་སྐབས་འདི་ཚུ་ག་ར་ལེགས་ཤོམ་བཟོ་སྟེ་གིས་སྦེ་འབདཝ་ད་ལུ་ཏེ་ད་སྒེར་སྡེ་འདི་ཡང་གནམ་མེད་ས་མེད་ལེགས་ཤོམ་སྦེ་གོང་འཕེལ་འགྱོ་འབདཝ་ད་ལུ་ཏེ་ད་མ་འོངས་པ་ལུ་ང་བཅས་ར་གི་ཏེ་ད་འབྲུག་རྒྱལ་ཁབ་ནང་ལུ་འབྲུག་རྒྱལ་ཁབ་ཀྱི་དཔལ་འབྱོར་འདི་ལགས་ལེགས་ཤོམ་སྦེ་གོང་འཕེལ་འགྱོ་ཚུགས་པའི་གི་ཏེ་ད་རེ་བ་དང་དམིགས་ཡུལ་འདི་དེ་ར་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་རེས་ང་བཅས་ར་གི་འབད་མི་གི་ལཱ་འདི་ནང་ལུ་ད་ད་རེས་ང་བཅས་ཀྱི་ཚོང་ལས་དང་འབྲེལ་བའི་གི་ཏེ་ད་གཞུང་གི་ཏེ་ད་ཁྲིམས་ལུགས་དང་དེ་ལས་ཏེ་སྲིད་བྱུས་འདི་ཚུ་ང་བཅས་ར་གིས་བསྐྱར་ཞིབ་འབད་བའི་གི་ནམ་དུས་ནང་ལུ་ཏེ་ད་གཙོ་བོ་ར་ཨ་ནི་སྟབས་མ་བདེཝ་དང་གདོང་ལེན་འདི་ཚུ་ག་ཅི་ར་འདུག་ག་འདི་ཚུ་ང་བཅས་ར་གིས་སེལ་ནི་གི་དོན་ལས་ཏེ་ད་ད་ལྟོ་ལཱ་འདི་ཚུ་འབད་དོ་ལགས། ད་ཨ་ནི་གི་གྲུབ་འབྲས་འདི་ཏེ་ད་རུང་ད་རེས་གཞུང་གསརཔ་ཏེ་ད་གཞུང་གསརཔ་གིས་ཏེ་ད་བཀོད་རྒྱ་གནང་བཞིན་དུ་ཏེ་ད་མ་འོངས་པ་ལུ་ཏེ་ད་ལོ་ལྔ་དང་10གྱི་བར་ན་ལུ་ཏེ་ང་བཅས་ཀྱི་སྒེར་སྡེ་འདི་ལེགས་ཤོམ་སྦེ་གོང་འཕེལ་འགྱོ་སྟེ་གིས་སྦེ་ཕུན་སུམ་ཚོགས་འོང་མནོ་བའི་གི་ཏེ་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་དོ་ལགས། ལགས་ལགས། འབྲུག་ལག་བཟོ་ཚོགས་པ་ལུ་ཞུ་དགོ་དོ་མས་ལགས། ལས་འགུལ་ཨ་ནི་བཟུམ་ཅིག་གོ་སྐབས་འགོ་འདྲེན་འཐབ་ནི་གི་གོ་སྐབས་ཐོབ་འབདཝ་ད་ལུ་སྒེར་སྡེ་གི་ང་བཅས་ར་དཔལ་འབྱོར་ལུ་ལྷན་ཐབས་འདི་ཡུན་བརྟན་ཅན་སྦེ་འབད་དགོཔ་ཕན་ཐོགས་ཅན་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་ནང་འཁོད་ནང་ལུ་མཉམ་འབྲེལ་འབད་དགོ་པའི་གི་གཞི་ཅིག་གནད་དོན་ཅིག་ག་ཅི་ཡོདཔ་སྦེ་གཟིགས་ཅི་ཟེར། ལགས་སོ། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་སྒེར་སྡེ་ནང་དུ་ཡང་ཏེ་འགྲིག་མཐུན་སྦེ་གཅིག་གིས་གཅིག་ལུ་བསྟུན་གྲོས་འབད་ནི་གི་ལམ་སྲོལ་ཅིག་གནམ་མེད་ས་མེད་ལེགས་ཤོམ་ཅིག་མིན་ནུག་ཟེར། ཏེ་ད་ཅི་ཨ་ཟེར་བའི་ཚིག་མེདཔ་བཟུམ་སྦེ་མས། རང་ནང་དུ་ར་ཏེ་བསྟུན་གྲོས་འབད་སའི་གི་ལམ་སྲོལ་ཅིག་བརྟན་ཏོག་ཏོ་གཏན་འཁེལ་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་གཞུང་ལུ་ཡང་ཏེ་ང་བཅས་ཀྱིས་ཁ་གཏོགས་ཏེ་སྦེ་དབྱེ་བ་དཔྱདཔ་ད་ལུ་ཏེ་གཞུང་ཡང་མགུ་འཐོམ་འོང་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ཡུན་བརྟན་སྦེ་འགྱོ་ཐབས་ཀྱི་ཐབས་ཤེས་ངོ་མ་ཅིག་འདི་ག་ཅི་ཟེར་ཡི་ཟེར་བ་ཅིན་ཏེ་ང་བཅས་ཀྱི་སྒེར་སྡེ་གི་གྲས་ལས་ཏེ་ད་འགོ་འདྲེན་འཐབ་མི་འབད་རུང་ཡིག་ཚང་འབད་རུང་ཅིག་བཙུགས་ཏེ་འབད་རུང་ཏེ་ཚོང་དང་བཟོ་གྲྭ་ཡིག་ཚང་འདི་ཨིན་པས། ཏེ་ཚོང་དང་བཟོ་གྲྭ་དང་ཡིག་ཚང་གི་ད་ཏེ་ལས་སྡེ་ཚུ་གི་གཞུང་གི་ལས་སྡེ་སྤྱི་ཚོགས་ཏེ་འབད་རུང་འདྲ་དེ་ཚུ་ཅིག་གི་སྦུག་ན་ལུ་ཏེ་བརྟན་ཏོག་ཏོ་སྦེ་ལོ་རྒྱུས་སླབ་ས་གི་ས་གོ་ཅིག་ཌའི་ལོག་གི་པེ་ལེཊ་ཕོམ་ཅིག་མིན་ནུག་ཟེར། ཏེ་འདི་གཏན་འཁེལ་ཅིག་ང་བཅས་ཁ་ཐུག་ལས་ཞུ་བ་ཕུལ་ཏེ་གཞུང་ལུ་ཞུ་དགོཔ་ཅིག་ངེས་གཏན་འདུག་ཟེར་ཞུ་ནི་ཨིན་ལགས། འདི་དང་འདྲཝ་སྦེ་ད་ང་བཅས་ཀྱི་ང་བཅས་ར་ནང་དུ་ར་འབད་རུང་ར་ཏེ་བསྟུན་གྲོས་རྐྱབ་ས་གི་ཏེ་ཚོགས་པ་འབད་རུང་འདྲ་ག་ཅི་འབད་རུང་འདྲ་དེ་ཡང་གཏན་འཁེལ་ཅིག་བཟོ་འདྲཝ་ཅིག་འབད་བ་ཅིན་ཏེ་ང་བཅས་ནང་དུ་གྲོས་བསྟུན་འབད་ས་གི་ལམ་སྲོལ་འདི་ཚུ་གཏན་འཁེལ་སྦེ་འགྱོ་ནི་ཨིན་པས་ཟེར། ཏེ་འདི་ཚུ་ར་གཏན་འཁེལ་འགྱོ་སྟེ་མར་ལས་རོགས་སྟབས་བདེཝ་མ་བདེཝ་གི་ཏེ་དཀའ་ངལ་འདི་ཚུ་བསྡུ་སྒྲུབ་འབད་ནི་གི་ལམ་ལུགས་ཅིག་ར་ཧིང་སངས་ས་ཡོད་དེ་འབད་བ་ཅིན་ཏེ་སྒེར་སྡེ་གི་ཞབས་ཏོག་ཞུ་ཟེར་རུང་ཕུན་སུམ་ཚོགས་ཏོག་ཏོ་འགྱོ་ཟེར་རུང་ལམ་སྲོལ་འདི་ཚུ་ཁག་མི་ཆེ་ག་ཟེར། ཏེ་ང་གིས་འབད་བ་ཅིན་ཨ་ནི་འདི་ཚུ་ར་ང་བཅས་ཀྱི་ལས་འགུལ་ཐོག་ལས་ཨུ་ཚུགས་བསྐྱེད་དེ་གིས་སྦེ་ཏེ་གཞུང་ལུ་ཞུ་བ་ཕུལ་ཏེ་གིས་སྦེ་གཞུང་གི་རྒྱབ་སྐྱོར་འདི་གནམ་མེད་ས་མེད་གལ་ཆེ་ལགས། ཨ་ནི་བཟུམ་ལགས་སོ་ལགས་སོ། ཨ་ནི་འབདཝ་ད་གཞུང་ལས་རྒྱབ་སྐྱོར་ལེན་ཞིནམ་ལས་ཏེ་འདི་ཚུ་གི་ལམ་ལུགས་ཅིག་ར་སྒྲིང་སྒྲིང་སྦེ་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་འབད་བ་ཅིན་ཏེ་དཔལ་འབྱོར་ལུ་ཕན་མ་ཐོགས་འདི་དཔེ་མི་སྲིད་ཟེར་མནོཝ་མས་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་དཔལ་འབྱོར་ལུ་ཕན་མ་ཐོགས་པའི་གི་དཔེ་འདི་ཟེརཝ་འདྲཝ་ཅིག་འབད་བ་ཅིན་མཇུག་ནང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ལས་སྦེ་བསྡུ་དགོ་ནི་མས་ལགས། ད་རེས་སྒེར་སྡེ་གི་ནང་དུ་བསྟུན་གྲོས་རྐྱབ་དགོཔ་ཚུ་ཡང་རྐྱབ། གཞུང་ལུ་ཞུ་དགོ་པའི་གི་རྒྱབ་སྣོན་འདི་ཚུ་ཡང་བཀོད་འབད་ཞིནམ་ད་གཞུང་གི་ཁ་ཐུག་ལས་སྲིད་བྱུས་ཚུ་ལེགས་བཅོས་གནང་ཚརཝ་ད་ལུ་སྒེར་སྡེ་གི་ཁ་ཐུག་ལས་ཧེ་མ་བ་ཕྱད་པ་ཅིན་དཔལ་འབྱོར་ལྷན་ཐབས་ལུ་ཕྱག་ལཱ་ཐེབས་ཅིག་ག་ཅི་གནང་ཚུགས་པའི་གི་འོས་འབབ་གཟིགས་ཅི་ག། ད་རེས་དུས་ཚོད་ཐུང་ཀུ་ཅིག་ར་མེད། སྒེར་སྡེ་ནང་ལུ་སྟབས་མ་བདེཝ་འདི་ལེ་ཤ་ཅིག་ར་འདུག། དབྱིན་ཟླ་གསུམ་པའི་གི་དབྱིན་ཚེས་གཅིག་གི་ནང་འཁོད་ནང་འདི་ཚུ་ཡོངས་སུ་རྫོགསཔ་སྦེ་ར་གཞུང་ལུ་ཕུལ་དགོ་པས་ལགས། འདི་ཚུ་ཡང་གྲ་སྒྲིག་ཅིག་ག་དེ་སྦེ་ཚུད་དེ་ཡོད་ག་ཟེར། ལགས། མ་པ་སྲིད་བྱུས་དང་ཏེ་ཁྲིམས་ལུགས་འདི་ཚུ་གི་གཞུང་གི་ཏེ་བཀའ་རྒྱ་དང་འཁྲིལ་ཏེ་སྦེ་ཏེ་ད་ང་བཅས་འདི་གྲ་སྒྲིག་ཡར་སོང་ཡི་ཟེར་ལགས། དེ་ནང་ག་ར་མ་ཚུད་ཚུདཔ་སྦེ་ཡོད། གཙོ་བོ་ར་ང་བཅས་ར་གི་ཏེ་ད་རྒྱལ་ཁབ་ནང་ལུ་ད་རེས་ཚུན་ཚོད་སྲིད་བྱུས་དང་ཁྲིམས་ལུགས་འདི་ཏེ་ང་བཅས་ཚོང་དང་འབྲེལ་བ་ཡོད་པའི་གི་སྲིད་བྱུས་འདི་ཚུ་126དེ་ཅིག་འདུག་ལགས། ཏེ་གཅིག་གཅིག་ལུ་ཏེ་མགུ་འཐོམ་མི་ཚུགསཔ་སྦེ་གཅིག་གཅིག་ལུ་སྟབས་མ་བདེཝ་བཟོ་སྟེ་ཚོང་ལེགས་ཤོམ་སྦེ་ཏེ་ད་བཅའ་མ་ཚུགས་མི་འདི་ཏེ་གཅིག་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ད་ཨིན་རུང་ར་ད་རེས་ཀྱི་གཞུང་གིས་ཏེ་ཨ་ནི་ག་ར་མཁྱེན་སྦེ་ཏེ་ང་བཅས་ལུ་གོ་སྐབས་གནང་། ཏེ་ང་བཅས་ར་ཧུར་ཐུག་ལས་ཁྱད་ཆོས་བར་ན་བཙུགས་ཏེ་སྦེ་ཏེ་གཞུང་ལུ་ཕུལ་འབདཝ་ད་ཏེ་ང་བཅས་ཧུར་ཐུག་ལས་ཞུ་ནི་ཟེར་རུང་ར་ཏེ་ཨ་ནི་འདི་ད་ལེགས་ཤོམ་སྦེ་ར་ཏེ་གཞུང་ལུ་པི་རེ་ཛེན་ཊེ་ཤཱན་འབད་དགོ་རུང་ར་ཏེ་ང་བཅས་ཧུར་ཐུག་ལས་གྲ་སྒྲིག་ཡོད། ང་བཅས་ར་ད་རེས་ཀྱི་ཞལ་འཛོམས་ནང་ལུ་ཡང་དེ་སྦེ་ར་ཏེ་ཐག་དེ་སྦེ་བཏོག་ཅི་ཟེར་ཞུ་ནི། ཏེ་ཨ་ནི་འབདཝ་ད་ཕུལ་མི་འདི་ཏེ་ད་སྟབས་མ་བདེཝ་ཡོད་པ་ཅིན་ལོག་སྟེ་ར་ང་བཅས་ལུ་བཀའ་རྒྱ་གནང་པ་ཅིན་ཏེ་ང་བཅས་ཧུར་ཐུག་ལས་ཏེ་ད་ལེགས་ཤོམ་སྦེ་ར་ ཕུལ་ཚུགས། ད་རིས་འབད་མི་འདི་འདི་ཏེ་ད་གཞུང་གིས་གོ་སྐབས་གནངམ་ད་ང་བཅས་ཀྱི་ཧོངས་ལས་གནམ་མེད་ས་མེད་ཏེ་ད་གཞུང་གི་སྲིད་བྱུས་ཧེ་མ་ཡོད་མི་འདི་གུ་སྦེ་ཏེ་ང་བཅས་ལུ་སྟབས་མ་བདེ་མི་འདི་རྐྱངམ་ཅིག་ཕུལ་ཕུལཝ་མ་གཏོགས་ཏེ་གཞན་མི་གནམ་མེད་ས་མེད་མ་འབད། ཨིན་རུང་ར་སྲིད་བྱུས་འདི་126ལས་ལྷན་ཁག་དགུ་ལུ་འདི་དགུ་འབད་བ་ཅིན་ཏེ་ང་བཅས་ར་ནང་ན་ལུ་ཏེ་དཔལ་འབྱོར་འདི་མི་གིས་སླབ་ཨིན་པས། ཏེ་ལོ་10 15 གོང་ལུ་ཡར་ལོང་ཚུགས་ཚུགས་ཟེར། ཏེ་ད་ད་རིས་མི་རྗེ་བློན་ཆེན་གྱི་ཕྱག་ལཱ་མཛད་ཐངས་བལྟཝ་ད་འདི་ཏེ་ལོ་གཅིག་དང་གཉིས་ཀྱི་ནང་ན་ར་ང་བཅས་ཀྱིས་ཏེ་ཨ་ནི་སྲིད་བྱུས་འདི་ཚུ་བསྒྱུར་བཅོས་འབད། དེ་ལས་རོགས་ཕྱི་ཁ་ལས་མ་དངུལ་ཏེ་15 བི་ལི་ཡོན་འོང་ནི་ཨིན་པས། ཏེ་ཨ་ནི་འདི་ཚུ་འོང་འབད་བ་ཅིན་ཏེ་འདི་ལོ་གཅིག་དང་གཉིས་ཀྱི་ནང་ན་ར་རྒྱལ་ཁབ་ཀྱི་ཏེ་དཔལ་འབྱོར་འདི་སྒྲིང་སྒྲི་ར་འགྱོ་འོང་ཟེར་བའི་གི་ཏེ་ང་བཅས་ཧོངས་ལས་དེ་དང་བསྟུན་སྦེ་ཏེ་ད་ཞབས་ཏོག་ཞུ་འོང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རིས་གྲོས་བསྡུར་འབད་དགོ་པའི་གི་གནད་དོན་འདི་རྒྱ་ཆེ་ཏོག་ཏོ་ཅིག་སྦེ་དུས་ཚོད་ཐུང་ཀུ་ཅིག་ནང་ལུ་ནང་གསུམ་ཆ་ར་བསམ་པ་མ་རྫོགས་པས་ཟེར་ཞུ་ནི། ང་ར་གིས་ཨ་ནི་སྦེ་མཇལཝ་ད་ལུ། ཨིན་དེ་གིས་སྦེ་འབད་རུང་ནཱ་ལས་ཕར་གོ་སྐབས་ལེན་དུས་ཚོད་བཏོན་ཏེ་གིས་སྦེ་ལོག་གྲོས་བསྡུར་འབད་ནི་གི་གོ་སྐབས་ཕུལ་གེ། ད་རིས་ནཱ་བྱོན་པ་གིས་མ་ཚད་སྤྱིར་བཏང་སྒེར་སྡེ་ནང་ལུ་སྟབས་མ་བདེཝ་ག་ཅི་ཡོད་ག་གཞུང་གི་ཁ་ཐུག་ལས་རྒྱབ་སྐྱོར་ག་ཅི་གནང་པ་ཅིན་སྒེར་སྡེ་གི་ཁ་ཐུག་ལས་དཔལ་འབྱོར་གོང་འཕེལ་ནང་ལུ་ལྷན་ཐབས་འབད་ཚུགས་པའི་གི་ས་གོ་འདི་ཚུ་ནང་གསུམ་ཆ་ར་གི་ཁ་ཐུག་ལས་མ་བཏུབ་བཏུབ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ལས་རིམ་གཟིགས་མི་ཚུ་གིས་ང་བཅས་ར་མི་སྡེ་དཔལ་འབྱོར་གོང་འཕེལ་ཟེར་རུང་རྒྱལ་ཁབ་ཀྱི་དཔལ་འབྱོར་ཟེར་རུང་གཞི་བརྟན་ཏོག་ཏོ་རྩ་བརྟན་སྦེ་ཐལ་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་གི་ཁ་ཐུག་ལས་ད་རེས་ང་བཅས་སྒེར་སྡེ་གི་མི་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འདི་ཨིན་པ་ཅིན་40%མན་ཆད་ཨིན་པས་ཟེར་ཞུ་ནི། 60%དང་70གི་ནང་འཁོད་ནང་ཡོདཔ་འདྲཝ་ཅིག་འབད་བ་ཅིན་ལྷན་ཐབས་འདི་ཨ་ནེམ་ཅིག་ནང་འཁོད་ནང་ཡོད་པ་ཅིན་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་འདི་རྩ་བརྟན་ཏོག་ཏོ་སྒྲིང་སྒྲི་གནས་སྟངས་ཚུ་སྒྲིང་སྒྲི་འགྱོ་ནི་ཨིནམ་ལས་བརྟེན་ཏེ་གིས་སྦེ་ག་ར་གིས་ད་རེས་བཟུམ་ད་རེས་ཨ་ནི་བཟུམ་མའི་གི་ཕྱག་ལཱ་ཅིག་གནང་ནི་འགོ་བཙུགསཔ་ད་ག་ར་གིས་ད་མཉམ་འབྲེལ་ཅིག་ལགས་སེམས་དང་མནོ་བསམ་གཅིག་སྦེ་བཏང་སྦེ་ཞིནམ་ཕྱག་ལཱ་ག་ར་གཅིག་ཁར་གནང་ནི་ལུ་ལྷན་ཐབས་གནང་འོང་མནོ་བའི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲི་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཤེས་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུ་ཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒས་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་སྡོད་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒས་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་ཤེས་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཤེས་མི་ཚུ་གིས་ངོ་མ་སྦེ་ཁྱོད་ཀྱིས་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒས་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདའ་སྟེ་རུང་རྗེས་སུ་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རེ་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་བཙུགས་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་4ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཡང་ན་ཐད་ཀར་ཨང་40433ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་ས་ཁོངས་འཆར་གཞི་གསུམ་པའི་ནང་ཚུད་མི་ས་ཡི་ཇོ་བདག་ཚུ་དང་གཅིག་ཁར་སྟོང་ཅན་འདི་ས་གནས་ས་ཁོངས་འཆར་གཞི་གསུམ་པའི་ནང་གྲལ་བཙུགས་འབད་ནི་ཨིན་པའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཅིག་སྤྱི་ཟླ་གསུམ་པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལས་རྫོང་ཁག་ཚོགས་འདུ་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ས་ཡི་ཇོ་བདག་ཚུ་གིས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་གོང་འཁོད་ཚེས་གྲངས་ལུ་བཅའ་མར་གཏོགས་མ་ཚུགས་པ་ཅིན་སྟོང་ཅན་འདི་ས་གནས་ས་ཁོངས་འཆར་གཞི་གསུམ་པའི་ནང་གྲལ་བཙུགས་འབད་ནི་ལུ་ངོས་ལེན་ཡོདཔ་སྦེ་ཆ་བཞག་ནི་ཟེར་ཨིནམ་མ་ཚད་ཤུལ་ལས་འདི་དང་འབྲེལ་བའི་ཉོགས་བཤད་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ངོས་ལེན་མི་འབད་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་སྤྱི་ཟླ་གསུམ་པའི་སྤྱི་ཚེས་7ལས་8རང་ཟླ་དང་པའི་27ལས་28ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་ལུང་ཕྱོགས་ཁག་གི་འགོ་དཔོན་ཡོངས་ཀྱིས་སྤྱི་ཟླ་གསུམ་པའི་སྤྱི་ཚེས་7ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་11དང་12ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་ཡོན་ཕུ་ལ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་གསུམ་པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་9དང་སྐར་མ་30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་འབྲུག་མིའི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དང་འགྲོགས་པ་གནང་ས་ཨིན། ཁོ་སྐུ་མཚམས་རྒྱས་སེ་བཞུགས་མི་གི་མཚན་ད་ཆོས་རྒྱལ་པ་ཟེར་མི་ནང་འདི་ 2017ལོ་འདི་ནང་སྐྱབས་རྗེ་གི་འགན་འཛིན་གྲྭ་ཚང་ཚུ་ མི་དབང་རྒྱལ་པོའི་བཀའ་དྲིན་ལས་ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་སྐུ་གསུང་གི་རྟེན་གྱིས་གང་སྟེ་ཡོད། མདུན་ཧ་ཆུ་ཉེ་མི་ཡན་ཆད་དང་གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐེད་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་མཁར་གཙོས། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ནང་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ནང་འདི་ནང་བྱོན། ཡར་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ནང་བྱོན། ཁྱེད་བྱང་ཆུབ་འདོད་ན་འདི་ནང་བྱོན། ཨོཾ་སྭསྟི། ཤ་ ཟེར། དེ་ལྟར་གསོལ་བཏབ་བསླུ་མེད་རྟེན་འབྱུང་མཐུས། བདག་ཅག་རང་བཞིན་ཡོངས་ཤེས་རྣལ་འབྱོར་མ། སྣང་སྲིད་བླ་མར་ཤར་བའི་མོས་གུས་ཀྱིས། འཕོ་མེད་བདེ་བ་ཆེན་པོའི་ས་ཐོབ་ཤོག། གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་བསྡུས་དོན། ནད་ཡམས་ཀོ་ཝིཌ་19ལུ་བརྟེན་ཏེ་སྟབས་མ་བདེཝ་ཚུ་ཐོན་ཏེ་འབད་རུང་འབྲུག་རྒྱལ་ཁབ་ཀྱི་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་འགྲུབ་ནི་གི་ཐད་ལུ་ཤུགས་ལེགས་ཤོམ་སྦེ་ཐོན་དོ་ཡོདཔ་ཨིན་མས། འཛམ་གླིང་དངུལ་ཁང་གིས་འབྲུག་གི་ལས་མི་བརྟག་ཞིབ་ཀྱི་སྙན་ཞུ་ནང་ལུ་ཨམ་སྲུ་ཚུ་གིས་ལས་མི་སྦེ་གྲལ་ཁར་གཏོགས་མི་གི་གྱངས་ཁ་ཉུང་སུ་ཡོད་མི་གི་རྒྱུ་རྐྱེན་ལེ་ཤ་ཡོདཔ་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་ཁ་ཙ་ཨ་ལུ་བདག་འཛིན་འཐབ་མི་ཚུ་ལུ་ཨ་ལུ་གི་དབང་ཆ་དང་ཉེན་སྲུང་གི་སྐོར་ལས་སྦྱོང་བརྡར་ཅིག་བྱིན་ནུག། གནས་ཚུལ་ཁ་གསལ་སྦེ་ཞུ་གེ། ནད་ཡམས་ཀོ་ཝིཌ་19ལུ་བརྟེན་ཏེ་སྟབས་མ་བདེཝ་ཚུ་ཐོན་ཏེ་འབད་རུང་འབྲུག་རྒྱལ་ཁབ་ཀྱི་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་འགྲུབ་ནི་གི་ཐད་ལུ་ཤུགས་ལེགས་ཤོམ་སྦེ་ཐོན་དོ་ཡོདཔ་ཨིན་མས། ཏེ་ཡུན་བརྟན་གོང་འཕེལ་གྱི་དམིགས་ཡུལ་གྱི་སྙན་ཞུ་2023ཅན་མ་དང་འཁྲིལཝ་ད་ད་ལྟོ་ཚུན་ཚོད་ཡུན་བརྟན་གོང་འཕེལ་གྱི་དམིགས་ཡུལ་བརྒྱ་ཆ་40ལྷགཔ་ཅིག་འགྲུབ་ཚར་ཏེ་ཡོདཔ་ཨིན་མས། སྙན་ཞུ་དེ་ནང་ལུ་དམིགས་ཡུལ་ཚུ་འགྲུབ་ནི་གི་ཐད་ཁར་ལུ་རྒྱལ་ཁབ་སོ་སོའི་ལཱ་ཤུལ་ཚུ་དབྱེ་ཞིབ་འབད་དེ་ཡོདཔ་ཨིན་མས། ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་ཡང་འཛམ་གླིང་སྤྱི་ཚོགས་ཀྱི་དབུལ་ཕོངས་རྩ་མེད་བཏང་ནི་དང་རང་བཞིན་གནས་སྟངས་དང་གནམ་གཤིས་ཚུ་ཉེན་སྲུང་འབད་ནི་བརྩིས་ཏེ་རྒྱལ་སྤྱིའི་དམིགས་ཡུལ་17བཀོད་དེ་ཡོད་མི་ཚུ་ཨིན་མས། ཏེ་དམིགས་ཡུལ་འདི་ཚུ་ཡང་སྤྱི་ལོ་2030གི་ནང་འཁོད་འགྲུབ་དགོཔ་ཨིན་མས། ཡུན་བརྟན་གོང་འཕེལ་དམིགས་ཡུལ་གྱི་སྙན་ཞུ་དང་འཁྲིལཝ་ད་དམིགས་ཡུལ་17ཡོད་ས་ལས་འབྲུག་རྒྱལ་ཁབ་ཀྱི་དམིགས་ཡུལ་13པ་གནམ་གཤིས་དང་ལེན་གྱི་དམིགས་ཡུལ་འདི་འགྲུབ་ཚུགས་ཏེ་ཡོདཔ་སྦེ་བཀོད་ནུག། ཏེ་འཛམ་གླིང་སྤྱི་ཚོགས་ཀྱི་གནད་དོན་མཉམ་འབྲེལ་པ་གིས་བཤད་མི་ནང་རྒྱལ་ཁབ་ནང་ནགས་ཚལ་ཉམས་སྲུང་གི་ཐབས་ལམ་དམ་དམ་སྦེ་ཡོད་མི་ས་གཞི་འཛིན་སྐྱོང་གི་ལས་རིམ་ཚུ་ལས་བརྟེན་མཐའ་འཁོར་དང་གནམ་གཤིས་དང་ལེན་གྱི་དམིགས་ཡུལ་འགྲུབ་ནི་ལུ་ཕན་ཐོགས་ཅི་ཟེར་ཨིན་མས། In South Asia, Bhutan continues to be a leader. ལྷོ་ཨེ་ཤི་ཡ་ལུ་མཐའ་འཁོར་ཉམས་སྲུང་དང་སླར་འབྱུང་ནུས་ཤུགས་དེ་ལས་མི་སྡེའི་ཕན་ལྡན་གྱི་ཐད་ཁར་འབྲུག་རྒྱལ་ཁབ་འདི་དྲག་ཤོས་ཅིག་ཨིན། དེ་འབདཝ་ལས་ཁྱིམ་ཚང་རྒྱལ་ཁབ་ཚུ་ལས་ཡང་ངོས་ལེན་ཡང་ལེགས་ཤོམ་སྦེ་ར་ཐོབ་སྟེ་ཡོད། འབྲུག་གི་ཁ་ཐུག་ལས་གནས་ཚད་འདི་མཐོ་དྲགས་སྦེ་བཟོ་སྟེ་ཡོད། Bhutan has also set the bar very, very high. མོ་གིས་སླབ་མི་ནང་རྒྱལ་ཁབ་ནང་གནམ་གཤིས་ལུ་བརྟེན་པའི་བྱེམ་ཕོག་ནིའི་ཉེན་ཁ་ཆེ་སུ་ཡོདཔ་ལས་དམིགས་ཡུལ་འདི་འགྲུབ་ནི་ལུ་བརྩོན་ཤུགས་བསྐྱེད་བསྐྱེད་ས་སྡོད་དགོ་ཟེར་ཨིན་མས། དེ་བཟུམ་སྦེ་གསོ་བ་དང་ཤེས་རིག་དང་འབྲེལ་བའི་དམིགས་ཡུལ་ཚུ་གི་ཐད་ལུ་ཡང་ཡར་དྲག་སྦོམ་སྦེ་ར་སོང་ཡོདཔ་ཨིན་མས། འཛམ་གླིང་སྤྱི་ཚོགས་ཀྱི་གནས་སྡུད་དང་འཁྲིལ་བ་ཅིན་སྤྱི་ལོ་2015 ལས་2021གི་བར་ན་ཨ་ལུ་གསར་སྐྱེས་ཤི་མི་གི་ཚད་གཞི་འདི་བརྒྱ་ཆ་3་ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་མས། དེ་བཟུམ་སྦེ་སློབ་གྲྭ་ཆུང་བ་ནང་གསར་བཙུགས་ཀྱི་ཚད་གཞི་འདི་བརྒྱ་ཆ་93དང་འབྲིང་རིམ་སློབ་གྲྭའི་ཚད་གཞི་འདི་བརྒྱ་ཆ་90་ལྷགཔ་ཅིག་ཡོདཔ་སྦེ་བཀོད་ནུག། I'd be remiss if I also didn't mention the focus on education and healthcare has also གསོ་བ་དང་ཤེས་རིག་གི་ལས་དོན་ནང་ལུ་ཡང་གྲུབ་འབྲས་ལེགས་ཤོམ་སྦེ་ར་ཐོན་ཏེ་ཡོད། དེ་གུ་འབྲུག་རྒྱལ་ཁབ་ཀྱིས་ཤེས་ཡོན་དང་དཔལ་འབྱོར་གྱི་གོ་སྐབས་བརྒྱུད་དེ་ཨམ་སྲུ་དང་ཨ་ལུ་ཚུའི་ལྕོགས་གྲུབ་ཡར་རྒྱས་གཏང་ནི་ནང་བརྩོན་ཤུགས་བསྐྱེད་དེ་ཡོད། Opportunities. And this is reflected in its commitment to gender equality. སྙན་ཞུ་དང་འཁྲིལཝ་ད་དེ་སྦེ་གྲུབ་འབྲས་ཚུ་སྟོན་ཏེ་ཡོད་རུང་འབྲུག་རྒྱལ་ཁབ་ལུ་དབུལ་ཕོངས་རྩ་མེད་གཏང་ནི་དང་འོང་འབབ་ཡོདཔ་དང་མེད་པའི་བར་ན་ཁྱད་པར་ཉུང་སུ་བཟོ་ནི། དེ་ལས་དཔལ་འབྱོར་གྱི་ལས་རིམ་སོ་སོ་བཟོ་ནི་དང་ཉེན་ཁ་ཆེ་སུ་ཡོད་མི་སྡེ་ཚན་ཚུའི་དགོས་མཁོ་སྒྲུབ་ནི་གི་ཐད་ཁར་སྟབས་མ་བདེཝ་ཚུ་འབྱུང་དོ་ཡོདཔ་ཨིན་མས། When we look at all of these together, we need to understand དེ་ཚུ་ག་ར་ལྟ་བ་དང་དམིགས་ཡུལ་ཚུ་གི་བར་ན་འབྲེལ་བ་ཡོདཔ་ཨིནམ་ཧ་གོ་དགོ། འབྲེལ་བ་ཡོདཔ་ལས་བརྟེན་ལཱ་ཚུ་ཡང་མཉམ་འབྲེལ་འབད་དགོ། དམིགས་ཡུལ་ཚུ་སྒྲུབ་ནིའི་དོན་ལུ་ལས་དོན་ལེ་ཤ་ཅིག་དང་འབྲེལ་བ་ཡོདཔ་ལས་ལཱ་ཡང་ལེ་ཤ་འབད་དགོཔ་ And stakeholders need to come together to agree on how this is going to happen. ད་རེས་ཡུན་བརྟན་གོང་འཕེལ་དམིགས་ཡུལ་གྱི་གནས་རིམ་ནང་རྒྱལ་ཁབ་166གི་གྲས་ལས་འབྲུག་རྒྱལ་ཁབ་འདི་ཨང་61པ་ནང་ཚུད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གསུང་རབ་གསེར་བྲིས་ལས་ཁང་གིས་ཤོག་ལེབ་444ཡོད་མི་བརྒྱད་སྟོང་པ་འདི་ད་རེས་ཧཱ་རྫོང་ཁག་བདག་སྐྱོང་ལུ་རྩིས་སྤྲོད་ནུག། བརྒྱད་སྟོང་པ་འདི་ཡང་སངས་རྒྱས་ཀྱི་གསུང་རབ་ཚུ་གི་གྲས་ལས་རྩ་ཅན་དང་ཁག་ཆེ་ཤོས་ཅིག་སྦེ་བརྩིཝ་ཨིན་མས། ཏེ་རྒྱལ་པོའི་གཟིམ་དཔོན་ཡིག་ཚང་གི་འོག་ལུ་ཡོད་མི་བཀའ་འགྱུར་གསེར་བྲིས་ལས་འགུལ་འདི་སངས་རྒྱས་ཀྱི་གསུང་རབ་ཚུ་གསེར་གྱིས་བྲི་ནི་གི་དོན་ལས་གཞི་བཙུགས་འབད་ཡོདཔ་ཨིན་མས། བརྒྱད་སྟོང་པ་གསེར་བྲིས་ཅནམ་འདི་ཧཱ་རྫོང་ཁག་ལུ་རྩིས་སྤྲོད་པའི་གི་སྐབས་ལུ་གཞུང་གྲྭ་ཚང་གི་ཧེ་མ་གི་གཙུག་ལག་སློབ་དཔོན་གྱིས་དབུ་བཞུགས་གནང་ནུག། ད་རུང་རྩིས་སྤྲོད་ནི་གི་རྟེན་འབྲེལ་འདི་ནང་ལུ་རྒྱལ་པོའི་གཟིམ་དཔོན་ཡིག་ཚང་ནང་ལས་འཐུས་མི་ཚུ་དང་ཧཱ་རྫོང་ཁག་ནང་ལས་རབ་སྡེ་གི་བླམ་གནས་བརྟན་དང་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་བརྒྱད་སྟོང་པ་འདི་གསེར་གྱིས་བྲི་ནི་གི་དོན་ལས་དངུལ་ཀྲམ་ས་ཡ་ཕྱེད་དང་བཞི་གནསཔ་ད་མ་དངུལ་ཚུ་ཡང་ཧཱ་རྫོང་ཁག་གི་མི་སེར་ཚུ་གིས་ཞལ་འདེབས་ཕུལ་ཡོདཔ་ཨིན་མས། ཏེ་ང་བཅས་རའི་གི་རྒྱལ་ཁབ་འདི་ནང་ལུ་གསེར་གྱི་གླེགས་བམ་ཟེར་མི་འདི་དང་ཕུ་ལས་ཨ་ཙི་རེ་འདི་ཡོད་ཡོད་ནི་འདི་ཨིན་རུང་གསརཔ་བཞེངས་བཞེངསཔ་འདི་ཡོད་ར་མེད། ཏེ་མེད་མི་འདི་ད་རིས་ང་བཅས་ཀྱི་ཏེ་གསེར་བྲིས་ལས་ཁང་གིས་སྦེ་མངའ་བདག་རིན་པོ་ཆེ་བཀའ་རྒྱ་གི་འོག་ལུ་ང་བཅས་ཀྱི་ཧཱ་རྫོང་ཁག་གིས་སྦེ་བཞེངས་ནི་འགོ་བཙུགས་ཅི་ཟེར་ཞུ་ནི། ལཱ་གི་འགོ་འདི་ཧཱ་གི་རྫོང་ཁག་ལས་འགོ་བཙུགས་ཅི། བཙུགས་དགོ་མི་འདི་ཏེ་དང་ཤ་ལས་ང་བཅས་ཀྱི་ཏེ་བཀའ་འགྱུར་འདི་གྲུབ་ཚར་ཞིནམ་ད་ལས་མངའ་བདག་རིན་པོ་ཆེ་གི་བཀའ་འགྱུར་འདི་གྲུབ་ཞིནམ་ད་ལས་དེ་ལས་བཀའ་རྒྱ་འདི་ད་རུང་ར་གསེར་བྲིས་ལས་ཁང་འདི་སྒོ་མ་བསྡམ་པར་འཕྲོ་མཐུད་དེ་ར་བཞག་དགོ་པའི་བཀའ་རྒྱ་གནང་། ད་རྫོང་ཁག་འདི་ཚུ་གི་དགོས་མཁོ་དང་ཐུགས་ཁུར་འདི་ང་བཅས་ཀྱིས་སྒྲུབ་དགོ་པའི་བཀའ་གནང་ཞིནམ་ད། འཛམ་གླིང་དངུལ་ཁང་གིས་འབྲུག་གི་ལས་མི་བརྟག་ཞིབ་ཀྱི་སྙན་ཞུ་ནང་ལུ་ཨམ་སྲུ་ཚུ་གིས་ལས་མི་སྦེ་གྲལ་ཁར་གཏོགས་མི་གི་གྱངས་ཁ་ཉུང་སུ་ཡོད་མི་དེ་ཡང་ཨམ་སྲུ་ཆ་ཁྱབ་ལུ་ལམ་སྟོན་མེད་མི་དང་ཤེས་ཡོན་ལྷག་མི་དང་གཅིག་ཁར་བལྟ་མ་ཐུབ་མི། དེ་ལས་ཨམ་སྲུ་ཚུ་གིས་ཕོ་སྐྱེས་ཚུ་དང་འགྲན་ཟླ་འབད་མི་ཚུགས་ཟེར་མི་མནོ་བསམ་བཏང་དོ་ཡོད་མི། དེ་ལས་བཟའ་ཚང་དང་འབྲེལ་བའི་གི་སྟབས་མ་བདེཝ་ཡོད་མི་ལུ་བརྟེན་ཏེ་ཨིནམ་སྦེ་བཀོད་ནུག། ད་རུང་སྙན་ཞུ་དེ་ནང་ལུ་བུམོ་གཞོནམ་ཚུ་ཕོ་སྐྱེས་ཚུ་བཟུམ་སྦེ་ཤེས་ཡོན་དང་ལཱ་གཡོག་མེད་པའི་ཁར་སྦྱོང་བརྡར་ཚུ་ཡང་འབད་དེ་མེདཔ་ཨིན་མས། འབྲུག་གི་ལས་མི་བརྟག་ཞིབ་ཀྱི་སྙན་ཞུ་ནང་སྤྱི་ལོ་2013 ལས་2022ཚུན་ལས་མི་གི་གྲལ་ཁར་ཨམ་སྲུ་ཚུ་དང་ཕྱདཔ་ད་ཕོ་སྐྱེས་ཀྱི་གྱངས་ཁ་དེ་ཨ་རྟག་ར་མཐོ་སུ་ཡོདཔ་ཨིན་མས། ད་རུང་གྱངས་ཁ་དེ་ལོ་ཚད་ག་ཅི་བཟུམ་ནང་ལུ་ཡང་ཕོ་སྐྱེས་ཀྱི་ལས་མི་ཚུ་མང་སུ་ཡོདཔ་སྦེ་བཀོད་ནུག། ཏེ་སྤྱི་ལོ་2021དང་2022ཀྱི་བར་ན་ལོ་35 ལས་49གི་བར་ན་འབད་མི་ཨམ་སྲུའི་ལས་མི་གི་ཚད་གཞི་དེ་བརྒྱ་ཆ་10ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་མས། དེ་བཟུམ་སྦེ་ཁྲོམ་སྡེ་དང་གྲོང་གསེབ་གཉིས་ཆ་ར་ནང་ལས་མི་ཕོ་སྐྱེས་ཀྱི་གྱངས་ཁ་དེ་འགྲན་ཟླ་ཙམ་ཅིག་ཡོད་རུང་ཨམ་སྲུའི་ལས་མི་དེ་གྲོང་གསེབ་ཀྱི་ཨམ་སྲུའི་གྱངས་ཁ་དེ་མཐོ་སུ་ཡོདཔ་ཨིན་མས། དེ་ཡང་སྤྱི་ལོ་2022ལུ་གྲོང་གསེབ་ནང་ཨམ་སྲུའི་ལས་མི་དེ་བརྒྱ་ཆ་58ཡོད་དེ་འབད་རུང་ཁྲོམ་སྡེའི་ས་གནས་ནང་བརྒྱ་ཆ་47ལས་བརྒལ་མེདཔ་ཨིན་མས། ད་རུང་སྙན་ཞུ་དེ་ནང་ཨམ་སྲུ་ཚུ་ཕོ་སྐྱེས་བཟུམ་སྦེ་གྱངས་ཁ་འདྲ་མཉམ་མེད་མི་དེ་ས་གནས་ལུ་བརྟེན་ཏེ་ཨིནམ་སྦེ་བཀོད་ནུག། དེ་ལས་ཨམ་སྲུ་དང་ཕོ་སྐྱེས་ཀྱི་ལོ་ཚད་ག་ཅི་ནང་ཨིན་རུང་ལས་མི་གི་གྲངས་སུ་གྱངས་ཁ་ཉུང་ཤོས་དེ་ཡང་ཁྲོམ་ཁའི་ཨམ་སྲུ་ཚུ་ཡོདཔ་ཨིན་མས། དེ་བཟུམ་སྦེ་ལོ་ཚད་40 དང་44གི་བར་ན་ཁྲོམ་ཁའི་ཕོ་སྐྱེས་དང་ཨམ་སྲུ། དེ་ལས་གྲོང་གསེབ་ཀྱི་ཕོ་སྐྱེས་དང་ཁྲོམ་ཁའི་ཨམ་སྲུ་ཚུ་གི་བར་ན་ལས་མི་གི་ཁྱད་པར་དེ་བརྒྱ་ཆ་40ལྷགཔ་ཅིག་ཡོདཔ་སྦེ་བཤད་ཅི། ཏེ་སྙན་ཞུ་དང་འཁྲིལ་བ་ཅིན་ཁྲོམ་སྡེའི་ས་གོ་ཚུ་ནང་ཨམ་སྲུ་ཚུ་ལུ་ཆེ་རིམ་གནས་ཚད་ཀྱི་ཤེས་ཡོན་ཡོད་པ་ཅིན་ཨམ་སྲུའི་ལས་མི་གྲལ་ཁར་གཏོགས་མི་འདི་མང་སུ་ཡོད་དེ་འབད་རུང་གྲོང་གསེབ་ནང་ཤེས་ཡོན་གྱི་གནད་དོན་ལུ་བརྟེན་ཨམ་སྲུ་གྲལ་ཁར་གཏོགས་མི་འདི་ཉུང་སུ་ཡོདཔ་སྦེ་བཀོད་ནུག། དེ་ལས་ཨམ་སྲུ་ཚུ་ལུ་ཤེས་ཡོན་ག་དེ་སྦེ་ཡོད་དེ་འབད་རུང་ཨམ་སྲུ་བཞི་གི་གྲལ་ལས་གསུམ་གྱིས་ལས་མི་སྦེ་འཛུལ་དོ་ཡོད་རུང་ཕོ་སྐྱེས་ཚུ་གིས་ལས་མི་སྦེ་འཛུལ་མི་ནང་ཤེས་ཚད་ག་དེ་སྦེ་ཡོད་རུང་བལྟ་དོ་མེདཔ་ཨིན་མས། ཏེ་སྙན་ཞུ་ནང་ལུ་ཨམ་སྲུ་ལོ་45འོག་འཇུག་དང་ཨ་ལུ་གཅིག་གི་ཨའི་ཨིན་མི་ཚུ་གིས་ལས་མི་གྲལ་ཁར་གཏོགས་མི་འདི་ཉུང་སུ་ཡོདཔ་ཨིན་མས། དེ་ཡང་སློབ་གྲྭ་ནང་འགྱོ་མི་དང་མི་རྒན་ཤོས་ཁྱིམ་ནང་སྡོད་མི་ཡོད་མི་དེ་གིས་ཡང་ཨམ་སྲུ་ལས་མི་སྦེ་གྲལ་ཁར་གཏོགས་མི་གི་གྱངས་ཁ་འདི་ཉུང་སུ་འགྱོ་དོ་ཡོདཔ་ཨིན་མས། དེ་དང་གཅིག་ཁར་བུམོ་གཞོནམ་ལོ་ཚད་15ལས་24གི་བར་ན་འབད་མི་ཚུ་ཁྱིམ་ནང་བཟའ་ཚང་གི་འགན་ཁུར་དང་རང་སོའི་གཡུས་ཁ་གི་ལུགས་སྲོལ་ལུ་བརྟེན་ཨམ་སྲུ་མང་ཤོས་ཅིག་ཤེས་ཡོན་དང་ལཱ་གཡོག་དེ་ལས་སྦྱོང་བརྡར་ཚུ་ནང་གྲལ་ཁར་གཏོགས་དོ་མེདཔ་སྦེ་བཀོད་ནུག། དེ་ཡང་བུམོ་གཞོནམ་བརྒྱ་ཆ་33དེ་ཅིག་ཁྱིམ་ནང་བཟའ་ཚང་གི་འགན་ཁུར་འབག་དགོ་མི་ལུ་བརྟེན་ཤེས་ཡོན་དང་ལཱ་གཡོག་དེ་ལས་སྦྱོང་བརྡར་ཚུ་ནང་གྲལ་ཁར་གཏོགས་མི་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་མོ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། དགའ་ལྡན་སྤྱི་པའི་རྫོང་ཁག་ཁྲིམས་ཀྱི་འདུན་ས་ལས་རྩོད་གཞི་ཕམ་སྟེ་སྦེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡིག་གི་ཞུ་ཡིག་དུས་ཁ་ལས་ཆ་མེད་བཏང་སྟེ་འབད་བ་ཅིན་དེ་ལུ་མཐོ་གཏུགས་ཀྱི་རྩོད་འགྲན་བཏབ་དགོ་ནི་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་གིས་དེ་སྦེ་རྩོད་འགྲན་བཏབ་དགོ་པའི་གི་ལམ་ལུགས་བཟོ་ཡོད་མི་དེ་མངོན་མཐོ་ཁྲིམས་ཀྱི་འདུན་ས་ལུ་ཧེ་མ་ལས་ཡོད་མི་དང་ཆ་འདྲ་སུ་ཅིག་ཨིན་མས། དེ་ཡང་དོན་དག་མེད་པར་སྡུག་སྦྱོང་བཏང་མི་ཚུ་བཀག་ནི་དང་དྲང་ཁྲིམས་ཀྱི་རིང་ལུགས་ནང་ལུ་ཁྱད་པར་དང་བརྩི་མཐོང་བཞག་ནི་གི་དོན་ལས་ཨིན་མས། ཨིན་རུང་ལམ་ལུགས་དེ་ལུ་ཁྲིམས་དོན་གྱི་ཞབས་ཏོག་བྱིན་མི་ཚུ་གིས་བསམ་འཆར་འདྲཝ་མ་འདྲཝ་སྦེ་བཤད་དེ་ཡོདཔ་ཨིན། རྩོད་འགྲན་དེ་ཡང་དངུལ་ཀྲམ་3750ལས་11750གི་བར་ན་གནས་ནི་ཨིནམ་ད་དེ་ཡང་ཟླཝ་གཅིག་ལས་ཟླཝ་གསུམ་གྱི་བར་ན་ཉུང་མཐའི་གླ་ཆ་གི་ཚད་གཞི་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་གིས་ད་ལྟོ་ཚུན་ཚོད་མཐོ་གཏུགས་ཞུ་མི་ཚུ་ལུ་ཟླཝ་གཅིག་གི་ཉུང་མཐའི་གླ་ཆ་བཏབ་དགོ་པའི་བཀའ་རྒྱ་གནང་ནུག། དྲང་ཁྲིམས་ལྷན་སྡེའི་བརྡ་བརྒྱུད་དང་བརྒྱུད་འབྲེལ་སྡེ་ཕྲན་དང་འཁྲིལཝ་ད་རྩོད་འགྲན་དེ་འཁྲུན་ཆོད་གནང་བའི་སྐབས་བཏབ་དགོཔ་ཨིན་མས། ཨིན་རུང་ག་དེམ་ཅིག་སྦེ་འཁྲུན་ཆོད་ནང་འགྱུར་བཅོས་རེ་འཐོན་ཏེ་འབད་བ་ཅིན་མཐོ་གཏུགས་ཞུ་མི་དེ་གིས་རྩོད་འགྲན་དེ་བཏབ་མི་དགོ་ནི་ཨིན་མས། ཏེ་བརྡ་བརྒྱུད་དང་བརྒྱུད་འབྲེལ་སྡེ་ཕྲན་གྱིས་ཁྲིམས་དོན་དངུལ་ཀྲམ་50ལས་100གི་བར་ན་ཕུལ་སྲོལ་ཡོད་མི་དང་ཕྱདཔ་ད་རྩོད་འགྲན་དེ་སོ་སོ་ར་ཨིན་ཟེར་བཤད་ཅི། དེ་ལས་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་བ་ཅིན་མཐོ་གཏུགས་ཞུ་མི་དེ་གིས་མཐོ་གཏུགས་ཞུ་བའི་སྒང་ལས་དངུལ་ཀྲམ་45000བཏབ་དགོཔ་ཨིན་མས། དེ་ཁར་ལུ་མཐོ་གཏུགས་ཞུ་མི་དེ་རྩོད་གཞི་ཕམ་སོང་པ་ཅིན་མ་དངུལ་དེ་རྩོད་ཟླ་དེ་ལུ་བྱིནམ་ཨིན་མས། ཨིན་རུང་འཁྲུན་ཆོད་ནང་ལུ་འགྱུར་བཅོས་རེ་འཐོན་པ་ཅིན་མ་དངུལ་དེ་མཐོ་གཏུགས་ཞུ་མི་ལུ་ལོག་སྟེ་བྱིནམ་ཨིན་མས། ཏེ་ལམ་ལུགས་དེ་གིས་དོན་དག་མེད་པར་མཐོ་གཏུགས་ཞུ་མི་ཚུ་བཀག་ཚུགས་ནི་ཨིནམ་ལས་ཁྲིམས་དོན་གྱི་ཞབས་ཏོག་བྱིན་མི་ལེ་ཤ་ཅིག་གིས་དགའ་ཚོར་བསྐྱེད་དེ་ཡོད་རུང་དེ་གིས་མི་ཉམ་ཆུང་ཚུ་ལུ་སྟབས་མ་བདེཝ་ཐོན་ནི་མས་ཟེར་བའི་ཚ་གྱང་ཚུ་བཤད་ཡོདཔ་ཨིན། ང་ར་གི་མནོ་བསམ་ལས་འབད་བ་ཅིན་འདི་རྫོང་ཁག་ཁྲིམས་ཀྱི་འདུན་ས་ལུ་ཏེ་ད་དབྱེ་བ་ཕྱེ་སྟེ་གི་མ་བཏུབ་པར་ཆེ་མཐོ་ཁྲིམས་ཀྱི་འདུན་ས་ལུ་འོངམ་ད་ལུ་ཆེ་མཐོ་ཁྲིམས་ཀྱི་འདུན་ས་ལས་དབྱེ་བ་དཔྱད་དེ་གི་སྦེ་དེ་ལས་ཏེ་ད་མཐོ་གཏུགས་ཞུ་མི་འདི་ནང་ལུ་རྫུན་པ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་མ་གཞི་འདི་ཏེ་ད་ཁོ་རོགས་ཕར་བདེན་པ་ཡོད་མི་འདི་ནང་ལུ་ཁོ་གིས་འདྲུད་དེ་གི་སྦེ་ཡར་ཁྲིམས་ཁང་ནང་ལུ་བསྐྱལ་བའི་གི་ཟད་འགྲོ་བརླག་བཅུག་ལག་ཏུ་བཅག་བཅུག་པའི་གི་འཐུས་བཟུམ་ཅིག་མི་ཆེ་ཨ་ནི་བཟུམ་ཅིག་མས། དེ་འདི་ཕོག་དགོཔ་ཅིག་འདི་འདུག། ད་མ་གཞི་དེ་སྦེ་བཟོ་དགོ་མི་འདི་ཏེ་ད་རུང་ཆེ་མཐོ་ཁྲིམས་ཀྱི་འདུན་ས་མངོན་མཐོ་ཁྲིམས་ཀྱི་འདུན་ས་གི་ཏེ་དྲང་དཔོན་ལྷན་རྒྱས་ཆ་ཁྱབ་ཀྱིས་ཏེ་ཐུགས་བཞེད་རྒྱ་ཆེ་ས་ལས་གནང་ཞིབ་འཚོལ་མ་བཏུབ་སྦེ་མཛད་སྦེ་འབད་ཞིན་ན་ཏེ་བཟོ་གནང་གནང་འོང་འོང་ཟེར་ཞུ་ནི། ག་ཅི་ར་འབད་དེ་འབད་རུང་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་འདི་ངེས་བདེན་ཨིན་ཟེར་མནོ་སྟེ་འབད་རུང་ཏེ་ད་ཕར་ལོགམ་འདི་ལག་ཏུ་བཅག་བཅུག་ནི་ཏེ་དོན་དག་མེད་པའི་བརྡབ་གསིག་རྐྱབ་ནི་ཨ་ནི་བཟུམ་སྦེ་ཏེ་ཆེ་མཐོ་ཁྲིམས་ཀྱི་འདུན་ས་མཐོ་གཏུགས་ཕུལཝ་འདྲཝ་ཅིག་འབད་བ་ཅིན་ཏེ་ཡར་ལས་ད་ལྟོ་གནང་སྲོལ་ཡོད་པའི་གི་རྩོད་འགྲན་ཟད་འགྲོ་ཏེ་རྒན་ཡོལ་ལེན་མི་གི་གླ་ཆ་ཉུང་མཐའ་ཟླཝ་གཅིག་གི་འཐུས་བཀལ་མི་འདི་ཏེ་གནང་མི་ང་གིས་འབད་བ་ཅིན་འདི་དགོ་པས་ཟེར་ཞུ་ནི་ལགས། འབྲུག་གི་དྲང་ཁྲིམས་ལྷན་སྡེའི་ལོ་བསྟར་སྙན་ཞུ་2023ཅན་མ་དང་འཁྲིལཝ་ད་ན་ཧིང་རྫོང་ཁག་ཁྲིམས་ཀྱི་འདུན་ས་ཚུ་ལས་རྩོད་གཞི་460ལྷགཔ་ཅིག་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་གིས་རྩོད་གཞི་86ཐོག་མའི་ཁྲིམས་འདུན་གྱི་འཁྲུན་ཆོད་ལུ་ར་ཆ་གནས་མཛད་དེ་ཡོདཔ་ད་རྩོད་གཞི་16གི་འཁྲུན་ཆོད་ཚུ་འགྱུར་བཅོས་ཧྲིལ་བུམ་མཛད། དེ་ལས་རྩོད་གཞི་64གི་འཁྲུན་ཆོད་ཚུ་ཆ་ཤས་རེ་འགྱུར་བཅོས་མཛད་དེ་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མོང་སྒར་འགྱུར་མེད་རྒེད་འོག་མུག་ཏང་མཁར་གཙང་ཁ་ཟུར་སྤྱི་འོག་གི་གཡུས་ཚན་དག་པ་ཅིག་ལུ་འཐུང་ཆུ་མེད་པའི་དཀའ་ངལ་བྱུང་སྟེ་འདུག། ཏེ་གཡུས་ཁ་གི་མི་ཚུ་ད་ལྟོ་ཚུན་ཚོད་མི་རབས་ལས་བརྒྱུད་དེ་འཐུང་ཆུ་དེ་སེང་རི་ལུ་ཡོད་མི་ཆུའི་རྐ་ཅིག་ཡོད་མི་དེ་ལུ་ར་བརྟེན་སྡོད་དགོཔ་ཐོན་ནུག། དེ་གིས་སྦེ་གཡུས་ཁ་ལུ་ཆོས་ཕྱོགས་ཀྱི་ལས་རིམ་དང་མི་རེ་ཤི་བའི་སྐབས་ལུ་ཆུའི་དཀའ་ངལ་དེ་ཧེང་སྐལ་ར་ཐོན་དོ་ཡོདཔ་ལས་མི་ཚུ་ཆུ་ཏི་རུ་སྤྲོད་དེ་ཉོ་དགོཔ་ཐོན་དོ་ཡོདཔ་ཨིན་མས། གཡུས་ཚན་བཞི་གི་མི་སེར་ཚུ་དྲོ་པ་ཆུ་ཚོད་3དེ་ཅིག་ལས་དུས་ཡུན་ཆུ་ཚོད་1ལྷགཔ་རེ་ཆུ་དབོག་དགོཔ་ཐོན་ཏེ་འདུག། དེ་ཡང་ཆུའི་རྐ་ཏན་ཏན་ཅིག་མེད་མི་ལུ་བརྟེན་ཁྱིམ་གུང་པ་48དེ་ཅིག་གི་མི་སེར་ཚུ་སྒོ་ནོར་གསོ་སྐྱོང་འཐབ་ནི་དང་ཆེ་ཆུང་གི་ལས་རིམ་ཚུ་འགོ་འདྲེན་འཐབ་ནི་ནང་དཀའ་ངལ་བྱུང་དོ་ཡོདཔ་སྦེ་བཤད་ཅི། ཏེ་གཡུས་ཚན་ནང་ཆུ་ལངམ་སྦེ་མེདཔ་ལས་སྐྱེས་ལོ་38ལང་མི་པདྨ་ཆོས་རྒྱལ་གྱིས་ཆུ་ཁོ་གི་སྣུམ་འཁོར་འབག་སྟེ་གཡུས་སྒོ་ཚུ་ནང་ལས་ཕར་བཀྲམ་ཨིན་མས། ས་ལམ་ཞིང་ལམ་ལྷོད་པའི་ཤུལ་ཆུའི་དཀའ་ངལ་མང་ཤོས་ཅིག་སེལ་ཚུགས་ཅི། འཕྲལ་འཕྲལ་སྐབས་གཡུས་ཁའི་མི་ཚུ་གིས་ཁོང་ལུ་ཡང་ཆུ་གཟིའི་འབག་འོང་དགོ་པས་སླབ་དོ་ཡོདཔ་ལས་ང་གིས་ཆུ་གཟི་སྟེ་འབག་བསྐྱལ་དོ། ཏེ་གླ་དུམ་གྲ་རེ་ཡང་ལེན་དོ། གླ་ཨ་ཙི་རེ་ལེན་མི་དེ་གིས་སྣུམ་འཁོར་ནང་མར་ཁུ་བླུག་ནི་གི་དོན་ལས་ཕན་ཐོགས་པས། ད་རུང་ཆུ་ལངམ་སྦེ་མེདཔ་ལས་གཡུས་ཁ་ལུ་གཙང་སྦྲ་བཏོན་ནི་ནང་ལཱ་ཁག་བཏངམ་མས་ཟེར་བཤད་ཅི། ཏེ་ཆུ་མ་ལང་འཕྲལ་འཕྲལ་སྐབས་ཏེ་ཞིང་ནང་ལས་ཕར་ལཱ་འབད་འཕྲལ་འཕྲལ་སྐམ་མ་བཅུག་སླབ་མ་བཅུག་ཨ་ནི་སྦེ་ཉལ་དགོ་པའི་གི་དུས་ཚོད་ཡང་ཤརཝ་མས་ཟེར་ཞུ་ནི་ལགས། ད་གཞུང་བཀའ་དྲིན་ཆེ་བ་ལས་བརྟེན་ཏེ་གིས་སྦེ་ཏེ་རྒྱ་གཟི་སྦོམ་འདི་ཚུ་གནང་སྟེ་ཡོད་ལགས། ཨ་ནི་འདི་ཆརཔ་རྐྱབ་པའི་འདི་ལུ་འདི་ཏེ་ཨ་ནི་ཆརཔ་ཆད་པའི་གི་ཉིནམ་འདི་ལས་ཏེ་མང་ར་ཟླཝ་གཉིས་གསུམ་དེ་ཅིག་ལས་བརྒལ་མི་ལང་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་གཞན་འདི་ཏེ་ཆ་རོགས་སྦེ་ཏེ་ཆུ་འདི་པམཔ་རྐྱབ་སྦེ་འཐེན་དགོ་པའི་གི་པམཔ་རྐྱབ་སྦེ་འཐེན་པ་ཅིན་ཨ་ཙི་ང་བཅས་ལུ་ཁེ་ཕན་འོང་ནི་མས་ཟེར་ཞུ་ནི་ལགས། ལཱ་ས་མ་འགྱོ་བའི་ཧེ་མ་ཉིནམ་གནམ་ཞག་ར་ཆུའི་རྐ་ཁར་ཆུ་དབོག་པར་ཚར་གསུམ་དང་བཞི་དེ་ཅིག་འགྱོ་དོ། ཏེ་ཆུ་གུ་རེ་བཏང་དགོ་པ་ཅིན་ཨི་ཀྲམ་600དང་700དེ་ཅིག་སྤྲོད་དེ་ཆུ་ཉོ་སྦེ་ལག་ལེན་འཐབ་དོ། ཨིན་རུང་གཞུང་གིས་ཆུ་བསགས་བཞག་ནི་གི་དོན་ལས་ཧོད་སྦོམ་ཚུ་གནང་སྟེ་ཡོདཔ་ལས་འདི་གིས་ཕན་ཐོགས་དོ་ཡོད་པའི་ཁར་མུག་ཐང་མཁར་གཡུས་ཚན་ནང་ལུ་ཆར་ཆུ་བཟེད་བཞག་ནི་གི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ལས་འདི་གིས་ཆུའི་དཀའ་ངལ་འདི་དུམ་གྲ་རེ་སེལ་ཚུགས་དོ་ཡོདཔ་ཨིན་མས། འདི་དང་གཅིག་ཁར་འགྱུར་མེད་རྒེད་འོག་བདག་སྐྱོང་གིས་གཡུས་ཚན་ཚུ་ནང་འཐུང་ཆུའི་དཀའ་ངལ་འདི་སེལ་ནིའི་དོན་ལས་སྔོ་ལྗང་གནམ་གཤིས་མ་དངུལ་ལས་མ་དངུལ་རྒྱབ་སྐྱོར་དགོ་པའི་ཞུ་བ་འབད་དེ་འདུག། ཏེ་གི་རིན་ཀ་ལའི་མེཊ་ཕཱནཌ་གི་ཁ་ཐུག་ལས་སྦེ་ཏེ་རྒྱབ་སྐྱོར་གནང་ནི་ཟེར་རུང་འོས་འབབ་ཡོད་མེད་ག་ར་གཟིགས་ཏེ་གིས་སྦེ་ནཱ་འོང་སྟེ་གིས་སྦེ་སར་ཝེ་ཚུ་ཡང་ག་ར་འབད་ཚར་ཏེ་གིས་སྦེ་ད་ལྟོ་སྐབས་སུ་བབ་པ་ཏེ་མ་དངུལ་ཚུ་ཏེ་ཆ་འཇོག་གྲུབ་ནི་གི་གདོང་ཁ་ལུ་ལྷོད་དེ་གིས་ཡོད་ཟེར་ཞུ་ནི་ལགས། ཏེ་གལ་སྲིད་ཨ་ནི་འདི་ཆ་འཇོག་གྲུབ་སྦེ་ནཱ་ང་བཅས་ར་གཡུས་སྒོ་གི་ཏེ་ང་བཅས་དཀའ་ངལ་ཡོད་སའི་གཡུས་སྒོ་འདི་ནང་ལུ་ཏེ་རྒྱབ་སྐྱོར་གནང་ད་འདྲཝ་ཅིག་འབད་བ་ཅིན་ང་བཅས་ར་ནཱ་གཡུས་སྒོ་ནང་ཡོད་པའི་མི་སེར་དཀའ་སྡུག་ཡོད་པའི་གི་མི་སེར་ཁྱིམ་གུང་པ་48ལུ་ཏེ་ཕན་རྒྱ་ཆེཝ་སྦེ་ར་ཐོགས་འོང་ཟེར་ཞུ་ནི་སྦེ་ཨིན་ལགས། འགྱུར་མེད་རྒེད་འོག་ནང་ཆུའི་དཀའ་ངལ་འདི་ཚ་གྱང་སྦོམ་ཤོས་ཅིག་སྦེ་ཡོདཔ་ད་དེ་ཡང་ཁྱིམ་མང་ཤོས་ཅིག་སྒང་གུ་ཆགས་ཏེ་ཡོདཔ་ལས་ཆུ་དབོག་པར་གཡུས་ཀྱི་མཇུག་ལས་མར་འགྱོ་དགོཔ་ཐོན་ནི་དེ་གིས་ཨིན་མས། ཏེ་འགྱུར་མེད་རྒེད་འོག་ནང་མི་རློབས་2500ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། སློབ་ཕྲུག་ཨ་ལུ་ཚུ་གི་དོན་ལས་སློབ་གྲྭ་འདི་ཉེན་སྲུང་ཡོད་པའི་ས་གོ་ཅིག་སྦེ་ཆ་བཞག་དོ་ཡོདཔ་ཨིན་རུང་རྒྱལ་ཁབ་ནང་གི་སློབ་གྲྭ་ལ་ལུ་ཅིག་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་དང་ལོག་སྤྱོད་ཚུ་བྱུང་བའི་གི་གནད་དོན་ཚུ་སྙན་ཞུ་འབད་དོ་ཡོདཔ་ཨིན། ཏེ་ཨ་ལུ་གི་དབང་ཆ་དང་ཨ་ལུ་ཚུ་ལུ་ཉེན་སྐྱོབ་འབད་མི་གི་ཁྲིམས་ལུགས་དེ་ལས་སྙན་ཞུ་འབད་ནི་གི་རིམ་པ་ཚུ་གི་སྐོར་ལས་ཧ་གོ་མི་ཨ་ལུ་བདག་འཛིན་འབད་མི་ཚུ་མེད་པ་ཅིན་ཨ་ལུ་ཚུ་ལུ་ཉེན་ཁ་ཆེ་སུ་ཡོདཔ་ཨིན་མས། དེ་འབདཝ་ལས་སློབ་གྲྭ་ཚུ་ཉེན་སྲུང་ཡོདཔ་བཟོ་ནི་དང་ཨ་ལུ་ཚུ་ལུ་རྒྱབ་སྐྱོར་ཡོད་པའི་གི་གནས་སྟངས་ཅིག་བཟོ་ནི་གི་དོན་ལུ་གཞལམ་སྒང་རྫོང་ཁག་བདག་སྐྱོང་གིས་ཁ་ཙ་ཨ་ལུ་བདག་འཛིན་འཐབ་མི་ཚུ་ལུ་སྦྱོང་བརྡར་ཅིག་བྱིན་ནུག། ད་རེས་རྒྱལ་ཁབ་ནང་ཨ་ལུ་ཚུ་ངལ་གསོ་ལས་ལོག་སྟེ་སློབ་གྲྭ་ནང་འཛོམས་དོ་ཡོདཔ་ད་ཁོང་ལ་ལུ་ཅིག་གི་དོན་ལས་དུས་ཚོད་འདི་དགའ་ཤོས་ཅིག་ཨིན་རུང་ལ་ལུ་ཅིག་གི་དོན་ལུ་གནས་སྟངས་ལཱ་ཁག་ཅིག་ཨིན་མས། ཏེ་སློབ་ཕྲུག་ལ་ལུ་ཅིག་ལུ་སློབ་གྲྭ་ནང་ལུས་ཐོག་གི་རྩུབ་སྤྱོད་དང་འདོད་སྤྱོད་ཀྱི་གནས་ཚད་དེ་ལས་བང་བཙོང་མི་དང་ཉེ་རིང་ཕྱེ་མི་ཚུ་ཐོན་དོ་ཡོདཔ་ཨིན་མས། ན་ཧིང་གཞལམ་སྒང་རྫོང་ཁག་ནང་ལས་སློབ་ཕྲུག་ཚུ་དང་འབྲེལ་བ་ཡོད་པའི་ཨ་ལུ་རྩུབ་སྤྱོད་ཀྱི་གནད་དོན་ཁག་གཉིས་སྙན་ཞུ་འབད་ཡོདཔ་ཨིན། ཏེ་སློབ་གྲྭ་དེ་ཚུ་སློབ་ཕྲུག་ཚུ་གི་དོན་ལས་ཉེན་སྲུང་ཡོད་པའི་ས་གོ་ཅིག་སྦེ་བཟོ་ཐབས་ལུ་རྫོང་ཁག་ཤེས་རིག་ལས་ཚན་གྱིས་རྫོང་ཁག་འདི་ནང་གི་ལྟོ་ཐོབ་ཀྱི་སློབ་གྲྭ་20གི་བུཚ་དང་བུམོ་བདག་འཛིན་འཐབ་མི་ཚུ་དང་གཅེས་སྐྱོང་བྱེད་མི་ཚུ་ལུ་སྦྱོང་བརྡར་ཅིག་བྱིན་ནུག། ཁོང་ཆ་ཁྱབ་ལུ་ཨ་ལུའི་དབང་ཆ་དང་ཨ་ལུའི་རྩུབ་སྤྱོད་དེ་ལས་སྙན་ཞུ་འབད་ནིའི་རིམ་པ་དང་ཨ་ལུ་ཚུ་བདག་འཛིན་དང་ཉེན་སྲུང་འབད་ནི་ནང་སློབ་གྲྭའི་ལས་བྱེདཔ་ཚུ་ལུ་ཁྲིམས་མཐུན་གྱི་འགན་ཁུར་ཡོད་མི་ཚུ་གི་སྐོར་ལས་གོ་བ་བཤད་དེ་བྱིན་ཡོདཔ་ཨིན་མས། ད་རུང་ཁོང་ལུ་གནས་སྟངས་དང་ཉེན་ཁ་དེ་ཚུ་ཧ་སུ་ཅིག་སྦེ་ངོས་འཛིན་འབད་ནི་དང་གནད་དོན་དེ་ཚུ་སློབ་གྲྭ་ནང་བྱུང་པ་ཅིན་དེ་ཚུ་གཞན་ཁར་བཏང་ནིའི་རིམ་པ་ཚུ་གི་སྐོར་ལས་ཡང་སྟོན་ནུག། ཁོང་ར་ལུ་ད་ཨ་ཙི་ཙི་ད་ཨ་ལུ་ཆུང་ཀུ་དང་གཅིག་ཁར་ལུ་འབྲེལ་བ་འཐབ་ད་ལུ་ཏེ་གདོང་ལེན་དེ་ཚུ་ལེ་ཤ་ར་དཀའ་ངལ་དེ་ཚུ་བྱུང་སྟེ་འདུག་ལགས། ད་ཨ་ནི་གདོང་ལེན་དེ་ཚུ་ག་དེ་སྦེ་འབད་ནི་ཨིན་ན། ད་ཨ་ནི་གི་གཙོ་བོ་ར་ད་རིག་རྩལ་ད་རིག་རྩལ་དེ་ཚུ་ཏེ་ཁོང་ལུ་ཏེ་ཁྱད་ཆོས་ཟེར་རུང་ང་བཅས་ཀྱི་ནཱ་རྫོང་ཁག་ནང་ལུ་ཏེ་བསླབ་སྟོན་པ་གཉིས་ཀྱིས་སྦེ་ཏེ་འགོ་འདྲེན་ཐོག་ལས་ཀྱིས་སྦེ་ཏེ་ཁོང་ ཏེ་ཁལ་གཅིག་གཉིས་ལུ་ཏེ་སྦྱོང་བརྡར་འདི་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཨ་ལུ་གཅེས་སྐྱོང་དང་ཉེན་སྲུང་གི་གནད་དོན་ཐད་ཁར་མི་སྡེ་ནང་ལས་ཕར་དར་ཁྱབ་འགྱོ་དོ་ཡོད་མི་དང་བསྟུན་འདི་ཚུ་འཛིན་སྐྱོང་དང་གཅེས་སྐྱོང་དེ་ལས་རྒྱབ་སྐྱོར་འབད་ནི་གི་དོན་ལས་རིག་རྩལ་དང་ཐབས་ལམ་ཚུ་དགོཔ་ཁག་ཆེཝ་སྦེ་འདུག། ཏེ་ང་བཅས་ལུ་དེ་བཟུམ་གྱི་སྦྱོང་བརྡར་ཚུ་འབད་དེ་མེདཔ་ལས་ཨ་ལུ་ཚུ་བདག་འཛིན་འཐབ་ནི་ཕར་བཞག་ཧེང་སྐལ་ར་མེདཔ་བཏང་དོ་བཟུམ་སྦེ་འགྱོཝ་མས། བུམོ་འཛིན་པ་བུ་འཛིན་པ་དེ་ལས་ཨ་ལུ་གཅེས་སྐྱོང་འདི་ཚུ་ལུ་གནམ་མེད་ས་མེད་ཁག་ཆེ་ནི་མས་ཞུ་ནི་ལགས། ད་ལྟོ་ཚུན་ཚོད་ང་བཅས་ཀྱིས་ཨ་ལུ་འདི་ཚུ་གཅིག་ཁར་ལཱ་འབདཝ་ད་ལུ་ང་བཅས་དཀའ་ངལ་འདྲཝ་མ་འདྲཝ་ལེ་ཤ་ཅིག་ཐོནམ་མས་ཞུ་ནི་ལགས། ཏེ་ད་རེས་ཀྱི་འབདཝ་ད་ལུ་རོགས་སྦྱོང་བརྡར་དེ་བཟུམ་འགོ་འདྲེན་འཐབ་འབདཝ་ད་ལུ་ང་བཅས་ཀྱིས་ད་ཨ་ལུ་གཅིག་ཁར་ག་དེ་སྦེ་འབྲེལ་བ་འཐབ་དགོཔ་ཨིན་ན། ཐབས་ལམ་འདི་ཚུ་ག་དེ་སྦེ་ཨ་ལུ་འདི་ཚུ་ལེགས་ཤོམ་བཟོ་ནི་གི་དོན་ལས་ཐབས་ལམ་མ་འདྲཝ་མ་འདྲཝ་འདི་ཚུ་ཨ་ནི་སྦྱོར་སྟངས་ལས་བརྟེན་ཏེ་གིས་སྦེ་ང་བཅས་འདི་ཚུ་གིས་ཧ་གོ་ཚུགས་ནི་མས་ཞུ་ནི་ཨིན་ལགས། སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་ཁོང་ལུ་དེ་སྦེ་སྦྱོང་བརྡར་བྱིན་མི་དེ་གིས་སློབ་ཕྲུག་ཚུ་གི་གནས་སྟངས་སྒྲིང་སྒྲིང་བཟོ་ཚུགས་པའི་ཁར་སློབ་གྲྭ་ཚུ་གི་ཤེས་ཡོན་གྱི་གྲུབ་འབྲས་ཚུ་གཙོ་བོ་སྟོན་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཨི་ཊ་ལི་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་སྤྱི་ལོ་2014ལོའི་ Boxing First World Qualification Tournament ཟེར་མི་མཛོ་ཁལ་འགྲན་བསྡུར་ནང་ལུ་འབྲུག་པའི་མཛོ་ཁལ་རྒྱལ་མི་བཀྲ་ཤིས་འོད་ཟེར་འདི་གཟུགས་ཀྱི་ལྗིད་ཚད་ཀེ་ཇི་57གྱི་དབྱེ་ཁག་ནང་ལུ་ནིའུ་ཛི་ལེནཌ་གི་མཛོ་ཁལ་རྒྱལ་མི་ཨ་ལེགསི་མིའུ་ཀིའུ་ཀ་ལས་ཕམ་ཡོདཔ་ཨིན་མས། ཏེ་འགྲན་བསྡུར་འདི་དུས་ཅི་ཧྥ་རན་སི་གི་ས་གནས་པེ་རིས་ལུ་སྦེ་འགོ་འདྲེན་འཐབ་ནི་ཨིན་མི་སམ་མར་ཨོ་ལིམ་པིགསི་གི་དོན་ལུ་གོ་སྐབས་ཀྱི་འགྲན་བསྡུར་ཅིག་ཨིན་མས། ནངས་པ་འབྲུག་པའི་གི་མཛོ་ཁལ་རྒྱལ་མི་བཀྲ་ཤིས་དབང་འདུས་ཀྱིས་གཟུགས་ཀྱི་ལྗིད་ཚད་ཀེ་ཇི་51གི་དབྱེ་ཁག་ནང་ལུ་དོ་འགྲན་འབད་ནི་ཨིན་མས། ཏེ་པེ་རིས་ཀྱི་ཨོ་ལིམ་པིགསི་ནང་ལུ་མི་ངོམ་49ལུ་གོ་སྐབས་ཡོད་མི་གི་དོན་ལུ་མཛོ་ཁལ་རྒྱལ་མི་600ལྷགཔ་ཅིག་གིས་དོ་འགྲན་འབད་དོ་ཡོདཔ་ཨིན་མས། པ་ཀི་སི་ཐན་ལུ་འགོ་འདྲེན་འཐབ་པའི་བསྒང་ཡོད་མི་ལྷོ་ཨེ་ཤི་ཡ་ཆུང་རིམ་གྱི་བེཌ་མིན་ཊོན་འགྲན་བསྡུར་ནང་ལུ་འབྲུག་པའི་སྐྱེས་ལོ་15དང་17མན་ཆད་ཀྱི་མིགསི་ཌབ་བཱལ་སྡེ་ཚན་གྱིས་མཐའ་དཔྱད་འོག་མའི་རྩེད་འགྲན་ནང་ལྷོད་ནུག། དེ་ཡང་ནངས་པ་འབྲུག་པའི་སྡེ་ཚན་གྱི་མཐའ་དཔྱད་འོག་མའི་རྩེད་འགྲན་འདི་སི་རི་ལང་ཀ་དང་གཅིག་ཁར་རྩེད་འགྲན་འབད་ནི་ཨིན་མས། ཏེ་འབྲུག་པའི་སྡེ་ཚན་གྱིས་ད་ལྟོ་ཚུན་ཚོད་དབྱེ་ཁག་མ་འདྲཝ་ཚུ་ནང་ལུ་རྩེད་འགྲན་ཁག་བདུན་འབད་ས་ལས་དབྱེ་ཁག་བཞི་ནང་ལས་རྒྱལ་ཁ་ཐོབ་ནུག། སྐྱེས་ལོ་15མན་ཆད་ནང་ལུ་འབྲུག་ལས་བསོད་ནམས་ཕུན་ཚོགས་ཚེ་བརྟན་དང་དབྱངས་ཅན་སྒྲོལ་དཀར་གྱིས་ཀོར་ཊར་ཕའི་ནཱལ་ནང་ལུ་མཱལ་དིབསི་ལས་རྒྱལ་ཁ་ཐོབ་ཡོདཔ་ཨིན་མས། དེ་བཟུམ་སྦེ་སྐྱེས་ལོ་17མན་ཆད་ཀྱི་དབྱེ་ཁག་ནང་ལུ་ཀོར་ཊར་ཕའི་ནཱལ་ནང་ལུ་འབྲུག་ལས་ངག་དབང་རིག་གསལ་འགྱུར་མེད་དང་ཀྲི་ཏི་གུ་རུང་གིས་ཡང་མཱལ་དིབསི་ལས་རྒྱལ་ཁ་ཐོབ་ནུག། ཏེ་མཐའ་དཔྱད་འགྲན་བསྡུར་འདི་གཟའ་པ་སངས་ཀྱི་ཚེ་པ་ཀི་སི་ཐན་གྱི་རྒྱལ་ས་ཨིས་ལ་མ་བཱད་ལུ་སྦེ་རྩེད་འགྲན་འབད་ནི་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། ནད་ཡམས་ཀོ་བིཌ་19ལུ་བརྟེན་ཏེ་སྟབས་མ་བདེཝ་ཚུ་ཐོན་ཏེ་འབད་རུང་འབྲུག་རྒྱལ་ཁབ་ཀྱི་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་འགྲུབ་ནི་གི་ཐད་ལུ་ཤུགས་ལེགས་ཤོམ་སྦེ་ཐོན་དོ་ཡོདཔ་ཨིན་མས། འཛམ་གླིང་དངུལ་ཁང་གིས་འབྲུག་གི་ལས་མི་བརྟག་ཞིབ་ཀྱི་སྙན་ཞུ་ནང་ལུ་ཨམ་སྲུ་ཚུ་གིས་ལས་མི་སྦེ་གྲལ་ཁར་གཏོགས་མི་གི་གྱངས་ཁ་ཉུང་སུ་ཡོད་མི་གི་རྒྱུ་རྐྱེན་ལེ་ཤ་ཡོདཔ་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་ཁ་ཙ་ཨ་ལུ་བདག་འཛིན་འཐབ་མི་ཚུ་ལུ་ཨ་ལུའི་དབང་ཆ་དང་ཉེན་སྲུང་གི་སྐོར་ལས་སྦྱོང་བརྡར་ཅིག་བྱིན་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་མ་ཚད་བྱང་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་སིམ་སིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་ནུབ་དང་བྱང་དེ་ལས་ཤར་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ་ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ་ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ་དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཆེ་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་པ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ་ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ་འདི་ག་ཅི་ཨིན་ན། ཨ་ཙི་ཀུཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་འཚོལ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ་ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་དེ་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་བཤད་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཆེ་མི་ཚུ་གིས་ངོ་མ་སྦེ་ཆེ་གེ་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདག་ཏེ་རུང་བརྗེ་སོར་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་བཙུགས་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཡང་ན་ཐད་ཀར་ཨང་403ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་ས་ཁོངས་འཆར་གཞི་གསུམ་པའི་ནང་ཚུད་མི་ས་ཡི་ཇོ་བདག་ཚུ་དང་གཅིག་ཁར་སྟོང་ཅན་འདི་ས་གནས་ས་ཁོངས་འཆར་གཞི་གསུམ་པའི་ནང་གྲལ་བཙུགས་འབད་ནི་ཨིན་པའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཅིག་སྤྱི་ཟླ་གསུམ་པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལས་རྫོང་ཁག་ཚོགས་འདུ་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ས་ཡི་ཇོ་བདག་ཚུ་གིས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་གོང་འཁོད་ཚེས་གྲངས་ལུ་བཅའ་མར་གཏོགས་མ་ཚུགས་པ་ཅིན་སྟོང་ཅན་འདི་ས་གནས་ས་ཁོངས་འཆར་གཞི་གསུམ་པའི་ནང་གྲལ་བཙུགས་འབད་ནི་ལུ་ངོས་ལེན་ཡོདཔ་སྦེ་ཆ་བཞག་ནི་ཟེར་ཨིནམ་མ་ཚད་ཤུལ་ལས་འདི་དང་འབྲེལ་བའི་ཉོགས་བཤད་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ངོས་ལེན་མི་འབད་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་སྤྱི་ཟླ་གསུམ་པའི་སྤྱི་ཚེས་7ལས་8རང་ཟླ་དང་པའི་27ལས་28ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་ལུང་ཕྱོགས་ཁག་གི་འགོ་དཔོན་ཡོངས་ཀྱིས་སྤྱི་ཟླ་གསུམ་པའི་སྤྱི་ཚེས་7ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་11དང་12ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་ཡོན་ཕུ་ལ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་གསུམ་པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་3པའི་སྤྱི་ཚེས་10དྲོ་པ་ཆུ་ཚོད་9དང་སྐར་མ་30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་འབྲུག་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་ད་རེས་སྐབས་ཅིག་ཁ་ལས་ང་བཅས་སྤྱི་ཚོགས་བཞི་པའི་གཞུང་དབུ་བརྙེས་ཞིནམ་ལས་ཚུར་འབྲུག་གི་བློན་ཆེན་ལས་འགོ་བཙུགས་ཏེ་གིས་སྦེ་ང་བཅས་ལྷན་ཁག་དགུ་གི་བློན་པོ་ལྷན་རྒྱས་ཚུ་གི་ངོ་སྤྲོད་ཀྱི་ལས་རིམ་དང་དེ་དང་དེ་གུ་གཞི་བཟུང་སྟེ་གིས་སྦེ་གཞུང་གི་ཁས་བླངས་དང་སྲིད་བྱུས་དེ་བཟུམ་སྦེ་འཆར་གཞི་དང་ལས་རིམ་དེ་ཚུ་ག་ཅི་ར་གཙོ་རིམ་སྒྲིག་སྟེ་གིས་སྦེ་ཕྱག་ལཱ་གནང་དོ་ག་ཚུ་གུ་གཞི་བཟུང་སྦེ་ཞིནམ་ང་བཅས་དྲི་ལན་གྱི་ལས་རིམ་དེ་ངོ་སྤྲོད་དང་བཅས་པ་ཕུལ་བའི་བསྒང་ར་ཡོད་ཟེར་ཞུ་ནི། ད་རིས་བཟུམ་ཅིག་འབད་བ་ཅིན་ལས་རིམ་དེ་ནང་ལུ་བྱོན་གནང་མི་དེ་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་འབྲུག་རྒྱལ་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། བློན་པོ་གིས་ང་ར་གིས་ཞུ་བ་ཕུལ་བ་བཞིན་དུ་ད་རེས་གོ་སྐབས་བཏོན་ཏེ་དུས་ཚོད་བཏོན་ཏེ་གིས་སྦེ་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ད་རེས་སྤྱི་ཚོགས་བཞི་པའི་གནས་ཡུན་གྱི་སྐབས་ལུ་ལྷན་རྒྱས་ཀྱི་གོ་གནས་བཞེས་འབད་ཞིནམ་ད་ང་བཅས་རྒྱང་བསྒྲགས་ནང་འགོ་ཐོག་དང་པ་བྱོན་མི་ཨིན་པས་ལགས། ཧིང་ལས་ར་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་དང་པ་ར་སྤྱིར་བཏང་ལྷན་རྒྱས་ག་ར་བྱོན་ཏེ་གིས་སྦེ་འབད་རུང་དྲི་བ་དེ་སྦེ་ར་ཞུ་ཡི། མི་རྗེ་ལུ་ཡང་དེ་སྦེ་ར་ཞུ་དགོ་ནི་མས་ཟེར་ལགས། དང་པ་ཅིག་བསམ་རྩེ་རྫོང་ཁག་འདེམས་ཁོངས་ཅིག་ནང་ལས་འཐུས་མི་སྦེ་བཙག་འཐུ་གྲུབ། དེ་གུ་ད་ལོག་སྟེ་ར་ད་རེས་ལྷན་རྒྱས་ཅིག་གི་བདག་རྐྱེན་ཞུ་སྟེ་གིས་སྦེ་བློན་པོ་ལྷན་ཁག་ཅིག་གི་བློན་པོ་སྦེ་ཕྱག་ཞུ་ནི་གོ་སྐབས་ཐོབ་འབདཝ་ད་བཀའ་དྲིན་དགའ་ཚོར་ཅིག་ཞུ་ནི་གི་གོ་སྐབས་ཅིག་ཕུལ་དགོ་པས་མནོ་སྦེ་དང་པ་ཅིག་ཨ་ནི་ཅིག་ཞུ་དོ་ཟེར། ལགས། བཀའ་དྲིན་ཆེ་ལགས་ལེགས་པའི་ཕུན་ཚོགས། ནཱ་གིས་འདི་བཟུམ་མའི་གི་ལས་རིམ་འགོ་འདྲེན་འཐབ། འདི་དང་གཅིག་ཁར་ལུ་ང་བཅས་ཀྱི་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཕྱག་ལཱ་གནང་མི་ག་ར་གི་ཁ་ཐུག་ལས་ང་ལུ་གོ་སྐབས་ཅིག་གནང་ཞིནམ་ལས་འབྲུག་མི་ཡོངས་ལུ་བཀའ་དྲིན་དགའ་ཚོར་བསམ་ནི་གི་དུས་ཚོད་བཏོན་གནང་མི་འདི་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཧེ་མ་2013 ལས་18 ཚུན་ཚོད་ཡང་འབྲུག་པའི་མི་སེར་ཡོངས་ཀྱིས་ང་བཅས་ལུ་གོ་སྐབས་ཅིག་གནང་ཞིནམ་ལས་མི་སེར་དམངས་གཙོའི་ཚོགས་པ་ལུ་དེ་སྒང་ཡང་གོ་སྐབས་ཅིག་གནང་ཡི་ཟེར་ཞུ་ནི། ལོག་སྟེ་གིས་དུས་ཅི་2023དང་24གི་བཙག་འཐུ་ནང་ལུ་ཡང་མི་སེར་དམངས་གཙོའི་ཚོགས་པ་ལུ་མི་སེར་ཡོངས་ཀྱི་ཁ་ཐུག་ལས་ཐུགས་གཏད་དེ་གིས་ང་བཅས་ལུ་གོ་སྐབས་གནང་མི་འདི་ལུ་སྤྱིར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ང་བསམ་རྩེ་རྫོང་ཁག་གི་ཕུན་ཚོགས་དཔལ་རི་བསམ་རྩེ་འདེམས་ཁོངས་ཀྱི་འབད་ནི་འདི་གིས་ང་ར་གི་འདེམས་ཁོངས་ཀྱི་མི་སེར་འདེམས་ཁོངས་ཟེརཝ་ད་ལུ་འདེམས་ཁོངས་ནང་ལུ་རྒེད་འོག་གསུམ་ཡོད་ཟེར་ཞུ་ནི་ལགས། རྒེད་འོག་འབད་བ་ཅིན་ཕུན་ཚོགས་དཔལ་རི་རྒེད་འོག་བསམ་རྩེ་རྒེད་འོག་དང་དེ་ལས་ནོར་བུ་སྒང་རྒེད་འོག་འདི་དང་གཅིག་ཁར་ལུ་བསམ་རྩེ་གི་ཁྲོམ་ཨ་ནི་ག་ར་བསྡོམས་ཏེ་གིས་ང་བཅས་ཀྱི་མི་སེར་ཡོངས་ཀྱི་ཁ་ཐུག་ལས་མི་ངོམ་ང་ལུ་ཐུགས་གཏད་དེ་གིས་ལཱ་འབད་འོང་མནོ་སྟེ་གིས་ར་ཁོང་འདི་ཚུ་གིས་ང་ལུ་ཚོགས་རྒྱན་གྱི་རྒྱབ་སྐྱོར་གནང་ཞིནམ་ལས་ད་རིས་ནཱ་ལུ་བསྐོ་གནང་ཡི། བཀའ་དྲིན་ཆེ་ཟེར་ཞུ་ནི་ལགས། དུས་མ་འོངས་པ་ལུ་ཡང་ང་ར་གི་ཁ་ཐུག་ལས་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་གི་རེ་བ་བསྐྱེད་དེ་གིས་ཡང་ཕྱག་ཡང་ཞུ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་མི་རྗེ། ད་ཅི་སྤྱི་ཚོགས་གཉིས་པའི་གི་སྐབས་ལུ་མི་རྗེ་ཁྱོད་ར་བཟུམ་ཅིག་འབད་བ་ཅིན་བརྡ་དོན་དང་བརྒྱུད་འབྲེལ་ལྷན་ཁག་ནང་ལུ་བློན་པོ་སྦེ་ཕྱག་འགན་བསྣམས་ཏེ་གིས་སྦེ་ཕྱག་ཞུ་ཡི་ཟེར་ལགས། དེ་ནང་ལུ་ཕྱག་ཞུ་མི་གི་ཉམས་མྱོང་ལས་བརྟེན་ཏེ་གིས་སྦེ་ད་རེས་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ནང་ལུ་བློན་པོ་གི་གོ་གནས་བཞེས་སྦེ་ཕྱག་ཞུཝ་ད་ལུ་ཉམས་མྱོང་འདི་ལས་བརྟེན་ཏེ་གིས་སྦེ་ད་རེས་ཀྱི་ལྷན་ཁག་ནང་ལུ་ཕན་ཐོགས་ཅིག་ག་ཅི་ར་འབྱུང་ནི་བཟུམ་སྦེ་གཟིགས་ཅི་ག་ཟེར། ལགས་ལགས། ད་ཧེ་མ་ང་བཅས་ང་ལུ་འདི་བཟུམ་མའི་གི་གོ་སྐབས་གནང་མི་ཡང་འབྲུག་པའི་མི་སེར་ཡོངས་ར་ཨིན། 2013ལས་18ཚུན་ཚོད་ང་ར་གིས་བརྡ་དོན་དང་བརྒྱུད་འབྲེལ་ལྷན་ཁག་ནང་ལུ་ཕྱག་ཞུ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། དེ་སྒང་ང་གིས་གོ་སྐབས་ཐོབ་ད་ལུ་ང་ར་གི་ཁ་ཐུག་ལས་ད་ལཱ་འབདཝ་ད་ལུ་གཞན་མི་སེར་འདི་ཚུ་དང་གཅིག་ཁར་འབད་དེ་གིས་འབད་རུང་གཞུང་ གཞན་འདི་ཚུ་དང་གཅིག་ཁར་འབད་དེ་གིས་འབད་རུང་ལས་འགུལ་དང་ལས་སྡེ་འདི་ཚུ་དང་གཅིག་ཁར་ང་བཅས་ཀྱིས་ང་ར་གིས་འབྲེལ་བ་འཐབ་སྟེ་གིས་འབདཝ་ད་ལུ་འདི་ནང་ལུ་ཉམས་མྱོང་སྦོམ་སྦེ་ར་ཐོབ་ཅི་ཟེར་ཞུ་ནི་ལགས། འདི་ལོ་ལྔ་གི་ཉམས་མྱོང་གི་ཐོག་ལས་སྦེ་དུས་ཅི་ང་ལུ་2023-24གི་བཙག་འཐུ་ནང་ལུ་ཡང་འདི་གིས་ཕན་ཐབས་སྦོམ་སྦེ་ར་བྱུང་ཡི། དེ་ལས་བཙག་འཐུ་ནང་ལས་གྲུབ་ཞིནམ་ལས་ད་ཚོགས་རྒྱན་ནང་ལས་ཚོགས་རྒྱན་ཐོབ་ཞིནམ་ལས་ནཱ་ལྷན་ཁག་ནང་ལོག་སྟེ་གིས་དོ་རུང་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ནང་ཨིན་པས། དུས་ཅི་འབདཝ་ད་ལུ་འདི་ནང་ལུ་གོ་སྐབས་ཐོབ་ད་ལུ་ང་ཡང་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ལགས། ཧེ་མ་གི་ཉམས་མྱོང་གི་ཐོག་ལས་སྦེ་ད་དུས་ཅི་ཕྱི་འབྲེལ་ལྷན་ཁག་ནང་ལུ་ཕྱག་ལཱ་གནངམ་ད་ལུ་ལཱ་འབདཝ་ད་ལུ་འདི་གིས་ཕན་པ་འདི་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི་ལགས། འདི་ག་ཅི་སྦེ་ཟེར་བ་ཅིན་ཧེ་མ་ལཱ་འབདཝ་ད་ཡང་ང་ར་གི་ཁ་ཐུག་ལས་ད་འབྲེལ་བ་འཐབ་དགོཔ་ལེ་ཤ་ཅིག་གཅིག་དང་གཅིག་ཁར་སྡོདཔ་ད་ལུ་རྒྱུ་འབྲེལ་ལྷན་ཁག་ནང་ལས་འབད་དེ་གིས་འབད་རུང་ཕྱིའི་རྒྱལ་ཁབ་ཀྱི་ལས་ཁུངས་འདི་ཚུ་དང་གཅིག་ཁར་ཕྱིའི་རྒྱལ་ཁབ་ཀྱི་ལས་སྡེ་འདི་ཚུ་དང་གཅིག་ཁར་དེ་སྦེ་འབྲེལ་བ་འཐབ་དགོཔ་ལེ་ཤ་ཅིག་ར་བྱུང་ཡི་ཟེར་ཞུ་ནི་ལགས། ད་དུས་ཅི་ཕྱི་འབྲེལ་ལྷན་ཁག་ནང་འབད་དེ་གིས་འབད་རུང་དེ་བཟུམ་ཅིག་སྦེ་ར་ཨིན་པས། འདི་ནང་ལུ་ཧེ་མ་གི་ཉམས་མྱོང་གི་ཐོག་ལས་སྦེ་ང་ལུ་ད་རྒྱབ་སྐྱོར་འདི་སྦོམ་སྦེ་ར་ཐོབ་ནི་བཟུམ་ཅིག་འདུག། དེ་འབདཝ་ད་ལུ་ཧེ་མ་གི་ཕྱདཔ་ད་ལུ་དུས་ཅི་ཕྱི་འབྲེལ་ལྷན་ཁག་ནང་ལུ་ལཱ་འབདཝ་ད་ལུ་འདི་ཧེ་མ་ལས་དྲག་སྦེ་ཧེ་མ་ཆ་གཅིག་འབད་བ་ཅིན་ད་ལྟོ་ཆ་གསུམ་འབད་དགོ་མི་གི་དེ་སྦེ་ཚོར་སྣང་ཡང་བྱུང་དོ། ལཱ་འབད་ནི་གི་མནོ་བསམ་ཡང་དེ་སྦེ་ར་བཏང་སྟེ་གིས་ཡོད་ཟེར་ཞུ་ནི་ལགས། ལགས། ད་ད་རེས་སྤྱི་ཚོགས་བཞི་པའི་གི་གཞུང་དབུ་བརྙེས་ཏེ་གིས་སྦེ་ཟླཝ་གཅིག་ལྷགཔ་ཅིག་ཡར་སོང་ཡི་ལགས། ཟླཝ་གཅིག་གི་ནང་འཁོད་ནང་ལུ་འཛིན་སྐྱོང་གི་ཕྱག་ལཱ་མང་རབས་ཅིག་གནང་ནུག་ཟེར་མི་རྗེ་ཁྱོད་ར་གིས་དབུ་ཁྲིད་གནང་སྟེ་གིས་སྦེ་ལྷན་ཁག་ནང་ལུ། ཨིན་རུང་འདི་ཚུ་གི་གྲལ་ཁ་ལས་ང་ར་གིས་ཨ་ནེ་སྦེ་མཇལཝ་ད་ལུ་ཁག་ཆེ་ཤོས་ཅིག་རྒྱ་གར་རྒྱལ་ཁབ་ནང་ལུ་གཟིགས་སྐོར་ནང་བྱོན་མི་འདི་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་རྒྱ་གར་རྒྱལ་ཁབ་ནང་བྱོན་པ་གིས་མ་ཚད་ཞལ་འཛོམས་སྦོམ་ཅིག་ནང་གྲལ་གཏོགས་གནང་སྟེ་གིས་སྦེ་མི་རྗེ་གི་ཁ་ཐུག་ལས་བཅའ་མར་མ་བཏུབ་བཏུབ་སྦེ་གཏོགས་གནང་བའི་གི་གནས་ཚུལ་དང་སྙན་ཞུ་འདི་ཚུ་འདུག་ལགས། འདི་དུས་མཐུན་གྱི་སྙན་ཞུ་ཅིག་ཞལ་འཛོམས་འདི་ནང་ལུ་གསུང་གྲོས་ཅིག་ག་ཅི་ར་བྱུང་ཡི་ག། ལགས། བསྟུན་གྲོས་ཅིག་ང་བཅས་རྒྱལ་ཁབ་ལུ་ཕན་པའི་གི་བསྟུན་གྲོས་ཅིག་ག་ཅི་ར་བྱུང་ཡི་ག་ཟེར་མི་ཅིག་ཨ་ནི་ཅིག་དུས་མཐུན་སྙན་ཞུ་ཅིག་ཡོད་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ཨ་ནི་ད་ང་ཧ་ལམ་ཟླཝ་གཅིག་ལངམ་མ་ལངམ་གི་སྐབས་ལུ་འདི་བཟུམ་མའི་གི་གོ་སྐབས་ཕྱིའི་རྒྱལ་ཁབ་ནང་ལུ་འགྱོ་ནི་གི་གོ་སྐབས་ཅིག་ཐོབ་ཅི་ཟེར་ཞུ་ནི་ལགས། ཕྱིའི་རྒྱལ་ཁབ་ཟེརཝ་ད་ལུ་ད་ང་བཅས་ཀྱི་ཁྱིམ་ཚང་རྒྱལ་ཁབ་རྒྱ་གར་ཨིན་པས། འདི་གི་རྒྱལ་ས་ལྟེ་བ་ལྡི་ལི་ལུ་ཁོང་འདི་ཚུ་ཁོང་རྒྱ་གར་གཞུང་གི་ཕྱི་འབྲེལ་ལྷན་ཁག་གིས་འགོ་འདྲེན་འཐབ་སྟེ་གིས་ཨིན་པས། ཨ་ནི་ལས་རིམ་འདི་འདི་རེ་ཛི་ན་ཌའི་ལོག་ཟེར་མི་འདི་ཁོང་འདི་ཚུ་གི་ཕྱི་འབྲེལ་གྱི་སྲིད་བྱུས་དང་འདི་དང་གཅིག་ཁར་ལུ་ཕྱིའི་རྒྱལ་ཁབ་དང་གཅིག་ཁར་འབྲེལ་གཏོགས་འབདཝ་ད་ལུ་འབྲེལ་བ་འཐབ་ད་ལུ་ཕྱི་གཞན་རྒྱལ་ཁབ་དང་རྒྱལ་ཁབ་ལུ་སྟབས་བདེཝ་དང་མ་བདེཝ་ག་དེ་སྦེ་ཡོདཔ་ཨིན་ན། ཁོང་འདི་ཚུ་གི་རིག་པ་གསརཔ་གནས་སྐབས་གསརཔ་ག་དེ་སྦེ་ཡོདཔ་ཨིན་ན། ཨ་ནི་འདི་ཚུ་ག་ར་བསམ་འཆར་བསྡུ་ལེན་འབད་ཞིནམ་ལས་འདི་གི་ཕན་པ་ག་དེ་སྦེ་འོང་ནི་ཨིན་ན་ཨ་ནི་གི་ད་ཞིབ་དཔྱད་བཟུམ་ཅིག་སྦེ་ཨིན་པས་ཟེར་ཞུ་ནི་ལགས། རེ་ཛི་ན་ཌའི་ལོག་ཟེར་མི་འདི། འདི་ནང་ལུ་ཕྱིའི་རྒྱལ་ཁབ་མང་རབས་ཅིག་ཡོད་པའི་གི་གྲལ་ཁ་ལས་ང་བཅས་ཕྱི་འབྲེལ་གྱི་བློན་པོ་རྐྱངམ་ཅིག་འབད་བ་ཅིན་ཧ་ལམ་རྒྱལ་ཁབ་22དེ་ཅིག་གི་ཨིན་པས་ཟེར་ཞུ་ནི་ལགས། ཨ་ནེམ་ཅིག་གི་ཕྱི་འབྲེལ་གྱི་བློན་པོ་འདི་ཚུ་ཞལ་འཛོམས་ནང་དེ་སྦེ་འོངམ་ད་ལུ་ཁོང་འདི་ཚུ་ལུ་ཧེ་མ་འབད་བ་ཅིན་ལཱ་འབདཝ་ད་ལུ་སྟབས་མ་བདེ་བ་གནམ་མེད་ས་མེད་མ་བྱུང་། དེ་འབདཝ་ད་ལུ་འཕྲལ་ཁམས་ཅིག་ཁར་འདི་ནད་ཡམས་ཀོ་བིཌ་19གི་ཤུལ་ལས་འབདཝ་ད་ལུ་ད་སྟབས་བདེཝ་མ་བདེ་བ་ལེ་ཤ་ཅིག་ཡང་བྱུང་ཡི། ཨ་ནི་འདི་རྒྱལ་ཁབ་མཐའ་དབུས་མེད་པར་ག་ར་ནང་ལུ་དེ་སྦེ་སྟབས་མ་བདེཝ་བྱུང་སྟེ་གིས་ཨིན་པས། ཨ་ནི་འདི་ད་རྒྱལ་ཁབ་གཞན་དང་གཞན་ནང་ལུ་སྟབས་བདེཝ་དང་མ་བདེཝ་ག་དེ་སྦེ་བྱུང་ཡི་ག། གདོང་ལེན་ཁོང་འདི་ཚུ་གིས་ག་དེ་སྦེ་འབད་ཡི་ག། ཨ་ནི་འདི་ཚུ་བསམ་འཆར་བསྡུ་ལེན་འབད་ནི་གི་དོན་ལུ་འདི་ཞལ་འཛོམས་ཅིག་ཨིན་པས་ཟེར་ཞུ་ནི་ལགས། འདི་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ད་ལུ་ང་ཡང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་མ་པ་རེ་ཛི་ན་ཌའི་ལོག་འདི་ཞལ་འཛོམས་འདི་ཅིག་ཨིན་པས། འདི་དང་གཅིག་ཁར་ལུ་ང་ར་གི་ཁ་ཐུག་ལས་མ་པ་རྒྱ་གར་རྒྱལ་ཁབ་ཀྱི་ཕྱི་འབྲེལ་བློན་པོ་དེ་ལས་ཕྱི་འབྲེལ་གྱི་དྲུང་ཆེན་དེ་ལས་ཕྱི་འབྲེལ་གྱི་ལྷན་ཁག་ནང་ལུ་ལཱ་འབད་མི་འགོ་དཔོན་འདི་ཚུ་མང་རབས་དང་གཅིག་ཁར་ང་ར་གིས་འབྲེལ་གཏོགས་འབད་ནི་གི་གསུང་གྲོས་གནང་ནི་གི་གོ་སྐབས་ཅིག་ཐོབ་ཅི་ཟེར་ཞུ་ནི། འདི་ནང་ལུ་ཁག་ཆེ་ཤོས་ཆེ་ཤོས་ང་ར་གི་ཁ་ཐུག་ལས་སྤྱན་ཟུར་ག་ཅི་ནང་བཀལ་ཡི་ཟེར་བ་ཅིན་ད་ང་བཅས་ཀྱི་ནཱ་རྒྱལ་ཁབ་ནང་ལུ་འཆར་གཞི་13འདི་ཨིན་པས། འཆར་གཞི་13མཐར་འཁྱོལ་འགྱོ་ནི་གི་དོན་ལུ་ད་རྒྱ་གར་གཞུང་གི་ཁ་ཐུག་ལས་རྒྱབ་སྐྱོར་ག་བཟུམ་ཅིག་དེ་སྦེ་རེ་བ་བསྐྱེད་དེ་གིས་ཡོདཔ་ཨིན་ན་ང་བཅས་ཀྱིས་ཨ་ནི་གི་སྐོར་ལས་མདོར་བསྡུས་ཅིག་གསུང་གྲོས་གནང་ནི་གི་ གོ་སྐབས་ཅིག་ཐོབ་ཅི་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་གཞན་རྒྱལ་ཁབ་ང་བཅས་ཀྱི་འབྲུག་རྒྱལ་ཁབ་དང་གཅིག་ཁར་མཐུན་ལམ་ལེགས་ཤོམ་ཡོད་མི་འདི་ཚུ་དེ་ལས་འདི་དང་གཅིག་ཁར་ལུ་ང་བཅས་ཀྱི་ཕྱིར་ཚོང་གི་གོ་སྐབས་ཡོད་མི་འདི་ཚུ་རྒྱལ་ཁབ་མང་རབས་ཅིག་ཡོདཔ་མས། ཁོང་འདི་ཚུ་གིས་ཡང་འདི་ནང་ལུ་གྲལ་ཁར་གཏོགས་ཏེ་གི་ཨིན་པས། འདི་ནང་ལས་ད་རྒྱལ་ཁབ་ཐད་ཀར་སྦེ་ཞུ་བ་ཅིན་དག་པ་ཅིག་ཨིན་པས་ལགས། གནམ་མེད་ས་མེད་ཅིག་འདི་མ་དེ་འདི་ནང་ལུ་རྒྱལ་ཁབ་འབད་བ་ཅིན་རྒྱལ་ཁབ་ཇར་མ་ནི་དེ་ལས་ཨེསི་ཊོ་ནི་ཡ་སི་རི་ལང་ཀ་དེ་ལས་བལ་པོ་དེ་ལས་སར་བི་ཡ་དང་ཨི་ཡུ་ཨ་ནི་རྒྱལ་ཁབ་ཀྱི་ཕྱི་འབྲེལ་བློན་པོ་འདི་ཚུ་དང་གཅིག་ཁར་ང་ར་གིས་བསྟུན་གྲོས་འབད་ནི་གི་གསུང་གྲོས་གནང་ནི་གི་གོ་སྐབས་ཅིག་ཐོབ་ཅི་ཟེར་ཞུ་ནི་ལགས། ཨ་ནི་རྒྱལ་ཁབ་འདི་ཚུ་འདི་ང་བཅས་དང་གཅིག་ཁར་འབྲེལ་བ་ཡོད་མི་ཧེ་མ་ལས་ར་མཐུན་ལམ་ལེགས་ཤོམ་ཡོད་མི་རྒྱལ་ཁབ་འདི་ཚུ་འབདཝ་ད་ལུ་ཁོང་འདི་ཚུ་དང་གཅིག་ཁར་ང་བཅས་ཀྱིས་ད་ལཱ་འབདཝ་ད་ལུ་ཧེ་མ་ཡང་ང་བཅས་ཀྱིས་རྒྱབ་སྐྱོར་ཐོབ་སྟེ་གི་ར་ཡོདཔ་ཨིན་པས། འདི་མ་འོངས་པ་ལུ་ཡང་འདི་ནང་ལུ་ཁོང་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གི་ལཱ་འབདཝ་ད་ལུ་ཕན་ཐབས་ང་བཅས་རྒྱལ་ཁབ་ལུ་སྦོམ་སྦེ་འབྱུང་ནི་ཨིན་མི་འདི་གིས་ང་ར་གིས་ཁོང་འདི་ཚུ་དང་གཅིག་ཁར་གོ་སྐབས་ལེན་ཏེ་གི་གསུང་གྲོས་ཅིག་གནང་ཡི་ཟེར་ཞུ་ནི་ལགས། དེ་ལས་ཁག་ཆེ་ཤོས་ཆེ་ཤོས་ལེགས་ཤོམ་ཅིག་ག་ཅི་བྱུང་ཡི་ཟེར་བ་ཅིན་ང་ར་གི་བསོད་དང་བསོད་ནམས་ཡང་ལེགས་ཤོམ་ཅིག་འོང་ནི་མས་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཧེ་མ་2017ལུ་ཡང་ང་འདི་སྒང་མཇུག་སྒྲིལ་བློན་པོ་སྦེ་ཕྱག་ཞུཝ་ད་ལུ་ཨ་ནི་དབྱིན་ཟླ་2པའི་གི་དབྱིན་ཚེས་21ལུ་ཕྱིའི་རྒྱལ་ཁབ་ཐ་ན་མར་རྒྱ་གར་རྒྱལ་ཁབ་ལྡི་ལི་ལུ་ར་དེ་སྦེ་འགྱོ་དགོཔ་ཐོན་ཅི་ཟེར་ཞུ་ནི་ལགས། དུས་ཅི་འབདཝ་ད་ལུ་ཡང་ཀྲིག་ཀྲི་སྦེ་ར་དེ་སྦེ་ར་དབྱིན་ཚེས་21ལུ་ང་མར་འགྱོ་ནི་གི་དེ་སྦེ་གོ་སྐབས་ཐོབ་ཅི་ཟེར་ཞུ་ནི་ལགས། འདི་སྒང་ང་ར་གི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་མཆོག་གི་སྐུ་འཁྲུངས་པའི་གི་དུས་སྟོན་འདི་ང་གིས་བརྩི་སྲུང་ཞུ་ནི་གི་གོ་སྐབས་འདི་སྒང་མ་ཐོབ་ཟེར་ཞུ་ནི་ལགས། དུས་ཅི་འབདཝ་ད་ལུ་ང་ར་གི་བསོད་དང་བསོད་ནམས་ལེགས་ཤོམ་འོང་ནི་མས། ལགས། མར་ང་བཅས་ཀྱི་སྐུ་ཚབ་ཡིག་ཚང་ནང་ལུ་འགོ་འདྲེན་འཐབ་སྟེ་གི་མི་དབང་མངའ་བདག་རིན་པོ་ཆེ་མཆོག་གི་སྐུ་འཁྲུངས་པའི་གི་དུས་སྟོན་འདི་ཐེངས་44པ་ཨིན་པས། འདི་བརྩི་སྲུང་ཞུ་ནི་གི་གོ་སྐབས་མར་ང་བཅས་ཀྱི་སྐུ་ཚབ་ཡིག་ཚང་ནང་ལུ་ཐོབ་ཅི་ཟེར་ཞུ་ནི་ལགས། ཏེ་འདི་གི་དོན་ལུ་ང་ར་གི་ཁ་ཐུག་ལས་དམིགས་བསལ་གྱི་བཀའ་དྲིན་དགའ་ཚོར་འདི་མར་ལྡི་ལི་ལུ་བཞུགས་མི་ང་བཅས་ཀྱི་སྐུ་ཚབ་དང་སྐུ་ཚབ་ཡིག་ཚང་ནང་ལུ་ཕྱག་ལཱ་གནང་མི་ལས་རོགསཔ་ཡོངས་ལུ་འགོ་དཔོན་ཡོངས་ལུ་ང་ར་གི་ཁ་ཐུག་ལས་དམིགས་བསལ་གྱི་བཀའ་དྲིན་དགའ་ཚོར་ཡང་ཕུལ་དགོཔ་ཅིག་འདུག་ཟེར་ཞུ་ནི། བཀའ་དྲིན་ཆེ་ལགས་མི་རྗེ། བཀའ་དྲིན་ཆེ། སྐལ་བ་དང་ཁག་ཅིག་བཟངམ་སྦེ་གསུངས་གནང་སྟེ་ནཱ་ལས་ཕར་འབད་རུང་དེ་བཟུམ་མའི་གི་གོ་སྐབས་ཚུ་ལེགས་ཤོམ་སྦེ་ར་འབྱུང་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ད་སྤྱི་ཚོགས་བཞི་པའི་གཞུང་གི་ཉིནམ་དང་པའི་ནང་ལས་ར་ཡིག་ཚང་ནང་ལུ་ཕྱག་ལཱ་གནངམ་ད་ལུ་ཡིག་ཚང་གི་བཀའ་རྒྱ་འཛིན་སྐྱོང་གི་བཀའ་རྒྱ་13དེ་ཅིག་གནང་བའི་གི་གྲལ་ཁ་ལས་གཅིག་འདི་ཕྱི་འབྲེལ་ལྷན་ཁག་ལུ་ལྟ་བཤལ་གོང་འཕེལ་གྱི་དོན་ལུ་ཏེ་ཕྱི་ཁ་ལས་ཕར་གྱི་སྐུ་ཚབ་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ལྟ་བཤལ་གྱི་ཡོངས་སུ་རྫོགས་པའི་གི་སྙན་ཞུ་ཅིག་བསྡུ་སྒྲིག་འབད་དེ་ཕུལ་དགོ་པའི་གི་བཀའ་རྒྱ་ཅིག་ཡང་འདུག་ཟེར། དེ་གི་ད་རེས་ཕྱག་ལཱ་ཅིག་ག་དེ་སྦེ་ར་གནང་ཡི་ག། དེ་གི་གསུང་གྲོས་ཅིག་ག་དེ་སྦེ་ར་བྱུང་ཡི་ག་ཅིག། ལགས། བཀའ་དྲིན་ཆེ་ལགས། ད་ང་བཅས་ཀྱི་རྒྱལ་ཁབ་ནང་ལུ་ལྟ་བཤལ་གོང་འཕེལ་གཏང་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ལྟ་བཤལ་འདི་འོང་འབབ་ཀྱི་ས་ཁོངས་ལེ་ཤ་ཡོད་པའི་གྲལ་ཁ་ལས་ལྟ་བཤལ་གྱི་ཐད་ཁ་ལས་ང་བཅས་ཀྱི་འོང་འབབ་འབྱུང་ནི་གི་གོ་སྐབས་སྦོམ་སྦེ་མཐོང་ཅི་ཟེར་ཞུ་ནི་ལགས། ང་བཅས་མི་སེར་དམངས་གཙོའི་ཚོགས་པ་གི་ཁ་ཐུག་ལས་ཧེ་མ་སྐུལ་བསྒྲགས་འབད་བའི་སྒང་ལུ་ཡང་ང་བཅས་ཀྱིས་ཁས་བླངས་ཅིག་འབད་ཡི་ལགས། འབྲུག་རྒྱལ་ཁབ་ནང་ལུ་ལོ་རེ་ཚེ་ར་ང་བཅས་ཀྱིས་གོ་སྐབས་ཐོབ་པ་ཅིན་གཞུང་སྐྱོང་གི་གོ་སྐབས་ཐོབ་པ་ཅིན་ལྟ་བཤལ་ཡོངས་བསྡོམས་ལོ་རེ་ཚེ་ར་འབུམ་གསུམ་ནང་ན་འོང་ཚུགས་པའི་གི་གོ་སྐབས་ཅིག་འབྱུང་ནི་ཟེར་དེ་སྦེ་ཁས་བླངས་ཡང་འབད་ཡི། ཁས་བླངས་འབདཝ་ལྟར་དུ་ད་གཞུང་དབུ་བརྙེས་ཞིནམ་ལས་ཉིནམ་དང་པམ་ནང་ལུ་ར་མི་རྗེ་བློན་ཆེན་གྱི་ཁ་ཐུག་ལས་ང་བཅས་ལུ་བཀའ་རྒྱ་གནང་ཡི་ཟེར་ཞུ་ནི་ལགས། འདི་བཀའ་རྒྱ་ནང་ལུ་བཀའ་རྒྱ་ག་དེམ་ཅིག་ཐོན་ཡི་ཟེར་བ་ཅིན་བཀའ་རྒྱ་13གྱི་གྲལ་ཁ་ལས་གཅིག་འདི་ང་བཅས་ཀྱི་ལྟ་བཤལ་གོང་འཕེལ་གཏང་ནི་གི་དོན་ལུ་གྱངས་ཁ་ཡར་སེང་འབད་ནི་གི་དོན་ལུ་ཕྱི་འབྲེལ་ལྷན་ཁག་གི་ཁ་ཐུག་ལས་ང་བཅས་ཀྱི་སྐུ་ཚབ་ཡིག་ཚང་འདི་ཚུ་ཕྱི་རྒྱལ་ཁབ་ནང་ལས་ཡོདཔ་ད་ལུ་ཁོང་འདི་ཚུ་དང་གཅིག་ཁར་འབྲེལ་བ་འཐབ་ཞིནམ་ལས་ད་འདི་ཡར་སེང་འབད་ནི་གི་ཐབས་ཤེས་གནས་སྐབས་འདི་ཚུ་སྟོན་དགོ་པའི་དེ་སྦེ་བཀའ་རྒྱ་ཐོབ་ཅི་ཟེར་ཞུ་ནི་ལགས། ཐོབ་བཞིན་དུ་ང་བཅས་ཀྱི་ད་ཟླཝ་གཅིག་གི་ཧེ་མ་གི་ལོ་རྒྱུས་ཨིན། ཨ་ནི་ང་བཅས་ཀྱི་རོགས་ཕྱི་རྒྱལ་ཁབ་ནང་སྐུ་ཚབ་ཡིག་ཚང་ཡོད་མི་འདི་ཚུ་ནང་ལུ་སྐུ་ཚབ་འདི་ཚུ་ལུ་ཡི་གུ་བཏང་། སྐུ་ཚབ་ཡིག་ཚང་ཟེརཝ་ད་ལུ་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། སྐུ་ཚབ་ཡིག་ཚང་ངོ་མ་འདི་ཨེམ་བེ་སི། དེ་ལས་མི་ཤཱནསི་དང་དེ་ལས་ཀོན་སུ་ལར་ཨོ་ཕིསི་འདི་ཚུ་དེ་སྦེ་ཡོད་ཟེར་ཞུ་ནི་ལགས། ཀོན་སུ་ལེཊ་འདི་ཚུ་ཡོད་ཟེར་ཞུ་ནི་ལགས། ཨ་ནི་འདི་ཚུ་ནང་ལུ་ང་བཅས་ཀྱིས་ཁོང་འདི་ཚུ་ལུ་ཡི་གུ་ཅིག་བཏང་། དགོཔ་ག་ཅི་ཨིན་ན་ག་བཟུམ་ཅིག་གནས་ཚུལ་ཁོང་འདི་ཚུ་གི་ཁ་ཐུག་ལས་ད་ང་བཅས་ལུ་བྱིན་དགོཔ་ཨིན་ན་ག་བཟུམ་ཅིག་གི་དབྱེ་ཞིབ་འབད་ཞིནམ་ལས་ཁོང་འདི་ཚུ་གིས་ནཱ་ ལྷན་ཁག་ནང་ལུ་ཕུལ་དགོཔ་ཨིན་ན་ཨ་ནི་ག་ར་སྒྲིག་སྟེ་གིས་ཁོང་ཚུ་ལུ་བཏང་ཡི་ཟེར་ཞུ་ནི་ལགས། ང་བཅས་ཀྱིས་བཏངམ་བཞིན་དུ་རོགས་སྐུ་ཚབ་ཡིག་ཚང་གི་ཁ་ཐུག་ལས་སྐུ་ཚབ་ཡིག་ཚང་ཟེརཝ་ད་ལུ་ཁག་ཆེ་ཤོས་ཆེ་ཤོས་ར་ཕར་ཀུ་ཝེཊ་དེ་ལས་ང་བཅས་ཀྱི་ཌ་ཀ་བང་ལ་དེཤ་ནང་ཡོད་པའི་ཌ་ཀ་གི་སྐུ་ཚབ་ཡིག་ཚང་དེ་ལས་ཇི་ནི་ཝ་དེ་ལས་གཞན་མི་ཤཱནསི་འདི་ཚུ་ནིའུ་ཡོག་དང་ཨ་ནི་འདི་ཚུ་ནང་ཡོད་མི་མི་ཤཱནསི་འདི་ཚུ་ནང་ལས་ཡང་ཁོང་འདི་ཚུ་གི་ས་ཁོངས་ནང་ལུ་ཡོད་པའི་གི་རྒྱལ་ཁབ་ནིའུ་ཡོག་འབད་བ་ཅིན་United States of America ལས་ད་ག་བཟུམ་ཅིག་གི་ལྟ་བཤལ་འདི་ཚུ་འོང་ཚུགསཔ་གི་གོ་སྐབས་འགྱོ་ཚུགསཔ་ཨིན་ན་ཁོང་འདི་ཚུ་གི་ཁ་ཐུག་ལས་ར་ཨ་ནི་གོ་སྐབས་འགྱོཝ་ད་ལུ་ལཱ་ག་ཅི་དང་ག་ཅི་འབད་དགོཔ་ཡོདཔ་ཨིན་ན་ཨ་ནི་འདི་ཚུ་ག་ར་སྒྲིག་སྟེ་གིས་བཏང་ནུག་ཟེར་ཞུ་ནི་ལགས། ལགས། ང་བཅས་ཀྱི་ལྷན་ཁག་ནང་ལུ་འདི་གི་ཐོ་ཅིག་འགྱོ་ཞིནམ་ལས་ལོག་སྟེ་གིས་ད་མི་རྗེ་བློན་ཆེན་གྱི་ཡིག་ཚང་ནང་ལུ་དེ་སྦེ་ཕུལ་ཏེ་གིས་ཡོད་ཟེར་ཞུ་ནི་ལགས། ད་ལྷན་རྒྱས་གཞུང་ཚོགས་ནང་ལུ་འདི་གི་གསུང་གྲོས་ད་ལྟོ་མ་གནང་། ཨ་ནི་འདི་ཚུ་ག་ར་ད་ལྟ་བཤལ་གོང་འཕེལ་བཏང་ནི་གི་དོན་ལུ་ཐབས་ཤེས་གནས་སྐབས་འདི་ཚུ་ཕྱིའི་རྒྱལ་ཁབ་ཀྱི་ང་བཅས་ཀྱི་སྐུ་ཚབ་ཡིག་ཚང་འདི་ཚུ་ནང་ལས་འོང་མི་འདི་ད་འདི་གི་འོས་འབབ་བལྟ་ཞིནམ་ལས་འདི་ནང་ལུ་ད་མ་དངུལ་གྱི་རྒྱབ་སྐྱོར་འབད་དེ་གིས་འབད་རུང་ད་ལྟ་བཤལ་གྱི་གྱངས་ཁ་ཡར་སེང་འབད་ནི་གི་དོན་ལུ་ང་བཅས་ཀྱིས་འདི་གི་ཐབས་ཤེས་བཏོན་ནི་སྦེ་དེ་སྦེ་མི་རྗེ་བློན་ཆེན་གྱི་ཡིག་ཚང་ནང་ལུ་ཕུལ་ཏེ་གིས་ཡོད་ཟེར་ཞུ་ནི་ལགས། ད་གསུང་གྲོས་གནང་ནི་གི་གདོང་ཁ་གུ་ཡོད་པའི་ལོ་རྒྱུས་མས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་རེས་ང་བཅས་ར་འབྲུག་མི་ལ་ལུ་ཅིག་ཕྱི་རྒྱལ་ཁབ་ལུ་དཔེ་ཆ་ལྟ་སྟེ་སྡོད་མི་ལ་ལུ་ཅིག་ལཱ་འབད་དེ་གིས་སྦེ་སྡོད་མི་ལེ་ཤ་འདུག་ཟེར། ཨིན་དེ་གིས་སྦེ་འབད་རུང་གནད་དོན་ཅིག་ཁག་ཆེ་ཏོག་ཏོ་ཐོན་ཏེ་གིས་སྦེ་གནས་ཚུལ་ལས་བཏང་དགོཔ་ཐོན་བརྡ་དོན་རེ་དགོཔ་སྦེ་ཐོན་པ་ཅིན་ཕྱི་རྒྱལ་ཁབ་ལཱ་འབད་དེ་ག་དེམ་ཅིག་ཡོད་ག་དཔེ་ཆ་ལྟ་སྟེ་ག་དེམ་ཅིག་ཡོད་ག་ཚུ་བརྡ་དོན་ཐོབ་ཚུགས་པར་གནམ་མེད་ས་མེད་ལཱ་ཁག་འདུག་ཟེར། ད་རེས་མི་རྗེ་ཁྱོད་ར་གི་དབུ་ཁྲིད་ཐོག་ལུ་ཕྱི་རྒྱལ་ལྷན་ཁག་གིས་སྦེ་འདི་ཚུ་ཡང་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར་ནཱ་ལས་ཕར་ང་བཅས་འབྲུག་མི་ཕྱི་ཁར་ཡོད་མི་ཚུ་བདག་མེད་རྩིས་མེད་སྦེ་མེན་པར་ཞིན་ན་རྩིས་བདའ་བཏང་སྟེ་གིས་སྦེ་ཁོང་ག་ཅི་འབད་དོ་ག་ཁོང་གི་སྟབས་བདེཝ་མ་བདེཝ་ཚུ་ག་ཅི་ཡོད་ག་གི་ཐུགས་བཞེད་ཅིག་ག་དེ་སྦེ་ར་གནང་དོ་ག་ཟེར། ལགས་སོ། འདི་གནད་དོན་ཁག་ཆེ་ཤོས་ཅིག་ཨིན་པས། ཨ་ནི་འབད་ནི་འདི་གིས་ང་ར་གིས་ད་བདུན་ཕྲག་གཅིག་གི་ནང་འཁོད་ནང་ལུ་ར་ཨིན་པས་ལགས། ང་བདུན་ཕྲག་གཅིག་ཡང་མ་འགྱོ་བའི་ཧེ་མ་ར་ང་བཅས་ཀྱི་ལྷན་ཁག་གི་དྲག་ཤོས་དྲུང་ཆེན་དེ་ལས་མདོ་ཆེན་འདི་ཚུ་དང་གཅིག་ཁར་བསྟུན་གྲོས་འབད་ཞིནམ་ལས་ང་གིས་དྲི་བ་འདི་ཨ་ནི་ར་བཀོད་ཡི་ལགས་ཁོང་འདི་ཚུ་ལུ། ད་ང་བཅས་ཀྱི་ཕྱིའི་རྒྱལ་ཁབ་ནང་ལས་ཕར་ཡོད་མི་རྒྱལ་ཁབ་ལེ་ཤ་ཅིག་ནང་ཡོད་པ་ལགས། འབྲུག་པའི་མི་སེར་འདི་ཚུ་ལ་ལུ་ཆོས་ཡོན་ཏན་ལྟ་མི་སློབ་ཕྲུག་འདི་ཚུ་ཨིན་པས། ལ་ལུ་ཕར་ལཱ་འབད་མི་འདི་ཚུ་ཨིན་པས། ད་རྒྱལ་ཁབ་སོ་སོ་ནང་ལུ་ག་དེ་སྦེ་ཡོདཔ་ཨིན་ན་ང་བཅས་ཀྱི་ཐོ་ཡོད་ག་ཟེརཝ་ད་ལུ་ཡོད་ཟེར་ཨིན་པས་ལགས། དེ་འབདཝ་ད་ལུ་ཚངམ་སྦེ་ཡོད་ག་ཟེརཝ་ད་ལུ་ཚངམ་སྦེ་མིན་ནུག་ཟེར་ཞུ་ནི་ལགས། ད་ཨ་ནི་འདི་ད་ལྟོ་འབད་བ་ཅིན་ང་བཅས་ཀྱི་ཟླཝ་གསུམ་གསུམ་གྱི་ནང་འཁོད་ནང་ལུ་འདི་ཁོང་འདི་ཚུ་ང་བཅས་ཀྱི་སྐུ་ཚབ་ཡིག་ཚང་འདི་ཚུ་དེ་ལས་གཞན་དང་གཞན་ས་གོ་ནང་ལས་ཐོ་ཅིག་ལེན་ཞིནམ་ལས་ང་བཅས་ཀྱི་ཟླཝ་གསུམ་གསུམ་ནང་ལུ་དེ་སྦེ་ཐོ་ཅིག་འགྱོ་ནི་ཡོད་ཟེར་ཞུ་ནི་ལགས། ད་ལྟོ་ང་ནཱ་ཡོད་མི་འདི་དབྱིན་ལོ་23གྱི་དབྱིན་ཟླ་12པའི་མཇུག་བསྡུ་ཁམས་ཅིག་ཁར་གྱི་ཨིན་པས། ཨ་ནི་གི་ཐོ་དང་སྦྲགས་ཏེ་གི་ཨིན་པ་ཅིན་ད་ལྟོ་འབྲུག་པའི་མི་སེར་ཕྱིའི་རྒྱལ་ཁབ་ནང་ཡོད་མི་51236་ཡོདཔ་ཨིན་པས་ཟེར་ཞུ་ནི། ཨ་ནི་མི་སེར་འདི་ཚུ་ད་མི་སེར་ཟེརཝ་ད་ལུ་འབྲུག་པའི་མི་སེར་ལ་ལུ་སློབ་ཕྲུག་འདི་ཚུ་ཨིན་པས། ཆོས་ཡོན་ཏན་ལྟ་མི་ལ་ལུ་ཕྱི་རྒྱལ་ཁབ་ནང་འགྱོ་སྦེ་ལཱ་འབད་མི་ཨིན་པས་ཟེར་ཞུ་ནི་ལགས། ལ་ལུ་འདི་ང་བཅས་ཀྱི་རྒྱལ་ཁབ་ནང་ལས་UN པིས་ཀི་པིང་ཟེར་སྲུང་སྐྱོབ་ཀྱི་དོན་ལུ་ནཱ་ལས་དམག་སྡེ་འདི་ཚུ་བཏང་ནི་ཡོད་ལགས། ཨ་ནི་འདི་ཚུ་ཡང་ག་ར་སྤྱི་བསྡོམས་འབད་དེ་གི་འབདཝ་ད་ལུ་51236་ཡོངས་བསྡོམས་ཨ་ནེམ་ཅིག་ཨིན་པས་ཟེར་ཞུ་ནི། ད་འདི་རྒྱལ་ཁབ་འབད་བ་ཅིན་རྒྱལ་ཁབ་135ནང་ལུ་དེ་སྦེ་ཁག་དབྱེ་སྟེ་གི་ཨིན་པས་ཟེར་ཞུ་ནི་ལགས། ད་མང་ཆེ་ཤོས་ཅིག་འདི་མ་པ་ཨ་ནི་ད་ལྟོ་ཡོད་མི་གི་ཐོ་ནང་ལས་མང་ཆེ་ཤོས་ཟེརཝ་ད་ལུ་སྟོང་ཕྲག་ལས་འབད་བ་ཅིན་སྟོང་ཕྲག་ཧ་ལམ་35དེ་ཅིག་འདི་ལགས། རྒྱལ་ཁབ་ཨོསི་ཊེ་ལི་ཡ་ནང་ལུ་ར་ཡོད་ཟེར་ཞུ་ནི་ལགས། དེ་ལས་མི་ཌལ་ཨིསཊ་དང་United States of America ནང་ལུ་ལྷག་མཇུག་ཡོད་མི་འདི་ཚུ་འདི་ཨ་ནི་འདི་ཚུ་ནང་ཨིན་པས་ཟེར་ཞུ་ནི་ལགས། ད་དུས་མ་འོངས་པ་ལུ་ང་བཅས་ཀྱིས་ད་གཏན་འཇགས་སྦེ་ཁོང་འདི་ཚུ་རྒྱལ་ཁབ་ག་དང་ག་ནང་ག་དེམ་ཅིག་ཡོདཔ་ཨིན་ན་ད་ཁོང་འདི་ཚུ་གི་སྟབས་བདེཝ་དང་མ་བདེཝ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་བལྟ་ནི་གི་དོན་ལུ་ང་བཅས་ཀྱི་སྐུ་ཚབ་ཡིག་ཚང་འདི་ཚུ་ལུ་དེ་སྦེ་ཁོང་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གི་རྒྱལ་ཁབ་དཔྱེ་སྦེ་ཞུ་བ་ཅིན་མར་ཨོསི་ཊེ་ལི་ཡ་ཨིན་པས། མང་ཆེ་ཤོས་ར་ཡོད་མི་མ་གི་ང་བཅས་ཀྱི་སྐུ་ཚབ་ཡིག་ཚང་རྩ་ནས་ཀེན་བེ་ར་ལུ་ཡོད་ཟེར་ཞུ་ནི་ལགས། ཏེ་ཀེན་བེ་ར་གི་སྐུ་ཚབ་ཡིག་ཚང་གི་ཁ་ཐུག་ལས་སྦེ་ད་རྒྱལ་ཁབ་ཨོསི་ཊེ་ལི་ཡ་ནང་ཡོད་མི་ག་དེམ་ཅིག་ཡོདཔ་ཨིན་ན་ཨ་ནི་གི་ཐོ་ཅིག་བྲི་གནང་ཟེར་དེ་སྦེ་ཞུ་སྟེ་གི་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་འདི་ནང་ལུ་ཡང་གདོང་ལེན་ཅིག་འདི་ཡོདཔ་ཨིན་པས། ག་ཅི་སྨོ་ཟེར་བ་ཅིན་རོགས་ནཱ་ལས་འགྱོ་མི་འདི་ཚུ་ ག་ར་གཞུང་འབྲེལ་གྱི་ཐོག་ལས་སྦེ་དེ་སྦེ་འགྱོ་འགྱོཝ་མེན་པས་ཟེར་ཞུ་ནི་ལགས། སྒེར་གྱི་ཐོག་ལས་འགྱོ་མི་འདི་ཚུ་མར་ཨོསི་ཊེ་ལི་ཡ་རྒྱལ་ཁབ་ནང་འབད་དེ་གིས་འབད་རུང་མི་ཌལ་ཨིསཊ་ནང་འབད་དེ་གིས་འབད་རུང་ཡུ་ནའིཊེཌ་སི་ཊེཊསི་ནང་འབད་དེ་གིས་འབད་རུང་ཕར་ལྷོད་ཞིནམ་ལས་ང་བཅས་ཀྱི་སྐུ་ཚབ་ཡིག་ཚང་ནང་ལུ་ཐོ་བཀོད་མ་འབད་བ་ཅིན་ང་བཅས་ཀྱིས་ཤེས་པར་ལཱ་ཁག་བཏང་ནི་མས་ཟེར་ཞུ་ནི་ལགས། ཨིན་རུང་ང་བཅས་ཀྱི་ད་ལྷན་ཁག་གི་ཁ་ཐུག་ལས་དེ་འབད་དགོཔ་ཅིག་འདུག། ང་བཅས་ཀྱི་ཨ་ལུ་བུ་འདི་ཚུ་ཕྱི་ཁར་འགྱོ་མི་འདི་ཚུ་ལུ་ཡང་དྲན་གསོ་ཅིག་འབད་སྦེ་ཏེ་སྐུ་ཚབ་ཡིག་ཚང་གི་ཁ་ཐུག་ལས་ཡང་འདི་གི་ཐོ་ཅིག་དེ་སྦེ་འགྱོ་ཚུགས་པ་ཅིན་དུས་མ་འོངས་པ་ལུ་ག་དེམ་ཅིག་སྦེ་སྟབས་མ་བདེཝ་རེ་བྱུང་ཚུགས་པ་ཅིན་འདི་ནང་ལུ་ཆ་རོགས་འབད་ནི་གི་ཁོང་འདི་ཚུ་ལུ་རྒྱབ་སྐྱོར་འབད་ནི་གི་གོ་སྐབས་ཅིག་ཐོབ་ནི་མས་ཟེར་དེ་སྦེ་ཞུ་སྟེ་གིས་ཟེར་ཞུ་ནི་ལགས། བཀའ་དྲིན་ཆེ་མི་རྗེ། ད་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ནང་འགན་ཁུར་སྦོམ་ཤོས་རྩ་ཆེ་ཏོག་ཏོ་ཁག་ཆེ་ཏོག་ཏོ་ཅིག་ང་བཅས་ར་ཕྱིར་ཚོང་འདི་ཨིན་པས་ཟེར་ལགས། ང་བཅས་ར་ཕྱིར་ཚོང་ལས་ཆདཔ་ད་ནང་འདྲེན་འདི་ལོག་ལྟབ་འབདཝ་ལས་བརྟེན་ཏེ་གིས་སྦེ་ད་རེས་སྤྱི་ལོ་2023མཇུག་བསྡུཝ་ད་ལུ་ཨིན་པ་ཅིན་རྩིས་ཆད་ར་ཡོདཔ་ཅིག་ཐེར་འབུམ་55དེ་ཅིག་གི་རྩིས་ཐོནམ་ཨིན་པས་ལགས། ཨ་ནི་འབདཝ་ད་ནཱ་ལས་ཕར་ང་བཅས་ཕྱིར་ཚོང་ལུ་གཙོ་བོ་བཏོན་ཏེ་གིས་སྦེ་ནང་འདྲེན་མར་ཕབ་རྐྱབ་དགོ་པའི་གི་ཐབས་ལམ་ཚུ་ཡང་སྟོན་དགོ་ནི་ཨིན་པས་ཟེར། ཨིན་པ་ད་ཕྱིར་ཚོང་ལུ་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་གནང་ནི་གི་ཐུགས་བཞེད་ཅིག་ནཱ་ལས་ཕར་གྱི་འཆར་གཞི་ཅིག་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ལགས་སོ། ད་ང་བཅས་ཀྱི་འབྲུག་རྒྱལ་ཁབ་འདི་ད་ཨིང་སྐད་ནང་འབད་བ་ཅིན་ཨིམ་པོརཊ་ཌི་རི་ཝེན་ཨིན་པས། ནང་འདྲེན་ལེ་ཤ་འབད་མི་དང་ཕྱིར་ཚོང་འབད་ནི་གི་གོ་སྐབས་དང་འོས་འབབ་ཉུང་ཤོས་ཅིག་ཡོད་མི་རྒྱལ་ཁབ་ཅིག་ཨིན་པས་ཟེར་ཞུ་ནི་ལགས། འདི་ད་འདི་ག་ཅི་ལས་བརྟེན་ཏེ་གིས་དེ་སྦེ་བྱུང་ཡི་ཟེར་བ་ཅིན་ད་ང་བཅས་ཀྱི་མཐུན་རྐྱེན་འདི་ཚུ་ལེགས་ཤོམ་ཅིག་མེདཔ་ད་ལུ་ཕྱིར་ཚོང་འཐབ་ནི་གི་ད་ཅ་ཆས་ཅ་ལ་འདི་ཚུ་ལེགས་ཤོམ་ཅིག་ཕྱི་ཁ་ཕྱི་རྒྱལ་ཁབ་ནང་དགོ་མི་འདི་ཚུ་མེདཔ་ད་ལུ་འདི་གིས་སྟབས་མ་བདེཝ་ཅིག་ཡོད་ཟེར་ཞུ་ནི། དེ་འབདཝ་ད་ལུ་ད་ང་བཅས་ནང་ཡོད་མི་འདི་ཚུ་འདི་ཕྱིར་ཚོང་འཐབ་ནི་གི་དོན་ལུ་ཐབས་ཤེས་གནས་སྐབས་བསྟེན་དགོཔ་འདུག་ཟེར་ཞུ་ནི་ལགས། ད་ནང་འདྲེན་འབད་མི་ཅ་ལ་ལེ་ཤ་ཅིག་མང་ཆེ་ཤོས་ཅིག་འདི་རོགས་བཟའ་འཐུང་གི་རིགས་འདི་ཚུ་ར་ཨིན་པས་ཟེར་ཞུ་ནི་ལགས། དེ་ལས་འདི་དང་གཅིག་ཁར་ལུ་བཟོ་སྐྲུན་ནང་ཡོ་བཀལ་མི་ཀོན་སི་ཊ꯭ރག་ཤཱན་ཨ་ནི་འདི་ཚུ་ནང་ཡོ་བཀལ་མི་འདི་ཚུ་ཡང་ཕྱི་ཁ་ལས་ནང་འདྲེན་འབད་དགོཔ་དེ་སྦེ་ཐོནམ་མས་ཟེར་ཞུ་ནི་ལགས། ནཱ་རྒྱལ་ཁབ་ནང་ལས་ཕྱིར་ཚོང་འབད་ཚུགས་མི་འདི་ར་ད་རྡོ་གི་རིགས་ཤིང་གི་རིགས་ཨ་ནི་འདི་ཚུ་ར་ཨིན་པས་ཟེར་ཞུ་ནི་ལགས། ད་འདི་ཧེ་མ་ལས་ར་ཕྱིར་ཚོང་འབད་ཚུགས་མི་འདི་ཚུ་འབད་བཏུབ་མི་འདི་ཚུ་འདི་དེ་སྦེ་ཕྱིར་ཚོང་འབད་དེ་གིས་ར་ཡོད། འདི་ནང་ལུ་ད་ཐབས་ཤེས་གསརཔ་བསྟེན་དགོཔ་འདི་ད་ནཱ་ལས་ཕྱིར་ཚོང་འབདཝ་ད་ལུ་ད་ཕྱིར་ཚོང་ཉོ་མི་གི་རྒྱལ་ཁབ་འདི་ཚུ་འདི་ད་ཁག་ཆེཝ་ར་ང་བཅས་ཀྱི་ཁྱིམ་ཚང་རྒྱལ་ཁབ་རྒྱ་གར་དང་ཕར་བང་ལ་དེཤ་ཨིན་པས་ཟེར་ཞུ་ནི་ལགས། ད་ཨ་ནི་ནང་ལུ་ད་འདི་ནང་ལུ་ད་ཕྱིར་ཚོང་འབད་མི་འདི་ཚུ་ལུ་རྒྱབ་སྐྱོར་འབད་དགོ་པ་ཅིན་ད་སྐྱེལ་འདྲེན་གྱི་ཐོག་ལས་རྒྱབ་སྐྱོར་འབད་དགོཔ་ཅིག་འདུག་ཟེར་ཞུ་ནི་ལགས། སྟབས་མ་བདེཝ་སྦོམ་ཤོས་འདི་ར་ད་ལྟོ་སྐྱེལ་འདྲེན་གྱི་འདི་ར་ཨིན་པས་ཟེར་ཞུ་ནི་ལགས། ཨ་ནི་སྐྱེལ་འདྲེན་འདི་ད་ལེགས་ཤོམ་སྦེ་འགྱོ་བཅུག་ནི་གི་དོན་ལུ་གཞུང་གི་ཁ་ཐུག་ལས་ད་སྐྱེལ་འདྲེན་གྱི་རིགས་མ་འདྲཝ་འདི་ཚུ་ད་ལྟོ་འབདཝ་ད་ལུ་ཊརཀ་ནང་ཙམ་ཅིག་ཨིན་པས་ཟེར་ཞུ་ནི་ལགས། ད་གཞན་དང་གཞན་འདི་ཚུ་ཡང་ང་བཅས་ཀྱིས་ཞིབ་འཚོལ་ཅིག་འབད་དོ། འདི་འབད་ཚུགས་པ་ཅིན་རོགས་ཕྱིར་ཚོང་འབད་མི་འདི་ཚུ་ལུ་ཡང་ང་བཅས་ཀྱིས་རྒྱབ་སྐྱོར་ཅིག་འབད་ཚུགས་ནི་མས། དེ་ལས་ནང་འདྲེན་ཙམ་ཅིག་མ་འབད་བར་ང་བཅས་ཀྱིས་ཕྱིར་ཚོང་ཡང་ཨ་ཙི་ཅིག་ཡར་སེང་སྟེ་གིས་ང་བཅས་ཀྱིས་འབད་ཚུགས་ནི་གི་འོས་འབབ་དང་གོ་སྐབས་ཅིག་ཐོབ་ཅི་མཐོང་ཅི་ཟེར་ཞུ་ནི་ལགས། ལགས། ང་ར་གི་ཁ་ཐུག་ལས་མ་གཞི་དྲི་བ་ལོགས་སུ་སྦེ་ཞུ་ནི་སྦེ་འདུག། ཨིན་དེ་གིས་འབད་རུང་མི་རྗེ་གི་ཁ་ཐུག་ལས་རྡོ་དང་ཤིང་ཕྱིར་ཚོང་གི་དོན་ལས་སྐྱེལ་འདྲེན་འདི་ཁག་ཆེཝ་སྦེ་གསུངས་གནང་སྟེ་ལགས། ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་དེ་སྒྲིག་སྦེ་ཡོད་ཤོང་སྐྱེལ་འདྲེན་གྱི་གོ་སྐབས་དང་ས་གོ་ཅིག་ལེགས་ཤོམ་བཟོ་བ་ཅིན་དེ་ལས་བརྟེན་ཏེ་གིས་སྦེ་ཕྱིར་ཚོང་གོང་འཕེལ་བཏང་ཚུགས་པའི་གི་ཐབས་ཤེས་འདུག་ཟེར་མི་རྗེ་གིས་དེ་སྦེ་ར་ནཱ་ལས་ཕར་ཕྱག་ལཱ་གནང་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ད་མི་རྗེ་ང་ར་གི་ཁ་ཐུག་ལས་དྲི་བ་མཇུག་ཨིན་ལགས། ལྷན་ཁག་ནང་ལུ་འགན་ཁུར་རྩ་ཆེ་ཏོག་ཏོ་ཕྱག་ལཱ་གནང་དགོཔ་འཆར་གཞི་དང་སྲིད་བྱུས་ལེ་ཤ་འོང་། ནཱ་ལས་ཕར་བཅུད་བསྡུ་སྟེ་གིས་སྦེ་ངེའི་དྲི་བ་ནང་མ་ཚུད་མི་ཚུ་ནཱ་ལས་ཕར་དུམ་གྲ་ཅིག་གོ་སྐབས་ཅིག་ཕུལ་གེ་ཟེར། ལགས་བཀའ་དྲིན་ཆེ་ལགས། ད་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ཟེརཝ་ད་ལུ་ད་ཕྱི་འབྲེལ་གྱི་ཡང་ལཱ་ལེ་ཤ་ཅིག་ཡང་འོང་མས། ཕྱི་འབྲེལ་རྒྱལ་ཁབ་འདི་ཚུ་དང་གཅིག་ཁར་འབྲེལ་བ་འཐབ་མི་གི་འབྲེལ་བ་འཐབ་ད་ལུ་ཕྱིར་ཚོང་གི་གོ་སྐབས་ཨེགསི་པོརཊ་གི་ཕྱིར་ཚོང་གི་གོ་སྐབས་འདི་ཚུ་ཡང་ང་བཅས་ཀྱིས་ལེ་ཤ་ཅིག་ར་འགྱོ་ཚུགས་ནི་མས་ཟེར་ཞུ་ནི་ལགས། ད་ཐད་ཀར་སྦེ་ད་ཅི་ང་གིས་མ་ཞུ་མི་དག་པ་ཅིག་ཞུ་བ་ཅིན་ད་ཕྱིར་ཚོང་གི་གོ་སྐབས་ལེགས་ཤོམ་འགྱོ་ནི་གི་དོན་ལུ་ང་བཅས་ཀྱིས་མང་ཆེ་ཤོས་ར་རྒྱ་གར་རྒྱལ་ཁབ་དང་བང་ལ་དེཤ་དང་གཅིག་ཁར་ར་ཨིན་པས། ད་ལྟོ་ཡོད་མི་ད་ཕྱིར་ཚོང་གི་ས་གོ་ཨིན་པས་ལགས། ཊེཌ་རུཊ་ཟེར་སླབ་ཨིན་པས། ཨ་ནི་འདི་ཚུ་འདི་ད་ལྟོ་ག་དེ་སྦེ་ཡོད་ཟེར་བ་ཅིན་ང་བཅས་ཀྱིས་མང་ཆེ་ཤོས་ར་ཕུན་ཚོགས་གླིང་ལས་ཙམ་ཅིག་ཡོད་ཟེར་ཞུ་ནི་ལགས། ཕྱིར་ཚོང་འབད་ནི་གི་ས་གོ་གནམ་མེད་ས་མེད་དེ་སྦེ་ཐེབས་བཀལ་ཏེ་གི་ག་ནི་ཡང་མིན་འདུག། བསམ་རྩེ་ག་ཅི་ལོ་བསམ་རྩེ་ཕུན་ཚོགས་གླིང་དང་དེ་ལས་དགེ་ལེགས་ཕུག་བསམ་གྲུབ་ལྗོངས་མཁར་ཨ་ནི་འདི་ཚུ་ནང་ལུ་ར་ཨིན་པས་ཟེར་ཞུ་ནི་ལགས། ད་ཁྲོམ་སྦོམ་བཞི་ཙམ་ཅིག་སྦེ་ཨ་ནི་གི་ས་གོ་ནང་ལས་ཙམ་ཅིག་ཕྱིར་ཚོང་འབད་ཆོག་པའི་དེ་སྦེ་ཡོད་ཟེར་ཞུ་ནི། ས་གནས་འབད་བ་ཅིན་དཔྱེ་སྦེ་ཞུ་བ་ཅིན་ས་གནས་བསམ་རང་བཟུམ་ཅིག་ནང་ལས་ཡང་ཕྱིར་ཚོང་འབད་ནི་གི་གོ་སྐབས་ཅིག་ཡོད་ཟེར་ཞུ་ནི། ཇོ་མོ་གཙང་ཁ་ལས་ར་ཡོདཔ་མས། དེ་ལས་དེ་བཟུམ་སྦེ་ར་ང་བཅས་ཀྱི་ལྷ་མོའི་ཞིང་ཁ་གི་འབད་བ་ཅིན་ལྷ་མོའི་ཞིང་ཁ་ལས་ཡང་ཕྱིར་ཚོང་འཐབ་ནི་གི་གོ་སྐབས་འདི་ཚུ་མཐོང་ཅི་ཟེར་ཞུ་ནི། ཨ་ནི་འབད་ནི་འདི་གིས་ང་བཅས་ཀྱི་ཕྱི་འབྲེལ་ལྷན་ཁག་གི་ཁ་ཐུག་ལས་རྒྱ་གར་གཞུང་དང་གཅིག་ཁར་ཨ་ནི་འདི་ཚུ་ཕྱིར་ཚོང་འབད་ནི་གི་ཐེབས་ས་གོ་ཧ་ལམ་བདུན་དེ་ཅིག་གི་གནང་བ་ལེན་ནི་གི་དོན་ལུ་ཡི་གུ་བཏང་སྟེ་གི་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ང་བཅས་ཀྱི་རེལ་གྱི་ལམ་མཐུད་སྒྲིག་འབད་ནི་གི་དགེ་ལེགས་ཕུག་དང་བསམ་རྩེ་ནང་ལུ་རེལ་གྱི་ལམ་མཐུད་སྒྲིག་འབད་ནི་གི་ཡང་དེ་གསུང་གྲོས་གནང་ཞིནམ་ལས་རྒྱ་གར་གཞུང་དང་གཅིག་ཁར་བསྟུན་གྲོས་འབད་ཞིནམ་ལས་ཁོང་ཚུ་གིས་འདི་ནང་ལུ་ཡང་རྒྱབ་སྐྱོར་འབད་ནི་སྦེ་ཁས་བཞེས་ཏེ་གི་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། མི་རྗེ་ང་ར་གི་ཁ་ཐུག་ལས་ད་རེས་དྲི་བ་ལེ་ཤ་ཞུ་དགོཔ་འདུག། ཨིན་དེ་གི་འབད་རུང་དུས་ཚོད་དང་འཁྲིལ་ད་རེས་མི་རྗེ་བློན་པོ་ལྷན་རྒྱས་ཅིག་གི་གོ་གནས་བཞེས་ནཱ་ལས་ཕར་ཕྱག་ལཱ་གནང་ནི་འགོ་བཙུགསཔ་ཅིག་འབདཝ་ལས་བརྟེན་ཏེ་གི་སྦེ་སྟབས་བདེཝ་དང་མ་བདེཝ་ཚུ་ནཱ་ལས་ཕར་འཕྲལ་འཕྲལ་ར་གོ་སྐབས་ཞུ་སྟེ་གི་སྦེ་དྲིས་ལན་ཕུལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ད་རེས་དུས་ཚོད་བཏོན་ཏེ་གི་སྦེ་བྱོན་གནང་མི་ལུ་བཀའ་དྲིན་ཆེ། ནཱ་ལས་ཕར་ཕྱག་ལཱ་ག་ཅི་ར་གནང་རུང་ལེགས་ཤོམ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡང་ཕུལ་དོ་ཟེར་ཞུ་ནི། དེ་བཟུམ་སྦེ་ལས་རིམ་གཟིགས་མི་ཚུ་ལུ་ཡང་ང་བཅས་བློན་པོ་ལྷན་རྒྱས་ཚུ་གི་དྲིས་ལན་དང་ངོ་སྤྲོད་ཀྱི་ལས་རིམ་ཚུ་ནཱ་ལས་ཕར་ཕུལ་བཞིན་པ་སྦེ་ར་ཡོད། ནངས་པ་ལས་འགོ་བཙུགས་ཏེ་གི་སྦེ་ང་བཅས་འཕྲོ་མཐུད་དེ་གི་སྦེ་ར་ཕུལ་འོང་ཟེར་ཞུ་ནི་ལགས། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག། ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག། ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག། རྩེདམོ་ག་ཅི་བཟུམ་རྩེད་དོ་ག། དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt ནང་ལུ་སྤྱི་ཟླ་3པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཡང་ན་ཐད་ཀར་ཨང་40433ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་ས་ཁོངས་འཆར་གཞི་གསུམ་པའི་ནང་ཚུད་མི་ས་ཡི་ཇོ་བདག་ཚུ་དང་གཅིག་ཁར་སྟོང་ཅན་འདི་ས་གནས་ས་ཁོངས་འཆར་གཞི་གསུམ་པའི་ནང་གྲལ་བཙུགས་འབད་ནི་ཨིན་པའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཅིག་སྤྱི་ཟླ་3པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལས་རྫོང་ཁག་ཚོགས་འདུ་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ས་ཡི་ཇོ་བདག་ཚུ་གིས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་གོང་འཁོད་ཚེས་གྲངས་ལུ་བཅའ་མར་གཏོགས་མ་ཚུགས་པ་ཅིན་སྟོང་ཅན་འདི་ས་གནས་ས་ཁོངས་འཆར་གཞི་གསུམ་པའི་ནང་གྲལ་བཙུགས་འབད་ནི་ལུ་ངོས་ལེན་ཡོདཔ་སྦེ་ཆ་བཞག་ནི་ཟེར་ཨིནམ་མ་ཚད་ཤུལ་ལས་འདི་དང་འབྲེལ་བའི་ ཉོགས་བཤད་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ངོས་ལེན་མི་འབད་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་དེ་སྤྱི་ཟླ་གསུམ་པའི་སྤྱི་ཚེས་7ལས་8རང་ཟླ་དང་པའི་27ལས་28ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་ལུང་ཕྱོགས་ཁག་གི་འགོ་དཔོན་ཡོངས་ཀྱིས་སྤྱི་ཟླ་གསུམ་པའི་སྤྱི་ཚེས་7ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་11དང་12ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་འོན་ཕོ་ལྷ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་གསུམ་པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་སྤྱི་ཚེས་10འབྲོ་པ་ཆུ་ཚོད་9དང་སྐར་མ་30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་འབྲུག་མིའི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Kuzuzangpo, I'm Chunizuk Selden with the news in English in the headlines. Bhutan on track to achieve sustainable development goals. World Bank report reveals gender disparities in Bhutan's labor market. Zhemgang District Administration trains caregivers to combat school violence and exploitation. Bhutan is well on track towards implementing the Sustainable Development Goals despite the challenges posed by the COVID-19 pandemic. More than 40% of the SDG targets have been achieved or are on track. This is according to the Sustainable Development Report 2023. The report is a global assessment of each country's progress towards achieving the Sustainable Development Goals. The Sustainable Development Goals, or SDGs, are a set of 17 global goals established by the United Nations to end poverty, protect the Earth's environment and climate, and ensure that people everywhere can enjoy peace and prosperity. They aim to make the world a better place for everyone by addressing these issues by 2030. The Sustainable Development Report states that Bhutan has achieved the 13th goal of climate action out of the 17 SDGs. According to the UN resident coordinator, the country's strict forest protection measures and land management practices have helped the country achieve its environmental goals and climate action. In South Asia, Bhutan continues to be a leader in environmental conservation, renewable energy, and social well-being. And this has garnered a lot of recognition from the neighboring countries. And I have to say that Bhutan has also set the bar very, very high. She added that efforts to keep the goal on track should continue as the country is vulnerable to climate impacts. Similarly, the goals in the education and health sectors have seen significant improvements. According to the UN statistics, newborn deaths have decreased by over 3% between 2015 and 2021. Likewise, enrollment for primary school stands at 93% and secondary school at over 90%. I'd be remiss if I also didn't mention the focus on education and healthcare has also yielded significant results, even at the halfway mark. Additionally, Bhutan has worked hard to empower women and children through education and economic opportunities. And this is reflected in its commitment to gender equality. Despite the progress made, the country faces challenges such as poverty eradication, bridging the gaps in income inequality, economic diversification, and addressing the needs of the vulnerable groups, according to the report. When we look at all of these together, we need to understand that the intricacies of these goals, that they're interconnected and that they have to be coordinated. And this takes a lot of effort because it's across many different sectors, and stakeholders need to come together to agree on how this is going to happen. Currently, Bhutan's SDG index rank stands at 61 out of 166 countries. For Sonam Palkit, Devika Pradhan for BBS News. The Office of the Holy Gold Script handed a 444-page gold-scripted Gyetongpa text to the Haa District Administration today. Gyetongpa, or the Perfect Wisdom Sutra in 8,000 verses, is considered as the main relic and the most important teaching of the Buddha. The project, an upshot of the Royal Kanjur Project initiated under His Majesty's Secretariat, aims to further nurture and develop local artisans to write Buddhist scripts in gold. The handing-taking ceremony was presided over by the former Tsullo Lopen. The event was attended by the representatives from His Majesty's Secretariat, Lam Neten, and officials of Haa District Administration. The Gyetongpa was scripted in gold at a cost of 3.5 million ngultrum through donations from the people of Haa. ཏེ་ང་བཅས་ར་གི་རྒྱལ་ཁབ་འདི་ནང་ལུ་གསེར་གྱི་གླེགས་བམ་ཟེར་མི་འདི་དང་ཕུ་ལས་ཨ་ཙི་རེ་འདི་ཡོད་ཡོད་ནི་འདི་ཨིན་རུང་། Though we have very few gold scripted religious texts in our country, there have been no newly written gold scripted religious texts so far. Therefore, under His Majesty's command, the Office of the Holy Gold Script began its work, starting with Haa District. After completing the Royal Kanjur Project, His Majesty commanded us not to close the office, but to continue the gold calligraphy works, fulfilling the wishes and orders of people all over the country. རྫོང་ཁག་འདི་ཚུ་གི་རྒྱལ་ཁབ་དང་ཐུགས་ཁུར་འདི་ང་བཅས་ཀྱིས། The World Bank's Bhutan Labour Market Assessment Report has attributed low female labour force participation to a lack of career guidance, mismatched education systems, gender stereotyping, and family constraints. The report also cites that young women are more likely than men to be not in education, employment, or training. The report shows that between 2013 and 2022, the male labour force participation rate remained constant at high levels as compared to women, which varied across all age groups. For female age groups between 35 and 49, labour force participation rates dropped by more than 10% between 2021 and 2022. The World Bank study also shows that although men in both urban and rural areas participate in the labour market in equal numbers, rural women remain more active than urban women. In 2022, women's labour supply was 58% in rural areas compared to 47% in urban areas. The report states that for women, location is a bigger determinant for labour supply than men. Meanwhile, across all working age groups of men and women, urban women are the group with the lowest labour force participation rate. The most contrasting figure is in the 40 to 44 age group, where labor force participation difference is over 40 percentage points between urban men and urban women and rural men and urban women. According to the report, in urban areas, women tend to participate more in labor force if they have higher level of education, while in rural areas, education matters less for participation. About three out of four women participate in the labor market regardless of the highest degree attained. Whereas for men, education level does not determine male labor force participation. The report states that women under age 45 who have at least one child under the age of 6 have lower labor market participation. The participation gap diminishes with age. The report suggests that career and family are more compatible for older, more educated women than for younger women. Having school-going children and dependent adults also reduces women's labor force participation. The report also states that irrespective of age group and education, if an area has higher female inactivity, the probability of women entering labor market is low. Meanwhile, young women aged 15 to 24 are more likely to be not in education, employment or training due to household responsibilities and local norms. 33% of young women are either not employed, attending training or studying due to family duties, whereas the number drops down to 4% for young men. For Kinzang Lhamo, this is Sonam Yuden for BBS News. If you lose a case in the district court, appeal to the High Court, and you lose the case again, or the High Court dismisses your case, then you'll have to pay an appeal or litigation cost. The cost introduced by the High Court is similar to the one which exists with the Supreme Court. The measure was introduced a few years ago to discourage unnecessary harassment and to maintain sanctity of the legal process. However, legal service providers shared mixed feelings about the initiative. The litigation or appeal cost can be anywhere between 3,700 to 11,700 ngultrum, which is 1 to 3 months of minimum wage rate. The High Court has asked appellants to pay only for 1 month so far. According to the judiciary's Media and Communication Unit, payment should be made during the time of the judgment. If the judgment gets partially or fully reversed, the appellant need not pay the amount. The Media and Communication Unit clarified that the appeal cost is different from the court fee, which is between 50 to 100 ngultrum. While for those who appeal to the Supreme Court, they have to pay 45,000 ngultrum when an appeal is lodged. If the appellants lose a civil case, the amount will be paid to the other party. However, if the judgment gets partially or fully reversed, the amount will be given back. Meanwhile, several legal service providers welcomed the initiative as it prevents unnecessary appeals, but shared their concerns as it might pose challenges to those who are from economically disadvantaged background. ང་ར་གི་མནོ་བསམ་ལས་འབད་བ་ཅིན་འདི་རྫོང་ཁ་ཁྲིམས་ཀྱི་འདུན་ས་ལུ། In my opinion, when someone appeals to the High Court and if the judgment remains the same, then it seems fair for the other person to compensate the other party for all the hassles and expenses incurred. Until now, there was no such system. འཐུས་བཟུམ་ཅིག་མི་ཆེ་ཨ་ནི་བཟུམ་ཅིག་མས། དེ་འདི་ཕོག་དགོཔ་ཅིག་འདི་འདུག། ད་མ་གཞི་དེ་སྦེ་བཟོ་དགོ་མི་འདི་ཏེ་ད་རུང་། The judges of the judiciary must have done their best research and made this system solely with good intentions, and I have no say on this system. དེ་སྦེ་འབད་ཞིན་ན་ཏེ་བཟོ་གནང་གནང་འོང་འོང་ཟེར་ཞུ་ནི། ག་ཅི་ར་འབད་དེ་འབད་རུང་རྫོང་ཁ་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་འདི་ངེས་བདེན་ཨིན་ཟེར་ After the district court passed a judgment, and if the appellant still wants to cause inconvenience for the other party, then I think imposing a minimum of 1 month's wage rate as litigation cost is required. ཏེ་རྒན་ཡོལ་ལེན་མི་གི་གླ་ཆ་ཉུང་མཐའ་ཟླཝ་གཅིག་གི་འཐུས་བཀལ་མི་འདི་འདི་ཏེ་གནང་མི་ང་གིས་འབད་བ་ཅིན་འདི་འདི་དགོ་པས་ཟེར་ཞུ་ནི་ལགས། According to the Annual Judiciary Report 2023, more than 460 cases were appealed from the district courts to the High Court last year. The High Court passed judgments whereby 86 were upheld, 16 fully reversed, and 64 partially reversed. Kinzang Lhadon, BBS News. Residents of a few villages in Muktangkhar and Tsangkharzor Chiwog of Mongar's Jurmi Gewog are grappling with drinking water shortage. For generations, they have been relying on water from Sengri, the only water source. The situation has led to inconveniences, especially during religious ceremonies and funerals, where they have to purchase water, paying as much as 600 ngultrum a barrel. Starting the day as early as 3 a.m., residents of four villages spent more than an hour fetching water. The lack of reliable water source has made it difficult for about 48 households to raise cattle, engage in poultry farming, and carry out religious ceremonies. 38-year-old Pema Chogyal, a father of four, delivers water to villagers in his pickup truck. After the roads were connected, most water-related problems were solved. Sometimes villagers ask me to fetch water for them too, and I do it for them. When I do, I charge a small fee. This helps me earn some money to buy fuel for my vehicle. The water shortage has made it difficult for people to work and maintain cleanliness. Due to water shortage, there are times we go to bed without washing our hands and feet after a long day's work. With the support from the government, we have a tank to store water, but it only lasts 2 to 3 months. We would be grateful if the government could provide us a water pump to help supply water. པམ་རྐྱབ་སྦེ་འཐེན་པ་ཅིན་ཨ་ཙི་ང་བཅས་ལུ་ཁེ་ཕན་འོང་ནི་མས་ཟེར་ཞུ་ནི་ཨིན་ལགས། ངེ་ཨ་ངམ་སུ་རི་ཇ་མེ་ག་བུ་ཅེད་པ་ཅ་ལ་ཅེད་པ་ད་ཧིང་གི་ནི་བུ་ངེ་ཨོ་མ། Before leaving for work, I collect water from the source for drinking purposes about three to four times every day. When we have religious rituals, we buy water, paying 600 to 700 ngultrum for three barrels. ཏི་རུ་600་རེ་700་ཨོ་ཉིན་བཏབ་ཅ་ལགས། However, the water issue is a little better as compared to the past, as the government has provided tanks to store water. In Muktangkhar village, residents have rooftop rainwater harvesting facilities. Meanwhile, the Jurmi Gewog administration has proposed a budgetary support from the Green Climate Fund to solve the water shortage. The Green Climate Fund གི་ཁ་ཐུག་ལས་སྦེ་Green Climate Fund has agreed to support and they have also completed the survey. Currently, they are in the process of approving the budget. If it gets approved and gets support, it will benefit about 48 households in the village. ཁྱིམ་གུང་པ་48ལུ་ཏེ་ཕན་རྒྱ་ཆེཝ་སྦེ་ར་ཐོབ་འོང་ཟེར་ཞུ་ནི་སྦེ་ཨིན་ལགས། Jurmi Gewog has more than 2,500 people. Water scarcity is a major concern as most of the settlements are often situated on the hilltop, while water sources are located below their village. For Karma Wangdi in Mongar, Devika Pradhan for BBS News. Schools are a place where children should feel safe and protected. However, schools across the country report cases of violence and exploitation. Without caregivers who understand children's rights, laws protecting them, and proper reporting procedures, students are left vulnerable. To make schools safer and create a supportive environment, the Zhemgang District Administration trained caregivers yesterday. Students across the country are settling back into a school routine. However, for some, that is great. For others, it is tough. The students fall victim to physical abuse, sexual assault, bullying, discrimination and harassment in the schools. Zhemgang district last year reported two child abuse cases involving students. So to create a conducive and safe environment, the district education sector trained wardens, matrons and caregivers from 20 boarding schools in the district. The participants were trained on the rights of children, child abuse and neglect, reporting procedures and the legal responsibilities of the school staff in protecting children. The participants were also taught early risk identification and the process of referrals if a case arises in the school. ཁོང་ར་ལུ་ཏེ་ཨ་ཙི་ཅིག་ད་ཨ་ལུ་ཆུང་ཀུ་དང་གཅིག་ཁར་ལུ་འབྲེལ་བ་འཐབ་ད་ལུ་ཏེ་གདོང་ལེན་འདི་ཚུ་ལེ་ཤ་ར། They face a lot of challenges since they deal with small children. To help them understand laws, their responsibilities and skills to deal with the children, we have organized the training. Two school counselors here in the district are training them. ཁོང་ཏེ་ཁལ་གཅིག་གཉིས་ལུ་ཏེ་སྦྱོང་བརྡར་འདི་དེ་སྦེ་ཕུལ་དོ་ཟེར་ཞུ་ནི་ལགས། Enhancing the knowledge on child care and then protection issues that is prevalent in the community. And then mostly it is also to enhance the knowledge on helping skills la, because as helpers, if we do not have much skills, sometimes we may land up harming the children, like we are intending to protect ལགས། བུམོ་འཛིན་པ་བུ་འཛིན་པ་དེ་ལས་ཨ་ལུ་ཅོ་ཅང་འདི་ཚུ་ལུ་གནམ་མེད་ས་མེད་ཁག་ཆེ་ནི། I find such training important and useful to matrons, wardens, and caregivers. We have been facing numerous challenges when we deal with children. Through this training, we will be able to learn new skills to deal with children in the schools and know how we keep children safe in the schools. ཨ་ནི་སྦྱོར་བརྡར་ལས་བརྟེན་ཏེ་གིས་སྦེ་ང་བཅས་འདི་ཚུ་གིས་ཧ་གོ་ཚུགས་ནི་མས་ཞུ་ནི་ཨིན། The participants said that training them not only ensures the emotional well-being of the students, but also helps schools to prioritize academic success. For Pema Samdrup in Zhemgang, this is Sangay Chezom for BBS News. In sports, Bhutan's boxer Tashi Yuzer is eliminated from the ongoing 2024 Boxing First World Qualification Tournament in Italy. It is the qualifier tournament for the 2024 Summer Olympics to be held in Paris, France. Tashi Yuzer lost the bout by a referee stop contest, or RSC decision, to New Zealand's Alex Mukuka in the 57 kg weight category. Tomorrow, Bhutan's Tashi Wangdi will compete in the 51 kg weight category. More than 600 boxers are vying for 49 spots in Paris 2024. Bhutan's under-15 and under-17 mixed doubles badminton teams are into the semi-finals of the ongoing South Asia Regional Junior Championship 2024 in Pakistan. They will face Sri Lanka in the semi-finals tomorrow. Out of seven matches played today across different categories, Bhutan emerged winners in four categories. In the under-15 mixed doubles quarterfinals, Sonam Phuntsho Tseten and Yangchen Dolkar defeated the Maldives 22-20 and 21-15 in straight sets. Likewise, in the under-17 mixed doubles quarterfinals, Ngawang Rigzal Jurmi and Kriti Gurung also won against the Maldives in straight sets. They defeated their opponents 21-6 and 21-3. In the women's under-15 singles round of 16 match, Yangchen Dolkar won against her Maldivian opponent 21-5 and 21-2. However, she lost to Pakistan in the quarterfinals. Likewise, Kriti Gurung was defeated by her Sri Lankan opponent in the women's under-17 round of 16 match. In the men's singles matches, both Sonam Phuntsho Tseten and Ngawang Rigzal Jurmi lost to their Sri Lankan and Nepali opponents. The Bhutan Badminton Federation sent four players to participate in the regional tournament. The finals will be played on Thursday in the Pakistani capital, Islamabad. For Dechen Norbu, this is Kipchu for BBS News. A recap of the headlines now. Bhutan on track to achieve Sustainable Development Goals. World Bank report reveals gender disparities in Bhutan's labor market. Zhemgang District Administration trains caregivers to combat school violence and exploitation. In the weather updates from the National Center for Hydrology and Meteorology, the next two days will be partly to mostly cloudy over the country, with light rainfall over the northern parts. And on Friday, partly to mostly cloudy weather is expected throughout the country. Gusty winds are likely over western, northern, and isolated places of central and eastern parts of the country during the next three days. That is all from the newsroom today. For more details, visit bbs.bt and our social media accounts. Thank you for joining us. Take care and bye-bye. internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The Dzongkhag administration in Trashiyangtse notifies the plot owners of LAP 3 that the third general public consultation meeting regarding the inclusion of Tongchen in LAP 3 is scheduled on 23rd of March 2024 in DT Hall in Trashiyangtse. Therefore, all landowners of LAP 3 are requested to attend on the aforementioned date. Failing to attend will be considered as a vote in favor of the inclusion of Tongchen in LAP 3, and the Dzongkhag administration will not entertain complaints thereof. The Bhutan Telecom Limited announces vacancies for the various posts. Therefore, the interested candidates may submit their applications online via erecruit.bt.bt within 18th of March 2024 before 4 p.m. For details, please log on to www.bt.bt or contact Human Resources and Administration Section, Corporate Support Service Division at 02343434 or extension at 4033 during office hours. Educare Skill is an online learning platform which is available both as a mobile app and a website. Educare Skill presents three animated series, Dr. Carrot, Tales of Four Friends, and Adventures of the Monkey King, delivering both entertainment and valuable lessons. The platform also features animated nursery rhymes with Nono and Daza as lead characters, engaging in fun adventures. Additionally, there are colorful read-aloud stories like Monkey King and Dragon Tales, available in Dzongkha and English, yet designed to help children learn Dzongkha easily. The platform's interactive gamified learning, Cheche, provides opportunities for children to explore foundational concepts such as alphabets, colors, shapes, and many more. Get the Educare Skill membership today for your beloved little ones and make their screen time fun and educational. The Bhutan Construction and Transport Authority will be conducting a 2 days induction program from 11th to 12th of March 2024 for Bhutanese who aspire to be a construction contractor. For more details, please log on to www.bcta.gov.bt. The Druk Air Corporation Limited invites expression of interest for the appointment of ticketing agents for Druk Air's domestic sectors, Gelephu, Bumthang and Yongphulla. Interested applicants are requested to submit their applications within 11th of March 2024 to sonam.choden@drukair.com.bt. For details, please log on to www.drukair.com.bt. The Bhutan Broadcasting Service is pleased to announce that the written test for the post of six reporters and four English TV producers will be conducted on 9th of March 2024, and the written test for the post of three radio producers or anchors Dzongkha and two Dzongkha TV producers will be held on 10th of March 2024 from 9:30 AM at the BBS head office in Thimphu. Names of the shortlisted candidates for the written test will be posted on our website, www.bbs.bt. For further details, please contact HR section at 02322600 during office hours. Kuzuzangpo and welcome to this program. We are joined here in the studio, and this program is continuation to the Dzongkha program that we had earlier. In the studio, I'm joined by the president of the Bhutan Chamber for Commerce and Industry, Tani Wangchuk, and in the middle we have Mr. Chorten Dorji, who is the executive director of Handicraft Association Bhutan, and on my far left we have Mr. Khampa, who is the project manager of the Voice for Change Partnership Project, a new project that was launched recently. And the private sector, after the government issued a directive to bring about reforms in the policies and business regulations in the country on its first day of office a week ago, have been convening together on the government's directives. And for yesterday, today, and even tomorrow, the representatives are convening together to discuss, to bring about policy changes and reviewing a lot of policies that we have in the country regarding businesses and a lot of other issues. So we'll discuss all of it in detail. And so I think the first question that I'll ask you is to the president of the BCCI. It's a significant initiative from the government and to review Bhutan's business regulatory framework. So particularly considering the nation's economic development goals, so how significant is this initiative from the private sector's perspective, la? Yes. I would say that with this government new executive order, immediately we were being issued the letter from the MoICE on reviewing the navigating policies, the barriers of the existing policy la. And for last 4 days, the private sector in general, the associations being involved, and we have been reviewing. And fortunately, we happen to have the project, as you mentioned, the G4GCP, you know, la, where all these expenses, where you need actually huge amount of money, because you have to have series of consultation meeting, yes, where through the core committee, the ED of the handicraft and Khampa, and of course one of my director also involved as a stakeholder. With this, we managed to cover all the expenses la. As such, BCCI also financially we are not comfortable. And we would say, fortunately, we should thank, the chamber should thank the committee for coming up with such project. Same time, we have received the executive order from the MoICE on reviewing the existing policy la. On the policy, for last 3 days, we had been engaged all the sectors, and tomorrow is the final day. We have come up with the draft understanding and issues, and by Thursday morning we are supposed to submit the barriers and the issues to the MoICE. Yes. And on 12th, the MoICE is going to give us platform for presentation on those issues that we have raised la. Yes, yes, la. So the government's directive to the Ministry of Industry, Commerce and Employment is that these recommendations should come back to the Prime Minister's office on the 1st of March. Not much time to talk about and go back and forth with the discussions. I'll go on to Mr. Khampa la. The press release issued earlier from the BCCI and the Voice for Change Green Partnership Project. So it mentions three crucial domains for feedback to the government, if I can read it out. One is general economic development policies. The second is to look at business regulatory procedures. And the third, policy-making processes and consultations. Now, among the three domains that the consultative process is looking at, which one of these requires urgent attention as you see it, la? Well, Thank you for the question. Well, I would say, like, you know, all of it la, all of the three domains, and the three domains that you have just read out la, which is, first, is the general economic development policies. The second is the business process procedures, business regulatory procedures rather. And the third one is policy making and consultation processes la. So all these three domains were, I mean, all these three domains evolved from the consultation that we had with the stakeholders from private sector today at BCCI la. We agreed that we will try to give our feedback to the government on these three domains. And talking about the first domain on general economic development policies, we'll be looking at policies like economic development policies, Financial Incentives Act of Bhutan, a foreign direct investment policy, and public-private partnership policies of the government la. And on the second domain, which is business regulatory processes. So we have identified few certain sub-domains, like, we'll be looking at licensing regulations, we'll be looking at manpower and labor regulations, and likewise access to finance, access to market, and also, like, tax systems that is affecting the businesses la. And finally, we do have, like, policy making and consultation processes where we would like to propose to the government, like, you know, some of the mechanisms and system to be put in place in order to have a wider stakeholder consultation whenever the policy is made for the private sector. Yes, sir. Mr. Choden la, the Handicraft Association Bhutan is a civil society organization. So, leading this consultative process with the stakeholders from the various private sector in the country. So, how did that come about la, the CSO leading this consultative process? Yes, thank you la. Handicraft Association of Bhutan is part of Chamber of Commerce Industry. Yes. We are also a registered organization. And while we were actually developing this project, we had numerous consultations with chamber, then all the relevant sector associations. One of the key issues we found is we lack the collaboration. Yes. Collaboration both vertically and horizontally. Yes. Horizontally, even within the sector associations, even the sector members, we lack collaborations. Yes, sir. And vertically, because the consultation procedures between policymakers and then sector service providers and then CSI SME themselves are still lacking. So on this basis, we thought that to enhance collaboration is very key to private sector development. And also, we also found it that the service delivery is still lacking. And one of the most important thing that we have found out is the lack of capacity of the CSI SME CSOs, I would rather say, who represent the CSI SMEs in the form of non-government organizations, like, whoever is registered with chamber as well as CSO authorities are not for profit. So therefore, we jointly have come up with the intervention, and it is timely that now new government is putting so much effort on enhancing service deliveries by reducing all these hurdles and regulatory procedures. So the project is timely. Yes, la. To BCCI President, sir, now, this is, in a long time, we have seen that the government is actively, directly engaging the private sector in looking at reviewing the business regulatory framework and policies and all. So, within this short span of time, March 1st is the deadline for the ministry to submit a review report back to the Prime Minister's office. So, within this short span of time, how comprehensive would the review process be? How efficient would it be, la? Yes, la. As such, with the existing policies of 126, la, there are about 126 policies for private sector, la. We had issues in the past. We did submit to the earlier government, and this time, since we have almost 50% of the issues prepared with us, and the rest with this committee recently with this project, you know, in a few days' time we managed to develop. Same time, we have hired the consultant, the experts for supplementing the issues to us, la. And we are quite confident this, whatever the revised conditions that we submit to the government will be comprehensive, la. Yes. And more important, what we would like to say is the government, you know la, taken a bold decision to come up with this, because we are the beneficiary as well as we are the affected. The private sector are the affected la. Therefore, it is very important for the government to involve private sector in the respective committee la. Yes. And what this government has done also, we would like to thank the government for involving. There are multiple committees la, yes, such as Economic Development Board, then we have the EDB board, we have FDI board, you know, and under the FDI board, FDI committee, this energy, health, agriculture, education, industry, and DGM policies are going to review la. Yes, yes. Now, sticking with the BCI president, the press release that came out earlier today also highlighted inconsistencies in economic policies impacting various business sectors. And so, could you elaborate some of the specific examples of inconsistencies that has impact on businesses la? Yes, let me directly la respond to it la. Let me cite one example la. On mineral and mines policy, when you use the raw material for value addition, you are not given incentive la. Yes. In the economic development policy, if you do a value addition and export the finished product, you are given incentive la. Yes. But the government choose to opt for DGM policy la again. Yes. So therefore, the private sector, you know la, when they buy the raw material from the government, they impose royalty first. Yes. And secondly, once they finish the product into finished product, when they export, again they charge 8.5% la. Yes. And eventually in the, you know, your income tax of 30% also you have to declare. So on one business you are imposed three times taxes la. Yes. So that's why we are saying it is inconsistency. Same time it is contradicting, the policy is contradicting too many policy la. We wish that nine ministries should have nine policy la. Yes, yes. So we're talking about various administrative and bureaucratic hurdles. Yes, yes, la. I'll go back to Mr. Khampa. Talking about the review process, you all have been meeting for the past 4 days and will come up with some finalization draft documents at the end of the day tomorrow. So how does the process, the consultative process with various businesses ensure that it is inclusive of all stakeholders? We're talking about the small and cottage industries as well. Yes. Well, first of all, I would like to bring in the project, which is Voice for Green Change Partnership, V4GCP project. Yes. Now, this project is funded by the European Union, and under this project, we have already aimed to review and propose streamlining some of the policies that are affecting or impacting the small and cottage industry, CSI, and small and medium enterprises la. So, the stakeholder consultation that is happening right now, we have ensured that we have representative from as much as possible from all the sectors of the private sector. So, that is led by the Bhutan Chamber of Commerce and Industry. So under them, they have about 14 sector associations representing most of the economic and private sectors of Bhutan. Yes. So, with that included, I mean, you know, with the inclusion of representative from all these sectors, we are pretty sure that there will be a lot of insights, there will be a lot of views and feedback from all these sectors, and which will cater to the overall recommendations representing the whole private sector to the government. Yes la. So, the Mr. Choten, if we can talk about how such initiative by the Handicrafts Association of Bhutan, which is leading the Voice for Green Change project. So how does initiatives like this contribute to fostering a more conducive business environment for small enterprises? Handicraft Association represents a CSI SME sector. Yes. And we had been also facing a lot of challenges. Just to cite an example, for instance, the major challenges Handicrafts Association of Bhutan have been facing is on the unfair competitions from the similar machine-made handicraft products coming in. While the licensing categorization system is weak here, there is no proper distinctions, and this was actually affecting and demoralizing or demotivating our own authentic Bhutanese handicraft producers. Yes. On this experience, the whole purpose project, we have numerous challenges. So on this experience, we have initiated or we have taken a lead to develop a project where the opportunity was provided by European Union. So the main purpose of project is not only the harmonizing the policies or trying to streamline policy gaps and all this. We are also looking at more sustainable establishments, such as the standardizing or establishing a proper consultation procedures. Yes. This will not happen without support from the government. Yes. So we will be closely working with the government and the parliament. So in the process, what we are looking at is we are going to also build capacity of CSI SME sector associations, Yes, yes, yes. which basically belongs to Bhutan Chamber of Commerce and Industry. And also we'll be looking at the establishing the platforms where the continuous dialogue can happen. And towards end, we are also looking at, through this process, we are also looking at streamlining certain policies, Yes, which, yes. I think rightly the government, the present government, who is newly formed, is putting so much effort, Yes, and yes. it's part of their 100 days in office promises. Yes. So it's an opportunity for us. Yes, yes. So do you think with this consultative and review process, the ease with which businesses, small and large, can do business in the country and across the border, will it become easier la? How do you perceive it? We are quite hopeful. First of all, because this, we are basically looking at the initiative and interest and effort that is put in by government, which is very, very important. And as the government has put in so much effort, and while private sector also has keenly focusing on it, so I believe there will be a lot of changes. There will be a lot of ease of doing businesses, and at the end, the private sector development should happen. Yes, yes, la. As I mentioned earlier, the deadline to submit the review report is 1st of March, as issued in the directive by the Prime Minister. BCCI President, if you could tell us some of the challenges that are there to meet that deadline, and I'm sure you all must have already looked into that, and what are some of the ways in which you all can overcome these challenges to meet the deadline? We are comfortable. Yes. As I already said that almost these issues we have already developed in the past 2-3 years la. And about 50%, the core committee is supporting us, and we have also the expert and consultant under the project, so where they are supporting us. So therefore, we have no doubtful on the deadline la. Yes. As long as, you know la, the feedback that we submit, the government should comfortably take la. Because what happened was in the past, when the Fiscal Incentive Act was developed, they did lot of consultation with us la in the past. Yes, yes. But they managed to rope in only few of our submission. Eventually, when they framed the rules and regulation, they refused to have discussion with us. So many of the members expressed, you know, they were not happy on the fiscal incentive rules and regulation. Yes. Yes, la. So this should not happen with this la. We are given comfortable the zone, you know, to review all these barriers, issues, challenges, and with so much of difficulty, financial is involved. Luckily to have this project, they are supported. So after all this effort, we still wish that government should, even on framing the rules and regulation, to put the private sector on board la. Yes, la. So should be how a review and consultative process should work. The press release that came out earlier also, you mentioned the Fiscal Incentives Act. It also mentions other economic policies such as the Economic Development Policy, Foreign Direct Investment Policy, and Public-Private Partnership Policies. So the private sector is raising concerns in these policies. If you could shed some light on what sort of problem are we talking, issues we are talking about, la? Regarding the PPP, Public-Private Partnership, we had a consultation with the government, with the relevant expert la. We used to have, now to revise this FDI policy, in line with the FDI policy, that you need a Bankruptcy Act la, and a competition bill. So later, I think, the bankruptcy bill is being, I think, changed to insolvency bill la. Yes. So if this gets through, we can attract more FDI investors la. We can attract more investors. Yes. And eventually what happened is ultimately we want to have improvement of the ecosystem la of the private sector, where we want to do away with the sector clearance la. Just now in the Economic Development Board, the priority sector is charcoal la. We import 2 billion charcoal from India la. And we have surplus of trees here la, natural resources. But Economic Development Board, they give you approval la. But when you seek the sector clearance, forest will never give la. Yes. So these are the various, you know la, and it's very difficult la. This government took a right decision on the economic recovery. You know, this revision of this policy is very, very critical la. Yes la. Interesting, the BCCI president mentioned about the insolvency bill. It is one of the sections or divisions in the ease of doing business where Bhutan scored very low, very low out of some 180 countries which is ranked by the ease of doing business. Bhutan is ranked 168 in resolving insolvency. So it is really important that the insolvency bill comes through as an act. I'll go back to Mr. Khampa, looking beyond the review process. Of course, we have this 1 month to get things done. Looking at the long-term measures, what long-term measures can be implemented to ensure that Bhutan's business regulatory framework remains responsive to the changing economic dynamics la? Yes. Well, from the three domains that we have talked earlier, one of the domains was particularly looking at the business regulatory procedures. Yes. So under that we have a few sub-domains, like for example, licensing regulations. Now, if you look at the licensing regulations, I think we really don't have a streamlined licensing regulations. You know, so we have a few government agencies issuing license to various businesses and economic sectors. So, and then, like, these agencies, they have a different licensing procedures. So and some of the licensing procedures are not inconsistent with the licensing procedures we would like to have in order to ensure that the business licensing are very smooth and consistent la. So, for example, we talked about having a enterprise registration bill activated again, which was discussed a long time ago in the parliament, but it never went through. Yes. So I think we have to look at that again to ensure that, you know, all the licensing procedures are streamlined. So likewise, we also have issues in the front of manpower and labor regulations. Then we also have certain issues in terms of service delivery by the government in the fields of access to finance, access to market, yes, and also other service deliveries like online business systems la. Yes. So, considering all these things are streamlined, you know, harmonized together, then I believe, like, we will be at a very competitive stage to have a very advanced systems, yes, like it is there in the other countries. And I think, like, you know, this will make sure that we keep pace with the systems, with the system that is evolving, yes, internationally and globally. Yes, yes. Yes, so I'll come down to the last question, I guess, to Mr. Choten la. Considering that this directive came from the Prime Minister and the ministry is involved, so of course this consultative process is happening with various private sectors. How are you all coordinating, communicating with the Ministry of Industry, Commerce and Employment so that these review processes do not go in vain la? Yes. Finally, I would say now the two hands have come together. Yes. The private sector have been pushing for such a consultations, coordinations and collaborations. Yes. And then this new government is putting the first priority, I would say, because this is priority to do within 1 month time of their forming a government. So we already, through chamber also, we had an invitation to take part in it. We also got personally the invitation to take part in committees and consultation processes. Yes. And even in terms of the consultations, we have been, if you look at the discussions that happened today, the so many key sector associations, sector members are taking so much interest in putting up and voicing out their issues and challenges. Yes. Which what I mean, what I'm trying to tell here is the government has put in so much effort, putting in so much effort, and from private sector also there is so much interest and voice coming out. Yes. So while these two forces come together, I have no doubt that this will not happen ཟེར་ཞུ་ནི་ཨིན། Yes, thank you, gentlemen, for taking the time to come in our studio and talk about this very important review process. And we'll have you back in the studio again at the end of this review process to see how far things have come along and how the government is willing to accept all the recommendations that the private sector have for the government in this process of reviewing the business regulatory frameworks and policies in the country. For everyone watching at home, thank you for watching, and until next time, see you again. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The Dzongkhag administration in Trashiyangtse notifies the plot owners of LAP 3 that the third general public consultation meeting regarding the inclusion of Tongchen in LAP 3 is scheduled on 23rd of March 2024 in DT Hall in Trashiyangtse. Therefore, all landowners of LAP 3 are requested to attend on the aforementioned date. Failing to attend will be considered as a vote in favor of the inclusion of Tongchen in LAP 3, and the Dzongkhag administration will not entertain complaints thereof. The Bhutan Telecom Limited announces vacancies for the various posts. Therefore, the interested candidates may submit their applications online via erecruit.bt.bt within 18th of March 2024 before 4 p.m. For details, please log on to www.bt.bt or contact Human Resources and Administration Section, Corporate Support Service Division at 02343434 or extension at 4033 during office hours. Educare Skill is an online learning platform which is available both as a mobile app and a website. Educare Skill presents three animated series, Dr. Carrot, Tales of Four Friends, and Adventures of the Monkey King, delivering both entertainment and valuable lessons. The platform also features animated nursery rhymes with Nono and Daza as lead characters, engaging in fun adventures. Additionally, there are colorful read-aloud stories like Monkey King and Dragon Tales, available in Dzongkha and English, yet designed to help children learn Dzongkha easily. The platform's interactive gamified learning, Cheche, provides opportunities for children to explore foundational concepts such as alphabets, colors, shapes, and many more. Get the Educare Skill membership today for your beloved little ones and make their screen time fun and educational. The Bhutan Construction and Transport Authority will be conducting a 2 days induction program from 11th to 12th of March 2024 for Bhutanese who aspire to be a construction contractor. For more details, please log on to www.bcta.gov.bt. The Drukair Corporation Limited invites expression of interest for the appointment of ticketing agents for Drukair's domestic sectors, Gelephu, Bumthang and Yongphulla. Interested applicants are requested to submit their applications within 11th of March 2024 to sonam.choden@drukair.com.bt. For details, please log on to www.drukair.com.bt. The Bhutan Broadcasting Service is pleased to announce that the written test for the post of six reporters and four English TV producers will be conducted on 9th of March 2024, and the written test for the post of three radio producers or anchors Dzongkha and two Dzongkha TV producers will be held on 10th of March 2024 from 9:30 AM at the BBS head office in Thimphu. Names of the shortlisted candidates for the written test will be posted on our website, www.bbs.bt. For further details, please contact HR section at 02322600 during office hours. Kuzuzangpo, I'm Chuni Zukselden with the news in English in the headlines. Bhutan on track to achieve sustainable development goals. World Bank report reveals gender disparities in Bhutan's labor market. Zhemgang District Administration trains caregivers to combat school violence and exploitation. Bhutan is well on track towards implementing the Sustainable Development Goals despite the challenges posed by the COVID-19 pandemic. More than 40% of the SDG targets have been achieved or are on track. This is according to the Sustainable Development Report 2023. The report is a global assessment of each country's progress towards achieving the Sustainable Development Goals. The Sustainable Development Goals, or SDGs, are a set of 17 global goals established by the United Nations to end poverty, protect the Earth's environment and climate, and ensure that people everywhere can enjoy peace and prosperity. They aim to make the world a better place for everyone by addressing these issues by 2030. The Sustainable Development Report states that Bhutan has achieved the 13th goal of climate action out of the 17 SDGs. According to the UN resident coordinator, the country's strict forest protection measures and land management practices have helped the country achieve its environmental goals and climate action. In South Asia, Bhutan continues to be a leader in environmental conservation, renewable energy, and social well-being. And this has garnered a lot of recognition from the neighboring countries. And I have to say that Bhutan has also set the bar very, very high. She added that efforts to keep the goal on track should continue as the country is vulnerable to climate impacts. Similarly, the goals in the education and health sectors have seen significant improvements. According to the UN statistics, newborn deaths have decreased by over 3% between 2015 and 2021. Likewise, enrollment for primary school stands at 93% and secondary school at over 90%. I'd be remiss if I also didn't mention the focus on education and healthcare has also yielded significant results, even at the halfway mark. Additionally, Bhutan has worked hard to empower women and children through education and economic opportunities. And this is reflected in its commitment to gender equality. Despite the progress made, the country faces challenges such as poverty eradication, bridging the gaps in income inequality, economic diversification, and addressing the needs of the vulnerable groups, according to the report. When we look at all of these together, we need to understand that the intricacies of these goals, that they're interconnected and that they have to be coordinated. And this takes a lot of effort because it's across many different sectors, and stakeholders need to come together to agree on how this is going to happen. Currently, Bhutan's SDG index rank stands at 61 out of 166 countries. For Sonam Palkit, Devika Pradhan for BBS News. The Office of the Holy Gold Script handed a 444-paged gold-scripted Gyetongpa text to the Haa District Administration today. Gyetongpa, or the Perfect Wisdom Sutra in 8,000 verses, is considered as the main relic and the most important teaching of the Buddha. The project, an upshot of the Royal Kanjur Project initiated under His Majesty's Secretariat, aims to further nurture and develop local artisans to write Buddhist scripts in gold. The handing-taking ceremony was presided over by the former Tsullo Lopen. The event was attended by the representatives from His Majesty's Secretariat, Lam Neten, and officials of Haa District Administration. The Gyetongpa was scripted in gold at a cost of 3.5 million ngultrum through donations from the people of Haa. ཏེ་ང་བཅས་ར་གི་རྒྱལ་ཁབ་འདི་ནང་ལུ་གསེར་གྱི་གླེགས་བམ་ཟེར་མི་འདི་དང་ཕུ་ལས་ཨ་ཙི་རེ་འདི་ཡོད་ཡོད་ནི་འདི་ཨིན་རུང་། Though we have very few gold scripted religious texts in our country, there have been no newly written gold scripted religious texts so far. Therefore, under His Majesty's command, the Office of the Holy Gold Script began its work, starting with Haa District. After completing the Royal Kanjur Project, His Majesty commanded us not to close the office, but to continue the gold calligraphy works, fulfilling the wishes and orders of people all over the country. རྫོང་ཁག་འདི་ཚུ་གི་རྒྱལ་ཁབ་དང་ཐུགས་ཁུར་འདི་ང་བཅས་ཀྱིས། The World Bank's Bhutan Labour Market Assessment Report has attributed low female labour force participation to a lack of career guidance, mismatched education systems, gender stereotyping, and family constraints. The report also cites that young women are more likely than men to be not in education, employment, or training. The report shows that between 2013 and 2022, the male labour force participation rate remained constant at high levels as compared to women, which varied across all age groups. For female age groups between 35 and 49, labour force participation rates dropped by more than 10% between 2021 and 2022. The World Bank study also shows that although men in both urban and rural areas participate in the labour market in equal numbers, rural women remain more active than urban women. In 2022, women's labor supply was 58% in rural areas compared to 47% in urban areas. The report states that for women, location is a bigger determinant for labor supply than men. Meanwhile, across all working age groups of men and women, urban women are the group with the lowest labor force participation rate. The most contrasting figure is in the 40 to 44 age group, where labor force participation difference is over 40 percentage points between urban men and urban women and rural men and urban women. According to the report, in urban areas, women tend to participate more in labor force if they have higher level of education, while in rural areas, education matters less for participation. About three out of four women participate in the labor market regardless of the highest degree attained. Whereas for men, education level does not determine male labor force participation. The report states that women under age 45 who have at least one child under the age of 6 have lower labor market participation. The participation gap diminishes with age. The report suggests that career and family are more compatible for older, more educated women than for younger women. Having school-going children and dependent adults also reduces women's labor force participation. The report also states that irrespective of age group and education, if an area has higher female inactivity, the probability of women entering labor market is low. Meanwhile, young women aged 15 to 24 are more likely to be not in education, employment or training due to household responsibilities and local norms. 33% of young women are either not employed, attending training or studying due to family duties, whereas the number drops down to 4% for young men. For Kinzang Lhamo, this is Sonam Yuden for BBS News. If you lose a case in the district court, appeal to the High Court, and you lose the case again, or the High Court dismisses your case, then you'll have to pay an appeal or litigation cost. The cost introduced by the High Court is similar to the one which exists with the Supreme Court. The measure was introduced a few years ago to discourage unnecessary harassment and to maintain sanctity of the legal process. However, legal service providers shared mixed feelings about the initiative. The litigation or appeal cost can be anywhere between 3,700 to 11,700 ngultrum, which is 1 to 3 months of minimum wage rate. The High Court has asked appellants to pay only for 1 month so far. According to the Judiciary's Media and Communication Unit, payment should be made during the time of the judgment. If the judgment gets partially or fully reversed, the appellant need not pay the amount. The Media and Communication Unit clarified that the appeal cost is different from the court fee, which is between 50 to 100 ngultrum. While for those who appeal to the Supreme Court, they have to pay 45,000 ngultrum when an appeal is lodged. If the appellants lose a civil case, the amount will be paid to the other party. However, if the judgment gets partially or fully reversed, the amount will be given back. Meanwhile, several legal service providers welcomed the initiative as it prevents unnecessary appeals, but shared their concerns as it might pose challenges to those who are from economically disadvantaged background. ང་ར་གི་མནོ་བསམ་ལས་འབད་བ་ཅིན་འདི་རྫོང་ཁ་ཁྲིམས་ཀྱི་འདུན་ས་ལུ། In my opinion, when someone appeals to the High Court and if the judgment remains the same, then it seems fair for the other person to compensate the other party for all the hassles and expenses incurred. Until now, there was no such system. འཐུས་བཟུམ་ཅིག་མི་ཆེ་ཨ་ནི་བཟུམ་ཅིག་མས། དེ་འདི་ཕོག་དགོཔ་ཅིག་འདི་འདུག། ད་མ་གཞི་དེ་སྦེ་བཟོ་དགོ་མི་འདི་ཏེ་ད་རུང་། The judges of the judiciary must have done their best research and made this system solely with good intentions, and I have no say on this system. དེ་སྦེ་འབད་ཞིན་ན་ཏེ་བཟོ་གནང་གནང་འོང་འོང་ཟེར་ཞུ་ནི། ག་ཅི་ར་འབད་དེ་འབད་རུང་རྫོང་ཁ་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་འདི་ངེས་བདེན་ཨིན་ཟེར། After the district court passed a judgment, and if the appellant still wants to cause inconvenience for the other party, then I think imposing a minimum of 1 month's wage rate as litigation cost is required. ཏེ་རྒན་ཡོལ་ལེན་མི་གི་གླ་ཆ་ཉུང་མཐའ་ཟླཝ་གཅིག་གི་ འཐུས་བཀལ་མི་འདི་ཏེ་གནམ་མེད་ང་གིས་འབད་བ་ཅིན་འདི་དགོ་པས་ཟེར་ཞུ་ནི་ལགས། According to the Annual Judiciary Report 2023, more than 460 cases were appealed from the district courts to the High Court last year. The High Court passed judgments whereby 86 were upheld, 16 fully reversed, and 64 partially reversed. Kinzang Haden, BBS News. Residents of a few villages in Muktangkhar and Tsangkharzor Chiwog of Mongar's Jurmi Gewog are grappling with drinking water shortage. For generations, they have been relying on water from Sengri, the only water source. The situation has led to inconveniences, especially during religious ceremonies and funerals, where they have to purchase water, paying as much as 600 ngultrum a barrel. Starting the day as early as 3 a.m., residents of four villages spent more than an hour fetching water. The lack of reliable water source has made it difficult for about 48 households to raise cattle, engage in poultry farming, and carry out religious ceremonies. 38-year-old Pema Chogyal, a father of four, delivers water to villagers in his pickup truck. After the roads were connected, most water-related problems were solved. Sometimes villagers ask me to fetch water for them too, and I do it for them. When I do, I charge a small fee. This helps me earn some money to buy fuel for my vehicle. The water shortage has made it difficult for people to work and maintain cleanliness. Due to water shortage, there are times we go to bed without washing our hands and feet after a long day's work. With the support from the government, we have a tank to store water, but it only lasts 2 to 3 months. We would be grateful if the government could provide us a water pump to help supply water. པམ་རྐྱབ་སྦེ་འཐོན་པ་ཅིན་ཨ་ཙི་ང་བཅས་ལུ་ཁེ་ཕན་འོང་ནི་མས་ཟེར་ཞུ་ནི་ལགས། ངེ་ཨ་ངམ་སུ་རི་ཇ་མེ་ག་བུ་ཅེད་པ་ཅ་ལ་ཅེད་པ་ད་ཧིང་གི་ནི་བུ་ངེ་ཨོ་མ། Before leaving for work, I collect water from the source for drinking purposes about three to four times every day. When we have religious rituals, we buy water, paying 600 to 700 ngultrum for three barrels. ཏི་རུ་600་རེ་700་ཨོ་ཉིན་བཏབ་ཅ་ལགས། However, the water issue is a little better as compared to the past, as the government has provided tanks to store water. In Muktangkhar village, residents have rooftop rainwater harvesting facilities. Meanwhile, the Jurmi Gewog administration has proposed a budgetary support from the Green Climate Fund to solve the water shortage. The Green Climate Fund གི་ཁ་ཐུག་ལས་སྦེ་ Green Climate Fund has agreed to support, and they have also completed the survey. Currently, they are in the process of approving the budget. If it gets approved and gets support, it will benefit about 48 households in the village. ཁྱིམ་གུང་པ་48ལུ་ཏེ་ཕན་རྒྱ་ཆེཝ་སྦེ་ར་ཐོབ་འོང་ཟེར་ཞུ་ནི་སྦེ་ཨིན་ལགས། Jurmi Gewog has more than 2,500 people. Water scarcity is a major concern as most of the settlements are often situated on the hilltop, while water sources are located below their village. For Karma Wangdi in Mongar, Devika Pradhan for BBS News. Schools are a place where children should feel safe and protected. However, schools across the country report cases of violence and exploitation. Without caregivers who understand children's rights, laws protecting them, and proper reporting procedures, students are left vulnerable. To make schools safer and create a supportive environment, the Zhemgang District Administration trained caregivers yesterday. Students across the country are settling back into a school routine. However, for some, that is great. For others, it is tough. The students fall victim to physical abuse, sexual assault, bullying, discrimination, and harassment in the schools. Zhemgang district last year reported two child abuse cases involving students. So, to create a conducive and safe environment, the district education sector trained wardens, matrons, and caregivers from 20 boarding schools in the district. The participants were trained on the rights of children, child abuse and neglect, reporting procedures, and the legal responsibilities of the school staff in protecting children. The participants were also taught early risk identification and the process of referrals if a case arises in the school. ཁོང་ར་ལུ་ཏེ་ཨ་ཙི་ཙི་ད་ཨ་ལུ་ཆུང་ཀུ་དང་གཅིག་ཁར་ལུ་འབྲེལ་བ་འཐབ་ད་ལུ་ཏེ་ གདོང་ལེན་འདི་ཚུ་ལེ་ཤ་ར། They face a lot of challenges since they deal with small children. To help them understand laws, their responsibilities and skills to deal with the children, we have organized the training. Two school counselors here in the district are training them. ཁོང་ཏེ་ཁལ་གཅིག་གཉིས་ལུ་ཏེ་སྦྱོང་བརྡར་འདི་དེ་སྦེ་ཕུལ་དོ་ཟེར་ཞུ་ནི་ལགས། Enhancing the knowledge on child care and then protection issues that is prevalent in the community. And then mostly it is also to enhance the knowledge on helping skills la, because as helpers, if we do not have much skills, sometimes we may land up harming the children, like we are intending to protect la. བུམོ་འཛིན་པ་བུ་འཛིན་པ་དེ་ལས་ཨ་ལུ་ཅོ་ཅང་འདི་ཚུ་ལུ་གནམ་མེད་ས་མེད་ཁག་ཆེ་ནི། I find such training important and useful to matrons, wardens, and caregivers. We have been facing numerous challenges when we deal with children. Through this training, we will be able to learn new skills to deal with children in the schools and know how we keep children safe in the schools. ཨ་ནི་སྦྱོར་བརྡར་ལས་བརྟེན་ཏེ་གིས་སྦེ་ང་བཅས་འདི་ཚུ་གིས་ཧ་གོ་ཚུགས་ནི་མས་ཞུ་ནི་ཨིན། The participants said that training them not only ensures the emotional well-being of the students, but also helps schools to prioritize academic success. For Pema Samdrup in Zhemgang, this is Sangay Chezom for BBS News. In sports, Bhutan's boxer Tashi Yuzur is eliminated from the ongoing 2024 Boxing First World Qualification Tournament in Italy. It is the qualifier tournament for the 2024 Summer Olympics to be held in Paris, France. Tashi Yuzur lost the bout by a referee stop contest or RSC decision to New Zealand's Alex Mukuka in the 57 kg weight category. Tomorrow, Bhutan's Tashi Wangdi will compete in the 51 kg weight category. More than 600 boxers are vying for 49 spots in Paris 2024. Bhutan's under-15 and under-17 mixed doubles badminton teams are into the semi-finals of the ongoing South Asia Regional Junior Championship 2024 in Pakistan. They will face Sri Lanka in the semi-finals tomorrow. Out of seven matches played today across different categories, Bhutan emerged winners in four categories. In the under-15 mixed doubles quarterfinals, Sonam Phuntsho Tseten and Yangchen Dolkar defeated the Maldives 22-20 and 21-15 in straight sets. Likewise, in the under-17 mixed doubles quarterfinals, Ngawang Rigsel Jurmi and Kriti Gurung also won against the Maldives in straight sets. They defeated their opponents 21-6 and 21-3. In the women's under-15 singles round of 16 match, Yangchen Dolkar won against her Maldivian opponent 21-5 and 21-2. However, she lost to Pakistan in the quarterfinals. Likewise, Kriti Gurung was defeated by her Sri Lankan opponent in the women's under-17 round of 16 match. In the men's singles matches, both Sonam Phuntsho Tseten and Ngawang Rigsel Jurmi lost to their Sri Lankan and Nepali opponents. The Bhutan Badminton Federation sent four players to participate in the regional tournament. The finals will be played on Thursday in the Pakistani capital, Islamabad. For Dechen Norbu, this is Kipchu for BBS News. A recap of the headlines now. Bhutan on track to achieve Sustainable Development Goals. World Bank report reveals gender disparities in Bhutan's labor market. Zhemgang District Administration trains caregivers to combat school violence and exploitation. In the weather updates from the National Center for Hydrology and Meteorology, the next two days will be partly to mostly cloudy over the country, with light rainfall over the northern parts. And on Friday, partly to mostly cloudy weather is expected throughout the country. Gusty winds are likely over western, northern, and isolated places of central and eastern parts of the country during the next three days. That is all from the newsroom today. For more details, visit bbs.bt and our social media accounts. Thank you for joining us. Take care and bye-bye. internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The Dzongkhag administration in Trashiyangtse notifies the plot owners of LAP 3 that the third general public consultation meeting regarding the inclusion of Tongchen in LAP 3 is scheduled on 23rd of March 2024 in DT Hall in Trashiyangtse. Therefore, all landowners of LAP 3 are requested to attend on the aforementioned date. Failing to attend will be considered as a vote in favor of the inclusion of Tongchen in LAP 3, and the Dzongkhag administration will not entertain complaints thereof. The Bhutan Telecom Limited announces vacancies for the various posts. Therefore, the interested candidates may submit their applications online via erecruit.bt.bt within 18th of March 2024 before 4 p.m. For details, please log on to www.bt.bt or contact Human Resources and Administration Section, Corporate Support Service Division at 02343434 or extension at 4033 during office hours. Educare Skill is an online learning platform which is available both as a mobile app and a website. Educare Skill presents three animated series, Dr. Carrot, Tales of Four Friends, and Adventures of the Monkey King, delivering both entertainment and valuable lessons. The platform also features animated nursery rhymes with Nono and Daza as lead characters, engaging in fun adventures. Additionally, there are colorful read-aloud stories like Monkey King and Dragon Tales, available in Dzongkha and English, yet designed to help children learn Dzongkha easily. The platform's interactive gamified learning, Cheche, provides opportunities for children to explore foundational concepts such as alphabets, colors, shapes, and many more. Get the Educare Skill membership today for your beloved little ones and make their screen time fun and educational. The Bhutan Construction and Transport Authority will be conducting a 2 days induction program from 11th to 12th of March 2024 for Bhutanese who aspire to be a construction contractor. For more details, please log on to www.bcta.gov.bt. The Druk Air Corporation Limited invites expression of interest for the appointment of ticketing agents for Druk Air's domestic sectors, Gelephu, Bumthang and Yongphulla. Interested applicants are requested to submit their applications within 11th of March 2024 to sonam.choden@drukair.com.bt. For details, please log on to www.drukair.com.bt. The Bhutan Broadcasting Service is pleased to announce that the written test for the post of six reporters and four English TV producers will be conducted on 9th of March 2024, and the written test for the post of three radio producers or anchors Dzongkha and two Dzongkha TV producers will be held on 10th of March 2024 from 9:30 AM at the BBS head office in Thimphu. Names of the shortlisted candidates for the written test will be posted on our website, www.bbs.bt. For further details, please contact HR section at 02322600 during office hours. Kuzuzangpo and welcome to this program. We are joined here in the studio, and this program is continuation to the Dzongkha program that we had earlier. In the studio, I'm joined by the president of the Bhutan Chamber for Commerce and Industry, Tani Wangchuk, and in the middle, we have Mr. Chorten Dorji, who is the executive director of Handicraft Association Bhutan, and on my far left, we have Mr. Khampa, who is the project manager of the Voice for Change Partnership Project, a new project that was launched recently. And the private sector, after the government issued a directive to bring about reforms in the policies and business regulations in the country on its first day of office a week ago, have been convening together on the government's directives. And for yesterday, today, and even tomorrow, the representatives are convening together to discuss, to bring about policy changes and reviewing a lot of policies that we have in the country regarding businesses and a lot of other issues. So we'll discuss all of it in detail. And so I think the first question that I'll ask you is to the president of the BCCI. It's a significant initiative from the government and to review Bhutan's business regulatory framework. So particularly considering the nation's economic development goals, so how significant is this initiative from the private sector's perspective, la? Yes. I would say that with this government new executive order, immediately we were being issued the letter from the MoICE on reviewing the navigating policies, the barriers of the existing policy la. And for last 4 days, the private sector in general, the associations being involved, and we have been reviewing. And fortunately, we happen to have the project, as you mentioned, the G4GCP, you know, where all these expenses, where you need actually huge amount of money, because you have to have series of consultation meeting, yes, where through the core committee, the ED of the handicraft and Khampa, and of course one of my director also involved as a stakeholder. With this, we managed to cover all the expenses la. As such, BCCI also financially we are not comfortable, and we would say fortunately, we should thank, the chamber should thank the committee for coming up with such project. Same time, we have received the executive order from the MoICE on reviewing the existing policy la. On the policy, for last 3 days, we had been engaged all the sectors, and tomorrow is the final day. We have come up with the draft understanding and issues, and by Thursday morning we are supposed to submit the barriers and the issues to the MoICE. Yes. And on 12th, the MoICE is going to give us platform for presentation on those issues that we have raised la. Yes, yes, la. So the government's directive to the Ministry of Industry, Commerce and Employment is that these recommendations should come back to the Prime Minister's office on the 1st of March. Not much time to talk about and go back and forth with the discussions. I'll go on to Mr. Khampa la. The press release issued earlier from the BCCI and the Voice for Change Green Partnership Project. So it mentions three crucial domains for feedback to the government, if I can read it out. One is general economic development policies. The second is to look at business regulatory procedures. And the third, policy making processes and consultations. Now, among the three domains that the consultative process is looking at, which one of these requires urgent attention as you see it, la? Well, Thank you for the question. Well, I would say, like, you know, all of it la, all of the three domains, and the three domains that you have just read out la, which is, first, is the general economic development policies. The second is the business process procedures, business regulatory procedures rather. And the third one is policy making and consultation processes la. So all these three domains were, I mean, all these three domains evolved from the consultation that we had with the stakeholders from private sector today at BCCI la. We agreed that we will try to give our feedback to the government on these three domains. And talking about the first domain on general economic development policies, we'll be looking at policies like economic development policies, Financial Incentives Act of Bhutan, a foreign direct investment policy, and public-private partnership policies of the government la. And on the second domain, which is business regulatory processes. So we have identified few certain subdomains, like, we'll be looking at licensing regulations, we'll be looking at manpower and labor regulations, and likewise access to finance, access to market, and also, like, tax systems that is affecting the businesses la. And finally, we do have, like, policy making and consultation processes where we would like to propose to the government, like, you know, some of the mechanisms and system to be put in place in order to have a wider stakeholder consultation whenever the policy is made for the private sector. Yes, la. Mr. Choten la, the Handicraft Association Bhutan is a civil society organization. So, leading this consultative process with the stakeholders from the various private sector in the country. So, how did that come about, la, the CSO leading this consultative process? Yes, thank you la. Handicraft Association of Bhutan is part of Chamber of Commerce Industry. Yes. We are also a registered organization. And while we were actually developing this project, we had numerous consultations with Chamber, then all the relevant sector associations. One of the key issues we found is we lack the collaboration. Yes. Collaboration both vertically and horizontally. Yes. Horizontally, even within the sector associations, even the sector members, we lack collaborations. Yes, sir. And vertically, because the consultation procedures between policymakers and then sector service providers and then CSI SME themselves are still lacking. So on this basis, we thought that to enhance collaboration is very key to private sector development. And also, we also found it that the service delivery is still lacking. And one of the most important thing that we have found out is the lack of capacity of the CSI SME CSOs, I would rather say, Yes, yes. who represent the CSI SMEs in the form of non-government organizations. Like, the whoever is registered with Chamber as well as CSO authorities are not for profit. Yes. So therefore, we jointly have come up with the intervention, and it is timely that now new government is putting so much effort on enhancing service deliveries by reducing all these hurdles and regulatory procedures. So the project is timely, ཟེར་ཞུ་ནི་ཨིན། ལགས་ལགས། To BCCI President, sir, now, this is, in a long time, we have seen that the government is actively, directly engaging the private sector in looking at reviewing the business regulatory framework and policies and all. So, within this short span of time, March 1st is the deadline for the ministry to submit a review report back to the Prime Minister's office. So, within this short span of time, how comprehensive would the review process be? How efficient would it be, la? ལགས་ལགས། As such, with the existing policies of 126 la, there are about 126 policies for private sector la. We had issues in the past. We did submit to the earlier government, and this time, since we have almost 50% of the issues prepared with us, and the rest with this committee recently with this project, you know, in a few days' time we managed to develop. Same time, we have hired the consultant, the experts for supplementing the issues to us la. And we are quite confident this, whatever the revised conditions that we submit to the government will be comprehensive la. Yes. And more important, what we would like to say is the government, you know la, taken a bold decision to come up with this, because we are the beneficiary as well as we are the affected. The private sector are the affected la. Therefore, it is very important for the government to involve private sector in the respective committee la. Yes. And what this government has done also, we would like to thank the government for involving. There are multiple committees la, yes, such as Economic Development Board, then we have the EDB board, we have FDI board, you know, and under the FDI board, FDI committee, this energy, health, agriculture, education, industry, and DGM policies are going to review la. Yes, yes. Now, sticking with the BCI president, the press release that came out earlier today also highlighted inconsistencies in economic policies impacting various business sectors. And so, could you elaborate some of the specific examples of inconsistencies that has impact on businesses la? Yes, let me directly la respond to it la. Let me cite one example la. On mineral and mines policy, when you use the raw material for value addition, you are not given incentive la. Yes. In the economic development policy, if you do a value addition and export the finished product, you are given incentive la. Yes. But the government choose to opt for DGM policy la again. Yes. So therefore, the private sector, you know la, when they buy the raw material from the government, they impose royalty first. Yes. And secondly, once they finish the product into finished product, when they export, again they charge 8.5% la. Yes. And eventually in the, you know, your income tax of 30% also you have to declare. So on one business you are imposed three times taxes la. Yes. So that's why we are saying it is inconsistency. Same time it is contradicting, the policy is contradicting too many policy la. We wish that nine ministries should have nine policy la. Yes, yes. So we're talking about various administrative and bureaucratic hurdles. Yes, la. I'll go back to Mr. Khampa. We're talking about the review process. You all have been meeting for the past 4 days and will come up with some finalization draft documents at the end of the day tomorrow. So how does the process, the consultative process with various businesses ensure that it is inclusive of all stakeholders? We're talking about the small and cottage industries as well. Yes. Well, first of all, I would like to bring in the project, which is Voice for Green Change Partnership, V4GCP project. Yes. Now, this project is funded by the European Union, and under this project, we have already aimed to review and propose streamlining some of the policies that are affecting or impacting the small and cottage industry, CSI, and small and medium enterprises la. So, the stakeholder consultation that is happening right now, we have ensured that we have representative from as much as possible from all the sectors of the private sector. So, that is led by the Bhutan Chamber of Commerce and Industry. So under them, they have about 14 sector associations representing most of the economic and private sectors of Bhutan. Yes. So, with that included, I mean, you know, with the inclusion of representative from all these sectors, we are pretty sure that there will be a lot of insights, there will be a lot of views and feedback from all these sectors, and which will cater to the overall recommendations representing the whole private sector to the government. Yes la. So, the Mr. Choten, if we can talk about how such initiative by the Handicrafts Association Bhutan, which is leading the Voice for Green Change project. So how does initiatives like this contribute to fostering a more conducive business environment for smaller enterprises? Yes. Handicraft Association represents our CSI SME sector. Yes. And we had been also facing a lot of challenges. Just to cite an example, for instance, the major challenges Handicrafts Association of Bhutan have been facing is on the unfair competitions from the similar machine-made handicraft products coming in. While the licensing categorization system is weak here, there is no proper distinctions, and this was actually affecting and demoralizing or demotivating our own authentic Bhutanese handicraft producers. Yes. On this experience, the whole purpose project, we have numerous challenges. So on this experience, we have initiated or we have taken a lead to develop a project where the opportunity was provided by European Union. So the main purpose of project is not only the harmonizing the policies or trying to streamline policy gaps and all this, we are also looking at more sustainable establishments, such as the standardizing or establishing a proper consultation procedures. Yes. This will not happen without support from the government. Yes. So we will be closely working with the government and the parliament. So in the process, what we are looking at is we are going to also build capacity of CSI SME sector associations, Yes, yes, yes. which basically belongs to Bhutan Chamber of Commerce and Industry. And also we'll be looking at the establishing the platforms where the continuous dialogue can happen. And towards, and we are also looking at, through this process, we are also looking at streamlining certain such policies, yes, which, yes, I think rightly the government, the present government, who is newly formed, is putting so much effort, yes, and, yes, it's part of their 100 days in office promises. Yes. So it's an opportunity for us. Yes, yes. So do you think with this consultative and review process, the ease with which businesses, small and large, can do business in the country and across the border, will it become easier la? How do you perceive it? We are quite hopeful. First of all, because this, we are basically looking at the initiative and interest and effort that is put in by government, which is very, very important. And as the government has put in so much effort, and while private sector also has keenly focusing on it, so I believe there will be a lot of changes. There will be a lot of ease of doing businesses, and at the end, the private sector development should happen. Yes, yes, la. As I mentioned earlier, the deadline to submit the review report is 1st of March, as issued in the directive by the Prime Minister. BCCI President, if you could tell us some of the challenges that are there to meet that deadline, and I'm sure you all must have already looked into that, and what are some of the ways in which you all can overcome these challenges to meet the deadline? We are comfortable. Yes. As I already said that almost these issues we have already developed in the past 2-3 years la. And about 50%, the core committee is supporting us, and we have also the expert and consultant under the project, so where they are supporting us. So therefore, we have no doubtful on the deadline la. Yes. As long as, you know, the feedback that we submit, the government should comfortably take la. Because what happened was in the past, when the Fiscal Incentive Act was developed, they did lot of consultation with us la in the past. Yes, yes. But they managed to rope in only few of our submission. Eventually, when they framed the rules and regulation, they refused to have discussion with us. So many of the members expressed, you know, they were not happy on the fiscal incentive rules and regulation. Yes. Yes, so this should not happen with this la. We are given comfortable the zone, you know, to review all these barriers, issues, challenges, and with so much of difficulty, financial is involved. Luckily to have this project, they are supported. So after all this effort, we still wish that government should, even on framing the rules and regulation, to put the private sector on board la. Yes la. So should be how a review and consultative process should work. The press release that came out earlier also, you mentioned the Fiscal Incentives Act. It also mentions other economic policies such as the Economic Development Policy, Foreign Direct Investment Policy, and Public-Private Partnership Policies. So the private sector is raising concerns in these policies. If you could shed some light on what sort of problem are we talking, issues we are talking about la. Regarding the PPP, Public-Private Partnership, we had a consultation with the government, with the relevant expert la. We used to have, now to revise this FDI policy, in line with the FDI policy, that you need a Bankruptcy Act la, and a competition bill. So later, I think, the bankruptcy bill is being, I think, changed to insolvency bill la. Yes. So if this gets through, we can attract more FDI investors la. We can attract more investors. Yes. And eventually what happened is ultimately we want to have improvement of the ecosystem la of the private sector, where we want to do away with the sector clearance la. Just now in the Economic Development Board, the priority sector is charcoal la. We import 2 billion charcoal from India la. And we have surplus of trees here la, natural resources. But Economic Development Board, they give you approval la. But when you seek the sector clearance, forest will never give la. So these are the barriers, you know la, and it's very difficult la. This government took a right decision on the economy recovery. You know, this revision of this policy is very, very critical la. Yes la. Interesting, the BCCI president mentioned about the insolvency bill. It is one of the sections or divisions in the ease of doing business where Bhutan scored very low, very low out of some 180 countries which is ranked by the ease of doing business. Bhutan is ranked 168 in resolving insolvency. So it is really important that the insolvency bill comes through as an act. I'll go back to Mr. Khampa. Looking beyond the review process, of course, we have this 1 month to get things done. Looking at the long-term measures, what long-term measures can be implemented to ensure that Bhutan's business regulatory framework remains responsive to the changing economic dynamics la? Yes. Well, from the three domains that we have talked earlier, one of the domains was particularly looking at the business regulatory procedures. Yes. So under that, we have a few subdomains, like, for example, licensing regulations. Now, if you look at the licensing regulations, I think we really don't have a streamlined licensing regulations. You know, so we have a few government agencies issuing license to various businesses and economic sectors. So, and then, like, these agencies, they have a different licensing procedures. So and some of the licensing procedures are not inconsistent with the licensing procedures we would like to have in order to ensure that the business licensing are very smooth and consistent la. So, for example, we talked about having a enterprise registration bill activated again, which was discussed a long time ago in the parliament, but it never went through. Yes. So I think we have to look at that again to ensure that, you know, all the licensing procedures are streamlined. So likewise, we also have issues in the front of manpower and labor regulations. Then we also have certain issues in terms of service delivery by the government in the fields of access to finance, access to market, and also other service deliveries like online business systems la. Yes. So, considering all these things are streamlined, you know, harmonized together, then I believe, like, we will be at a very competitive stage to have a very advanced systems, like it is there in the other countries. And I think, like, you know, this will make sure that we keep pace with the systems, with the system that is evolving internationally and globally. Yes, yes. Yes, so I'll come down to the last question, I guess, to Mr. Choten la. Considering that this directive came from the Prime Minister and the ministry is involved, so of course this consultative process is happening with various private sectors. How are you all coordinating, communicating with the Ministry of Industry, Commerce and Employment so that these review processes do not go in vain la? Yes. Finally, I would say now the two hands have come together. Yes. The private sector have been pushing for such a consultations, coordinations and collaborations. Yes. And then this new government is putting the first priority, I would say, because this is priority to do within 1 month time of their forming a government. So we already, through chamber also, we had an invitation to take part in it. We also got personally the invitation to take part in committees and consultation processes. Yes. And even in terms of the consultations, we have been, if you look at the discussions that happened today, the so many key sector associations, sector members are taking so much interest in putting up and voicing out their issues and challenges. Yes. What I mean, what I'm trying to tell here is the government has put in so much effort, putting in so much effort, and from private sector also there is so much interest and voice coming out. Yes. So while these two forces come together, I have no doubt that this will not happen ཟེར་ཞུ་ནི་ཨིན། Yes, thank you, gentlemen, for taking the time to come in our studio and talk about this very important review process. And we'll have you back in the studio again at the end of this review process to see how far things have come along and how the government is willing to accept all the recommendations that the private sector have for the government in this process of reviewing the business regulatory frameworks and policies in the country. For everyone watching at home, thank you for watching, and until next time, see you again. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The Dzongkhag administration in Trashiyangtse notifies the plot owners of LAP 3 that the third general public consultation meeting regarding the inclusion of Tongchen in LAP 3 is scheduled on 23rd of March 2024 in DT Hall in Trashiyangtse. Therefore, all landowners of LAP 3 are requested to attend on the aforementioned date. Failing to attend will be considered as a vote in favor of the inclusion of Tongchen in LAP 3, and the Dzongkhag administration will not entertain complaints thereof. The Bhutan Telecom Limited announces vacancies for the various posts. Therefore, the interested candidates may submit their applications online via erecruit.bt.bt within 18th of March 2024 before 4 p.m. For details, please log on to www.bt.bt or contact Human Resources and Administration Section, Corporate Support Service Division at 02343434 or extension at 4033 during office hours. Educare Skill is an online learning platform which is available both as a mobile app and a website. Educare Skill presents three animated series: Dr. Carrot, Tales of Four Friends and Adventures of the Monkey King, delivering both entertainment and valuable lessons. The platform also features animated nursery rhymes with Nono and Daza as lead characters, engaging in fun adventures. Additionally, there are colorful read-aloud stories like Monkey King and Dragon Tales, available in Dzongkha and English, yet designed to help children learn Dzongkha easily. The platform's interactive gamified learning, Cheche, provides opportunities for children to explore foundational concepts such as alphabets, colors, shapes, and many more. Get the Educare Skill membership today for your beloved little ones and make their screen time fun and educational. The Bhutan Construction and Transport Authority will be conducting a 2 days induction program from 11th to 12th of March 2024 for Bhutanese who aspire to be a construction contractor. For more details, please log on to www.bcta.gov.bt. The Drukair Corporation Limited invites expression of interest for the appointment of ticketing agents for Drukair's domestic sectors, Gelephu, Bumthang and Yongphulla. Interested applicants are requested to submit their applications within 11th of March 2024 to sonam.choden@drukair.com.bt. For details, please log on to www.drukair.com.bt. The Bhutan Broadcasting Service is pleased to announce that the written test for the post of six reporters and four English TV producers will be conducted on 9th of March 2024, and the written test for the post of three radio producers or anchors Dzongkha and two Dzongkha TV producers will be held on 10th of March 2024 from 9:30 AM at the BBS head office in Thimphu. Names of the shortlisted candidates for the written test will be posted on our website, www.bbs.bt. For further details, please contact HR section at 02322600 during office hours.